ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཐིམ་ཕུ་ཀུན་གསལ་ཕོ་བྲང་ལུ་ལོ་ལྟར་ཕུར་བུའི་སྒྲུབ་ཆེན་གནང་མི་འདི་ད་རིས་དངོས་གྲུབ་བླང་དབང་གནང་སྟེ་གྲོལ་གནང་ནུག། ཏེ་བདུན་ཕྲག་གཅིག་གི་སྒྲུབ་ཆེན་འདི་ནང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་དང་དེའི་ནང་དོན་ཉིད་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་གནངམ་ཨིན་མས། ཏེ་གཙུག་ལག་སློབ་དཔོན་གྱིས་རྟ་མགོ་བཀྲ་ཤིས་ཐང་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་མི་དགེ་སློབ་100་ལྷགཔ་ཅིག་ལུ་ཁ་བཏགས་དང་ལག་ཁྱེར་ཚུ་ཡང་གནང་ནུག། རྒྱལ་ཁབ་ནང་ཆུ་འདི་མ་ལང་ལངམ་སྦེ་ཡོད་དེ་འབད་རུང་ཏེ་ཆུ་མ་ཆད་པར་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་འབདཝ་ལས་མི་ཚུ་གིས་ཆུ་འདི་མི་མང་གི་ཐོན་སྐྱེད་ཅིག་སྦེ་བཞག་ནི་ཨིན་ན་དང་ཡང་ཅིན་ཚོང་འབྲེལ་འཐབ་ནི་ཨིན་ན་གི་ཐད་ཁར་ལོ་རྒྱུས་ཚུ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སྤ་རོ་ལུ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་ཁྲིད་འབད་དེ་ཏེ་མི་མང་དང་སྒེར་སྡེ་མཉམ་འབྲེལ་འབད་མི་འདི་གིས་ཏེ་ཆུ་མ་ལང་མི་དཀའ་ངལ་སེལ་ཐབས་དང་ཡུན་བརྟན་འཛིན་སྐྱོང་འཐབ་ནི་ལུ་འགན་ཁུར་ག་དེ་སྦེ་ར་འབག་ཚུགས་ག་གི་བརྟག་ཞིབ་ཅིག་འབད་ནུག། Water shortage through water projects. འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ནང་ལས་སློབ་ཕྲུག་ཚུ་གིས་འཕྲལ་ཁམས་ཅིག་ཁར་སྤ་རོ་ལུ་ཞལ་འཛོམས་ཅིག་ཚོགས་མི་འདི་ནང་འཐུས་མི་སྦེ་གྲལ་ཁར་གཏོགས་ཏེ་ཁོང་གིས་ཞིབ་འཚོལ་འབད་མི་དོན་ཚན་ཚུ་གུ་གསལ་ཞུ་ཡང་འབད་ནུག། དེ་ཡང་ཧེ་མའི་ཟླཝ་དག་པ་ཅིག་གི་རིང་ལུ་ཁོང་སློབ་ཕྲུག་ཆ་ཁྱབ་ཀྱིས་སྤ་རོ་དང་སྤུ་ན་ཁ་གི་ཆུ་དཀོན་སུ་སྦེ་ཡོད་པའི་ས་གནས་ཚུ་ནང་ལྟ་སྐོར་འབད་དེ་ས་གནས་ཀྱི་མི་ཚུ་དང་འབྲེལ་བ་འཐབ་ཡོདཔ་ཨིན་མས། དེ་མ་ཚད་ཆུ་ཚོང་འབྲེལ་འཐབ་ནིའི་འོས་འབབ་དང་སྟབས་བདེཝ་མ་བདེཝ་ཚུ་བལྟ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་དང་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཡང་འབད་ཡོདཔ་ཨིན་མས། ཏེ་ཁོང་གིས་ཞིབ་འཚོལ་འབད་བའི་སྐབས་འབྲུག་ལུ་ཆུའི་དཀའ་ངལ་འདི་སྦོམ་སྦེ་མེད་དེ་འབད་རུང་མི་སྡེ་ལ་ལུ་ཅིག་ནང་ཆུ་ཐོབ་མ་ཚུགས་པར་ཡོདཔ་སྦེ་མཐོང་ནུག། དེ་དང་གཅིག་ཁར་ཞལ་འཛོམས་ཀྱི་སྐབས་སློབ་ཕྲུག་གི་འཐུས་མི་ཚུ་གིས་ཆུ་འདི་ཚོང་འབྲེལ་འཐབ་བཅུག་པ་ཅིན་ཆུ་འཛིན་སྐྱོང་འཐབ་ནི་དང་ཉམས་སྲུང་འབད་ནི་ཚུ་ཡར་དྲག་བཏང་ཚུགས་པའི་བསམ་འཆར་བཀོད་ཡོདཔ་ཨིན་མས། ཨིན་རུང་ལ་ལུ་ཅིག་གིས་ཆུ་འདི་མི་མང་གི་ཐོབ་དབང་ཅིག་སྦེ་བཞག་དགོ་པའི་བསམ་འཆར་བཀོད་ནུག། ད་རུང་ཞལ་འཛོམས་ཀྱི་སྐབས་རྒྱལ་ཁབ་ནང་མི་ཆ་མཉམ་ལུ་ཆུ་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ད་ལྟོ་ལས་ར་ཆུ་འཛིན་སྐྱོང་འཐབ་དགོཔ་ཁག་ཆེ་བའི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ཏེ་འབྲུག་ལུ་ཆུ་འདི་མ་ལང་ལངམ་སྦེ་ཡོད་དེ་འབད་རུང་ཆུ་བཀྲམ་ནི་དང་ཐོབ་ཚུགསཔ་སྦེ་བཟོ་ནི་འདི་སྟབས་མ་བདེཝ་ཅིག་སྦེ་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ནངས་པ་ཆུ་འདི་མི་མང་གི་ཐོན་སྐྱེད་ཅིག་སྦེ་འཛིན་སྐྱོང་འཐབ་དོ་ཡོདཔ་ད་དེ་ཡང་གཞུང་གིས་ཆུ་འཛིན་སྐྱོང་འཐབ་སྟེ་མི་སེར་ག་ར་ལུ་གཙང་ཏོག་ཏོ་ཐོབ་ཚུགསཔ་སྦེ་བཟོ་དོ་ཡོདཔ་ཨིན་མས། ཏེ་འབྲུག་གི་ཆུའི་བཅའ་ཁྲིམས་2011ཅན་མ་ནང་ཆུ་འདི་མི་མང་གི་ཐོན་སྐྱེད་ཅིག་སྦེ་གཙོ་བོ་བཏོན་དོ་ཡོདཔ་ད་དེ་ཡང་འཐུང་ཆུ་དང་སོ་ནམ་དེ་ལས་གློག་མེ་ཚུ་གི་དོན་ལུ་ལག་ལེན་འཐབ་ནི་ལུ་གཙོ་རིམ་བཟོ་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གསོ་བའི་གནད་དོན་དང་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་གཅིག་མཐུན་གྱི་སྒོ་ལས་ཏེ་སེལ་ནིའི་དོན་ལུ་རྩི་རང་ལུ་Bhutan One Health ཟེར་མི་གི་གསོ་བའི་ཞལ་འཛོམས་ཅིག་ཚོགས་པའི་བསྒང་ར་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་ཞལ་འཛོམས་འདི་ཡང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དེ་མཇུག་ལས་མཇུག་སུ་གསོ་བའི་ཉེན་ཁ་ཚུ་བཀག་ནི་གི་དོན་ལུ་གྲ་སྒྲིག་འབད་ནི་དམིགས་ཡུལ་བསྐྱེདཔ་ཨིན་མས། ཉིནམ་གསུམ་གྱི་ཞལ་འཛོམས་དེ་ནང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་འགོ་དཔོན་དག་པ་ཅིག་དང་ས་གནས་གཞུང་གི་འགོ་ཁྲིདཔ་ཚུ་བརྩིས་ཏེ་མི་མང་དང་སེམས་ཅན་འཕྲོད་བསྟེན་གྱི་ཁྱད་ཆོས་100ལྷགཔ་ཅིག་གིས་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལཝ་ད་འབུ་ངན་ཅན་གྱི་ནད་གཞི་མང་ཤོས་ཅིག་ར་སེམས་ཅན་ཚུ་ལུ་སྤེལཝ་ཨིན་ཟེར་བཤད་ཅི། དེ་གིས་སྦེ་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་གིས་བཤད་མི་ནང་ནད་གཞི་ཚུ་བཀག་ནི་གི་དོན་ལས་ཐབས་ལམ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ལག་ལེན་འཐབ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། དེ་མ་ཚད་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་ཞལ་འཛོམས་དེ་གིས་ཨེམ་པོགསི་བཟུམ་གྱི་གསོ་བའི་ཉེན་ཁ་གི་ཐད་ཁར་གྲ་སྒྲིག་ཡར་དྲག་བཏང་ནི་ལུ་ཡང་ཕན་ཐོགས་འབྱུང་ཟེར་ཨིན་མས། དེ་དང་གཅིག་ཁར་གསོ་བའི་དྲུང་ཆེན་གྱིས་ཡང་རྒྱལ་ཁབ་ནང་ནད་གཞི་ཚུ་ཁྱབ་སྤེལ་འགྱོ་བའི་སྐབས་གདོང་ལེན་འབད་ནི་གི་དོན་ལས་མཉམ་འབྲེལ་འབད་དགོཔ་ཁག་ཆེ་ཟེར་བཤད་ཅི། We don't know who is really responsible. Health ཀྱི་ལོ། Ladies, okay. Now I'm gonna read the agenda is. ཏེ་འགན་ཁུར་ཅིག་གནམ་མེད་ས་མེད་ཏུ་རེ་རེ་ཅིག་མི་འདུག་པ། རྒྱུ་སེ་ད་བ་གི་སེམས་ཅན་བེ་ཊི་ནར་ནང་ཁོང་ལས་སོང་ཐལ། སོ་ཨ་ནི་མ་ཏེ་ད་ང་བཅས་ར་ཨ་ནི་བཟུམ་བར་ན་རྒྱབ་ལུ་མ་ད་ཡི། གཅིག་སྒྲིལ་ཏེ་དེ་བཟུམ་མའི་གི་གཅིག་མཐུན་ཏེ་ད་ལྟོ་ལས་ང་བཅས་ཀྱིས་ཞིབ་ཞིབ་འབད་འབད་ཚུགས་པ་ཅིན་ཏེ་ང་བཅས་ཏེ་མ་འོངས་པ་ནང་ལུ་ཏེ་ནད་ཡམས་ག་བཟུམ་ཅིག་འབད་དེ་འབད་རུང་ཏེ་ནད་ཡམས་རྐྱངམ་ཅིག་མ་དོ་བར་ལགས་དེ་བཟུམ་སྦེ་ང་བཅས་ད་ནངས་པ་ནད་གཞི་འདི་ཨའུཊ་བྲེཀ་ཟེར་སྨོ་ལགས་ཨེ་པི་ཌེ་མིག་ཆམ་ཆམ་ཆུང་ཆུང་ཆུང་ཀུ་ཚུ་ལེ་ཤ་ཐོན་ནི་ཡོད་ཟེར་ཞུ་ནི་ལགས། སོ་ཨ་ནི་ཚུ་ལས་ང་བཅས་གདོང་ལེན་འབད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཞལ་འཛོམས་འདི་ནང་ཚན་རིག་གི་སྤྱན་ཞུ་དང་ཁྱད་ཆོས་ཀྱི་གྲོས་བསྡུར་དེ་ལས་སྡེ་ཚན་གྱི་ལཱ་ཚུ་འགོ་འདྲེན་འཐབ་དོ་ཡོདཔ་ད་དེའི་སྒང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དགོཔ་ཡོད་མི་གསོ་བའི་གནད་དོན་གལ་ཅན་ཚུ་བརྟག་ཞིབ་འབད་ནི་ཨིན་མས། ད་རུང་ཁོང་བཅའ་མར་གཏོགས་མི་ཚུ་གིས་ད་རེས་བསྐྱར་ཞིབ་འབད་བའི་སྒང་ཡོད་མི་འབྲུག་གི་གསོ་བའི་ཐབས་ཇུས་འཆར་གཞི་ལུ་ལམ་སྟོན་འབད་ནི་གི་དོན་ལས་ཡོན་ཏན་དང་ཐབས་ཤེས་ཚུ་ཡང་བརྗེ་སོར་འབད་ནི་ཨིན་མས། ཏེ་ཞལ་འཛོམས་འདི་ཡང་ད་རེས་འགོ་དང་པ་རྫོང་ཁག་གི་གནས་ཚད་ཁར་འགོ་འདྲེན་འཐབ་དོ་ཡོདཔ་ལས་རྩི་རང་རྫོང་ཁག་འོག་ལུ་ཡོད་པའི་རྒེད་འོག་བརྒྱད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ང་བཅས་ཀྱིས་ད་ཚུན་ཚོད་ཉམས་མྱོང་ག་ཅི་ཡང་ཐོབ་ཅི་ག་ཟེར་དེ་བཟུམ་ཉམས་མྱོང་ཚུ་ཡང་ང་བཅས་ཀྱིས་བརྗེ་སོར་འོ་ལགས་ཡོན་ཏན་གསརཔ་ག་ཅི་ཐོབ་ཅི་ག་ཟེར་ཡོན་ཏན་དེ་ལས་དེ་བཟུམ་མའི་ཉམས་མྱོང་ང་བཅས་ག་དེ་གསརཔ་ག་ཅི་ཡོད་ག་དེ་བཟུམ་བརྗེ་སོར་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་ལས་དེ་བཟུམ་གྱི་ད་ཞལ་འཛོམས་ཀྱི་ད་གཙོ་བོ་ར་ང་བཅས་མི་གཅིག་གཅིག་ངོ་ཤེས་ནི་གི་ལགས། དེ་ཨིང་སྐད་ནང་འབད་བ་ཅིན་ནེཊ་ཝར་ཀིང་ཟེར་མི་ཨ་ནི་བཟུམ་གྱི་ང་བཅས་གོ་སྐབས་ཅིག་ཏེ་ཕུལ་ཚུགས་ནི་གི་དམིགས་པ་ཡོད་ཟེར་ཞུ་ནི་ལགས། རྒེད་འོག་གི་སྲིད་འཛིན་ཚུ་གིས་ག་དེ་དྲག་དྲག་ད་ཨ་ནི་ང་ཌོག་ཊར་མེན་ང་ཁྱད་ཆོས་མེན་ཟེར་བཞག་མ་བཏང་བར་ཞིནམ་ལས་ཅི་ལྕོགས་ག་ཚོད་ཐུབ་མེན། ཏེ་ཁོང་ཁྱད་ཆོས་ཀྱིས་མཛད་མི་ལཱ་འདི་ཚུ་མཛད་གཙོ་ག་དེ་དྲག་དྲག་ཅིག་མཛད་གནང་དགོཔ་ཧ་ཅང་ཁག་ཆེ་ཟེར། ང་བཅས་རྒེད་འོག་ནང་པ་ཏེ་ད་རྒེད་འོག་ག་ར་ཁྱད་ཆོས་ཌི་ཟིས་ཀོན་ཊོལ་ལུ་འདི་གནམ་མེད་ས་མེད་ཀྱི་ང་བཅས་ད་ནངས་པ་ཀེ་པེ་སི་ཊི་བིལ་ཌིང་བཟོ་ར་བཟོ་དགོ་པས། ཏེ་གསོ་བའི་ཞལ་འཛོམས་ཐེངས་བཞི་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ཡོད་རུང་ནད་གཞི་ཀོ་བིཌ་19དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་འཕྲོ་མཐུད་དེ་འགོ་འདྲེན་འཐབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཉིན་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་གཤིན་པ་དང་འབྲེལ་བའི་གི་ལཱ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་དྲོ་པ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཉིན་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རྒྱལ་བའི་གསུང་རབ་ལྷག་ནི་དང་ཚོགས་འཁོར་བསྐོར་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། དེ་དང་གཅིག་ཁར་མནའམ་གཏོང་ལེན་འབད་ནི་དང་ཏེ་མགྱོནམ་སྐྱོང་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངུལ་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངུལ་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངུལ་གྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངུལ་གྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2001མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་African Swine Fever ཐོན་ནི་སྦེ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་བྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་དུས་ཚོད་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་རྩིས་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དོ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ཏེ་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་བརྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་བལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོདཔ་སྦེ་དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་ད་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་འོང་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་འོང་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་དེ་ལས་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ག་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་འབད་དེ་ནང་ལུ་ཏེ་ལོ་གསརཔ་འདི་ནམ་རྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་རྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་རྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་རྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་རྩིཝ་ཨིན་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་རྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་རྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གིས་སྦེ་དེ་སྦེ་རྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། དེ་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རུང་ཟླཝ་11པའི་ཚེས་1ལས་ར་དེ་སྦེ་རྩི་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་རྟིང་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པར་རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གི་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། རྟ་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་རྟ་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གི་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོང་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་ར་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། ལགས། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། ལགས། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ་ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གི་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་ སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་བཏུབ་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ནག་གི་སྐབས་ལས་ད་ལོ་ནག་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ནག་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ནག་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ནག་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ནག་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གིས་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ནག་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ད་ནངས་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ནག་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་བུམ་གཏེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད། ལགས་ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ནག་ཆེ་བ་འདི་ཕོག། ད་འདི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ལྕང་ལཱ་འདི་ཚུ་རྐྱབ་སྟེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཆེ། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ་ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་དུས་ཀྱི་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ཀྱི་ད་དཔེར་ན་ད་འཇིག་རྟེན་དབང་ཕྱུག་ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལགས་གནས་ཁང་དང་འཁྲིལ་ཏེ་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་འཐུས་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རིས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་སྒོ་སྦེ་ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནཱ་གི་སྐབས་ལུ་ད་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་གི་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དོ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དོ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན། རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རོགས་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རོགས་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞགཔ་ཨིན་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་རྐྱེན་དུ་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རོགས་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རོགས་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་འདི་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞགཔ་ཨིན་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་ཞིན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་དང་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་ལུ་ཧ་མི་གོ། ད་ང་བཅས་ཀྱི་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་འདི་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་དོ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱི་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ ད་ང་བཅས་ར་གི་ལོ་གསར་འདི་དོན་དང་ལྡནམ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། གཞི་གནས་གསལ་སྟོན་འབད་དགོ་པའི་དམིགས་ཡུལ་འདི་ག་ཅི་ཨིན་ན། གཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཚུལ་མཐུན་མེན་པའི་གཞི་གནས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་གཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་ཏེ་བསྐྱེདཔ་ཨིན། གཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། གཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་གཞི་གནས་གསལ་སྟོན་འདི་འབད་དགོ། གཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་གཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་གཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་གཞི་གནས་གསལ་སྟོན་འདི་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་གཞི་གནས་གསལ་སྟོན་སྤྱི་འཐུས་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་དྲུག་པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་གཞི་གནས་གསལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་གཞི་གནས་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉེན་ཚབས་མ་མཐོང་བའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། གཞི་གནས་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། གཞི་གནས་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་གཞི་གནས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་གཞི་གནས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། གཞི་གནས་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་གཞི་གནས་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་གཞི་གནས་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། གཞི་གནས་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། གཞི་གནས་གསལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་གཞི་གནས་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་གཞི་གནས་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་གཞི་གནས་གསལ་སྟོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་གཞི་གནས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། གཞི་གནས་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོ་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116 དེ་ལས་325118དང་3226940ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉིནམ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉིནམ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77ཀླད་ཀོར་ཀླད་ཀོར་དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་20གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ཏ་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་སུ། ང་ཁྱེད་ཅུ་གི་ཤོག། ཆར་པའི་ཅིག་ཤོག་ཨ། ཨང་ཏི་ནི་འོང་པ་དེ་མི་ང་ཅོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ར། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ལྔ་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟུར་ལུ་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱེ་དགོ་དོ། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཇ་པཱན་གཞུང་གིས་འབྲུག་ལུ་གློག་མེ་འཕྲུལ་ཁང་ཆུང་ཀུ་གསུམ་རྐྱབ་ནིའི་དོན་ལུ་སྐྱེད་ཕབ་ཆ་གི་སྐྱིན་འགྲུལ་དངུལ་ཀྲམ་ཐེར་འབུམ་8་མ་ལངམ་ཅིག་བྱིན་ནུག། རྒྱལ་ཁབ་ནང་ནགས་རླུང་ལུ་བརྟེན་པའི་གནོད་པ་མར་ཕབ་འབད་ནིའི་དོན་ལས་བཀྲ་ཤིས་མཁའ་འགྲུལ་གྱིས་འགྲུལ་པ་ཚུ་ལུ་ནགས་རླུང་བཀག་ཐབས་ཀྱི་ལས་རིམ་བརྒྱུད་དེ་ཁས་བླངས་ཀྱི་རྒྱབ་སྐྱོར་འབད་མི་འཚོལ་དོ་ཡོདཔ་ཨིན་མས། རྒྱལ་ཁབ་ནང་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་སེལ་ནིའི་དོན་ལས་རྩི་རང་ལུ་Bhutan One Health ཟེར་མི་གསོ་བའི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཇ་པཱན་གཞུང་གིས་འབྲུག་ལུ་གློག་མེ་འཕྲུལ་ཁང་ཆུང་ཀུ་གསུམ་རྐྱབ་ནིའི་དོན་ལུ་སྐྱེད་ཕབ་ཆ་གི་སྐྱིན་འགྲུལ་དངུལ་ཀྲམ་ཐེར་འབུམ་8་མ་ལངམ་ཅིག་བྱིན་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིན་མས། ཏེ་གན་རྒྱ་འདི་གུ་མཚན་རྟགས་འདི་ཡང་ད་རེས་ཐིམ་ཕུག་ལུ་འབྲུག་གི་དངུལ་རྩིས་བློན་པོ་དང་ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་གཙོ་འཛིན་ངོ་ཚབ་གཉིས་ཀྱི་བར་ན་བཀོད་དེ་འདུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་འཁྲིལཝ་ད་ཇ་པཱན་གཞུང་གིས་འབྲུག་ལུ་གློག་མེ་གོང་འཕེལ་གྱི་དོན་ལུ་རྒྱབ་སྐྱོར་འབད་མི་དེ་འགོ་དང་པ་ཨིན་མས། སྐྱིན་འགྲུལ་འདི་ཡང་བསམ་གྲུབ་ལྗོངས་མཁར་ལུ་མེ་ག་ཝཊ་90འབད་མི་ཇོ་མོ་རི་གློག་མེ་འཕྲུལ་ཁང་དང་བསམ་རྩེ་ལུ་མེ་ག་ཝཊ་26འབད་མི་འབྲུག་བིན་དུ་དང་པ་དང་གཉིས་པའི་གློག་མེ་འཕྲུལ་ཁང་ཚུ་ནང་འཕྲུལ་ཆས་ཚུ་མཁོ་སྒྲུབ་འབད་ནིའི་དོན་ལུ་ཨིན་མས། དེ་བཟུམ་སྦེ་གློག་ཐག་ཚུ་མཁོ་སྒྲུབ་འབད་དེ་ལཱ་འབད་ནིའི་དོན་ལུ་དང་གྲོས་བསྟུན་ཞབས་ཏོག་ཚུ་ལུ་ཡང་ལྷན་ཐབས་འབྱུང་ནི་ཨིན་མས། ཏེ་གློག་མེ་ལས་འགུལ་གསུམ་འདི་ཡང་སྤྱི་ལོ་2023ལས་བཟོ་སྐྲུན་འབད་ནི་འགོ་བཙུགས་ནུག། བཟོ་སྐྲུན་གྱི་དོན་ལུ་སྐྱིན་འགྲུལ་འདི་ལོ་ལྟར་སྐྱེད་བརྒྱ་ཆ་2ལྷགཔ་ཅིག་དང་གྲོས་བསྟུན་ཞབས་ཏོག་གི་དོན་ལུ་བརྒྱ་ཆ་ཕྱེད་ལྷགཔ་རེ་ལས་བརྒལ་སྤྲོད་མ་དགོཔ་ཨིན་མས། ད་རུང་སྐྱིན་འགྲུལ་གྱི་དུས་ཡུན་འདི་ཡང་ལོ་25འི་དོན་ལུ་ཨིནམ་ད་སྐྱིན་འགྲུལ་བཏབ་ནི་འདི་ལོ་7གྱི་རྒྱབ་ལས་བརྒལ་བཏབ་མ་དགོཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་ཚུ་གིས་འབྲུག་ལུ་གློག་མེ་དགོཔ་ཐོན་མི་འདི་ཡར་སེང་འགྱོ་མི་དང་གནམ་བྱཱར་གྱི་དུས་ཚོད་ལུ་གློག་མེ་ཕྱིར་ཚོང་འཐབ་ནི་འདི་ཡར་དྲག་བཏང་ནི་གི་དོན་ལས་ཨིནམ་ལས་འདི་གིས་རྒྱལ་ཁབ་ཀྱི་མི་སྡེའི་དཔལ་འབྱོར་གོང་འཕེལ་དང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ནགས་རླུང་མེདཔ་སྦེ་བཟོ་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། སྐྱིན་འགྲུལ་གྱི་གན་རྒྱ་འདི་ཡང་འཕྲལ་ཁམས་ཅིག་ཁར་རྒྱ་གར་ལྡི་ལི་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་ཇ་པཱན་གྱི་གཞུང་ཚབ་ཡིག་ཚང་གི་བར་ན་ཡིག་ཆ་བརྗེ་སོར་འབད་བའི་ཤུལ་ལུ་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་ཆུ་ལས་བརྟེན་པའི་གློག་མེ་དེ་ལས་ཏེ་ཉི་མའི་གི་དྲོད་ལས་བརྟེན་པའི་གློག་མེ་ཡོདཔ་ཅིག་ལོ་ངོ་15དེ་ཅིག་གི་ནང་འཁོད་ནང་ལུ་ཡོདཔ་ཅིག་ང་བཅས་20,000མེ་ག་ཝཊ་རྐྱབ་ནི་གི་ཏེ་ང་བཅས་ཀྱི་གཞུང་གི་འཆར་གཞི་ཡོད་ཞུ་ནི་ལགས། ཏེ་ཨ་ནི་འབདཝ་ནམ་དེ་ལུ་ད་ལྟོ་ང་བཅས་སྐྱིན་འགྲུལ་ལེན་མི་དེ་གིས་ཏེ་ང་བཅས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་འབྱུང་ཞུ་ནི། We'd like to contribute more concern. འབྲུག་གི་དཔལ་འབྱོར་གོང་འཕེལ་བཏང་ནི་དང་གཞུང་གི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཁག་ཆེ་བའི་གློག་མེ་འཕྲུལ་ཁང་ཚུ་བཟོ་སྐྲུན་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Of the Bhutanese government set as a 13th development grant. ལས་འགུལ་གྱི་ལཱ་ཚུ་ཡང་འབྲུག་སླར་འབྱུང་གློག་མེ་ལས་འཛིན་དང་འབྲུག་ནུས་ཤུགས་ཚད་འཛིན་དེ་ལས་འབྲུག་གློག་མེ་ལས་འཛིན་ཚུ་གིས་འབད་ནི་ཨིན་མས། ཏེ་ཇོ་མོ་རི་དང་འབྲུག་བིན་དུ་དང་པ་དང་གཉིས་པའི་གློག་མེ་འཕྲུལ་ཁང་ཚུ་ཡང་སྤྱི་ལོ་2029སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་གཙུག་ལག་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཏེ་ལོ་ལྟར་ཕུར་བུའི་སྒྲུབ་ཆེན་གནང་མི་འདི་ད་རེས་དངོས་གྲུབ་བླང་དབང་གནང་སྟེ་གྲོལ་གནང་ནུག། ཏེ་བདུན་ཕྲག་གཅིག་གི་སྒྲུབ་ཆེན་འདི་ནང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དང་ཏེ་དེའི་ནང་དོན་ཉིད་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་གནངམ་ཨིན་མས། ཏེ་གཙུག་ལག་སློབ་དཔོན་གྱིས་དང་འགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་མི་དགེ་སློང་100ལྷགཔ་ཅིག་ལུ་ཁ་བཏགས་དང་ལག་ཁྱེར་ཚུ་ཡང་གནང་ནུག། ཞིབ་འཇུག་ཚུ་དང་འཁྲིལཝ་ད་མཁའ་འགྲུལ་ལས་སྡེ་གིས་འཛམ་གླིང་ནང་ནག་རླུང་ཀར་བོན་བརྒྱ་ཆ་2དང་3དེ་རེ་བཏོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ནག་རླུང་ལུ་བརྟེན་པའི་གི་གནོད་པ་མར་ཕབ་འབད་ནི་གི་དོན་ལས་བཀྲ་ཤིས་མཁའ་འགྲུལ་གྱིས་འགྲུལ་པ་ཚུ་ལུ་ནག་རླུང་བཀག་ཐབས་ཀྱི་ལས་རིམ་བརྒྱུད་དེ་ཁས་བླངས་ཀྱི་སྒོ་ལས་ཞལ་འདེབས་དང་རྒྱབ་སྐྱོར་འཚོལཝ་ཨིན་མས། ཏེ་ལས་རིམ་འདི་ལུ་རྒྱབ་སྐྱོར་འབད་མི་ཚུ་འབྲུག་གི་གཙོ་རིམ་ཆེ་བའི་ཉམས་སྲུང་ལྟེ་བ་ཚུ་ནང་ལུ་རིན་མ་ཕོགཔ་སྦེ་འཛུལ་བཅུག་དོ་ཡོདཔ་ཨིན་མས། དཔེ་འབད་བ་ཅིན་སྤ་རོ་དང་ནིའུ་ལྡི་ལི་གི་བར་ན་ཡར་མར་ཚར་གཅིག་འགྱོ་བའི་སྐབས་གནམ་གྲུ་དེ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་འཕུར་དོ་ཡོདཔ་ལས་འགྲུལ་པ་རེ་གིས་ནག་རླུང་ཀེ་ཇི་200དེ་ཅིག་བཏོན་དོ་ཡོདཔ་ཨིན་མས། ཏེ་ནིའུ་ཛི་ལེནཌ་ལུ་ཡོད་པའི་ནག་རླུང་ཀར་བོན་གྱི་ལས་སྡེ་དང་འཁྲིལཝ་ད་ནག་རླུང་བཀག་ཐབས་འབད་ནི་གི་དོན་ལུ་འགྲོ་སོང་དངུལ་ཀྲམ་140དེ་ཅིག་གནས་དོ་ཡོདཔ་ཨིན་མས། དེ་མ་ཚད་མཁའ་འགྲུལ་ལས་སྡེ་གིས་ས་སྣུམ་ཚུ་ལག་ལེན་འཐབ་མི་ལས་བརྟེན་འཛམ་གླིང་གི་ཚ་དྲོད་ཡར་སེང་ལུ་བརྒྱ་ཆ་ཕྱེད་དང་བཞི་དེ་རེ་ལྷན་ཐབས་འབད་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་བཀྲ་ཤིས་མཁའ་འགྲུལ་གྱིས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་མཉམ་འབྲེལ་འབད་དེ་ཧེ་མའི་བདུན་ཕྲག་ནང་ནག་རླུང་བཀག་ཐབས་ཀྱི་ལས་རིམ་འདི་འགོ་བཙུགས་ནུག། ང་བཅས་བཀྲ་ཤིས་མཁའ་འགྲུལ་གྱི་ཁ་ཐུག་ལས་ཨ་ནི་ཀར་བོན་ཨོཕ་སེཊ་པོ་རོ་གརམ་འགོ་བཙུགས་དགོ་མི་དོན་དག་གཙོ་བོ་དེ་ར་ང་བཅས་གནམ་གྲུ་གི་བཙོག་རླུང་གནམ་མེད་ས་མེད་ཐོན་ནི་འདུག་པ་ལགས། ཚེ་ཨ་ནི་བཙོག་རླུང་ཐོན་མི་སྒང་ལས་ང་བཅས་རང་བཞིན་གནས་སྟངས་ལུ་གནམ་མེད་ས་མེད་གནོད་པ་འོང་མས་ལགས། ཏེ་ང་བཅས་ར་ནཱ་བཀྲ་ཤིས་མཁའ་འགྲུལ་གྱི་ལས་སྡེ་གི་ཁ་ཐུག་ལས་འགན་འཁྲི་ཅིག་བཟུམ་སྦེ་འབག་སྟེ་ཏེ་ཨ་ནི་བཙོག་རླུང་གི་གནོད་པ་འདི་ཚུ་ཨ་ཙི་མར་ཕབ་རྐྱབ་ཚུགས་པ་ཅིན་ཨ་ཙི་ཅིག་རང་བཞིན་གནས་སྟངས་ལུ་ལེགས་ཤོམ་འོང་ནི་མས་ཟེར་མནོ་སྟེ་ཏེ་ཨ་ནི་གི་སྦེ་འགོ་བཙུགས་བཙུགསཔ་ཨིན་ལགས། ཨ་ནི་འདི། ཏེ་ལས་རིམ་འདི་བརྒྱུད་དེ་འགྲུལ་པ་ཚུ་གིས་ཤོག་འཛིན་25འབད་བའི་སྐབས་དང་ཡང་ཅིན་ཁས་བླངས་ཀྱི་སྒོ་ལས་ཞལ་འདེབས་ཚུ་ཕུལ་ཚུགས་ནི་ཨིན་མས། དེ་ནང་ལས་ཐོབ་པའི་མ་དངུལ་ཚུ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་མི་གནམ་གཤིས་གནས་སྟངས་དང་སྐྱེ་ལྡན་རིགས་སྣ་ཉམས་སྲུང་དེ་ལས་ཡུན་བརྟན་གྱི་འཚོ་བའི་གནས་སྟངས་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་ཨིན་མས། ཏེ་RSPN དང་ང་བཅས་བསྡོམས་ཏེ་གིས་ལས་འགུལ་གསུམ་གདམ་ཁ་རྐྱབ་སྟེ་ཡོད་པས་ལགས། ཏེ་ཨ་ནི་གདམ་ཁ་རྐྱབ་འབད་མི་ནང་ཨ་ནི་འགོ་དང་པ་འདི་ར་ཡར་ཕུར་བུ་ཁ་ནང་ལུ་ཨ་ནི་བེལེཀ་ནེཀ་ཀྲེནས་འདི་ཚུ་གི་ཧེ་བི་ཊེཊ་འདི་ཨིན་པས། ཏེ་གཉིས་པ་འབད་བ་ཅིན་མར་ལྕང་སྤྱི་ལུ་ཝའིཊ་བེ་ལིཌ་ཧེ་རོན་གྱི་ཕོ་རེསཊ་ཨ་ནི་ཤིང་བཙུགས་ནི་གི་ལཱ་འདི་ཚུ། དེ་ལས་གསུམ་པ་འབད་བ་ཅིན་ཕར་ཨ་ནི་ཆུ་ལེགས་ཤོམ་སྦེ་འཐུང་ས་མེད་པའི་ས་གོ་ནང་ལས་ཕར་ཆུ་ཁེངས་སང་ས་དང་གཙང་ཏོག་ཏོ་བྱིན་ནི་གི་ཨ་ནི་ལས་འགུལ་གསུམ། ལས་རིམ་འདི་ལུ་རྒྱབ་སྐྱོར་འབད་མི་ཚུ་གིས་ཕོབ་སྦྱིས་ཁ་ལུ་ཡོད་པའི་ཁྲུང་ཁྲུང་དཀརམོ་གི་ཤེས་ཡོན་ལྟེ་བ་དང་རྩི་རང་ལུ་ཡོད་པའི་ཆུ་བྱ་ཕོཝ་དཀརཔོ་གི་ཉམས་སྲུང་ལྟེ་བ་ཚུ་ནང་རིན་མ་ཕོགཔ་སྦེ་འཛུལ་ཆོག་ནི་ཨིན་མས། ཏེ་ཨ་རྟག་འབད་བ་ཅིན་ལྟེ་བ་འདི་ཚུ་གིས་ཕྱིའི་མི་ཁུངས་ཚུ་ལུ་དངུལ་ཀྲམ་200ལས་300དང་འབྲུག་མི་ཚུ་ལུ་འབད་བ་ཅིན་དངུལ་ཀྲམ་50ལས་100གི་བར་ན་ལེན་དོ་ཡོདཔ་ཨིན་མས། བཀྲ་ཤིས་མཁའ་འགྲུལ་དང་འཁྲིལཝ་ད་ཞལ་འདེབས་ཚུ་ཡང་ལོ་ལྟར་བཞིན་དུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་ལོ་ལྟར་གྱི་རྩིས་ཞིབ་ལམ་ལུགས་དང་འཁྲིལ་ཏེ་རྩིས་ཞིབ་འབད་འོང་ཟེར་བཤད་ཅི། ཏེ་ལས་རིམ་འདི་ལུ་རྒྱབ་སྐྱོར་འབད་མི་འདི་གིས་འབྲུག་རྒྱལ་ཁབ་འདི་ནག་རླུང་མེདཔ་སྦེ་བཞག་ནི་དང་རབས་ཆད་ནི་གི་ཉེན་ཁ་ཡོད་པའི་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་ནི་དེ་ལས་ས་གནས་ཀྱི་མི་སྡེ་ཚུ་ལུ་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་འདི་མ་ལང་ལངམ་སྦེ་ཡོད་རུང་ཏེ་ཆུ་མ་ཆད་པར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན། དེ་འབདཝ་ལས་མི་ཚུ་གིས་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་བཞག་ནི་ཨིན་ན་དང་ཡང་ཅིན་ཚོང་འབྲེལ་འཐབ་ནི་ཨིན་ན་གི་ཐད་ཁར་ལོ་རྒྱུས་ཚུ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སྤ་རོ་ལུ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་ཁྲིད་འབད་དེ་མི་མང་དང་སྒེར་སྡེ་མཉམ་འབྲེལ་འབད་མི་འདི་གིས་ཏེ་ཆུ་མ་ལང་པའི་དཀའ་ངལ་སེལ་ཐབས་དང་ཡུན་བརྟན་འཛིན་སྐྱོང་འཐབ་ནི་ལུ་འགན་ཁུར་ག་དེ་སྦེ་འབག་ཚུགས་ག་གི་བརྟག་ཞིབ་ཅིག་འབད་ནུག། Water shortage through water projects. འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ནང་ལས་སློབ་ཕྲུག་ཚུ་གིས་འཕྲལ་ཁམས་ཅིག་ཁར་སྤ་རོ་ལུ་ཞལ་འཛོམས་ཅིག་ཚོགས་མི་འདི་ནང་འཐུས་མི་སྦེ་གྲལ་ཁར་གཏོགས་ཏེ་ཁོང་གིས་ཞིབ་འཚོལ་འབད་མི་དོན་ཚན་ཚུ་གུ་གསལ་ཞུ་ཡང་འབད་ནུག། དེ་ཡང་ཧེ་མའི་ཟླཝ་དག་པ་ཅིག་གི་རིང་ལུ་ཁོང་སློབ་ཕྲུག་ཆ་ཁྱབ་ཀྱིས་སྤ་རོ་དང་སྤུ་ན་ཁ་གི་ཆུ་དཀོན་སུ་སྦེ་ཡོད་པའི་ས་གནས་ཚུ་ནང་ལྟ་སྐོར་འབད་དེ་ས་གནས་ཀྱི་མི་ཚུ་དང་འབྲེལ་བ་འཐབ་ཡོདཔ་ཨིན་མས། དེ་མ་ཚད་ཆུ་ཚོང་འབྲེལ་འཐབ་ནིའི་འོས་འབབ་དང་སྟབས་བདེཝ་མ་བདེཝ་ཚུ་བལྟ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་དང་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཡང་འབད་ཡོདཔ་ཨིན་མས། ཏེ་ཁོང་གིས་ཞིབ་འཚོལ་འབད་བའི་སྐབས་འབྲུག་ལུ་ཆུའི་དཀའ་ངལ་འདི་སྦོམ་སྦེ་མེད་དེ་འབད་རུང་མི་སྡེ་ལ་ལུ་ཅིག་ནང་ཆུ་ཐོབ་མ་ཚུགས་པར་ཡོདཔ་སྦེ་མཐོང་ནུག། དེ་དང་གཅིག་ཁར་ཞལ་འཛོམས་ཀྱི་སྐབས་སློབ་ཕྲུག་གི་འཐུས་མི་ཚུ་གིས་ཆུ་འདི་ཚོང་འབྲེལ་འཐབ་བཅུག་པ་ཅིན་ཆུ་འཛིན་སྐྱོང་འཐབ་ནི་དང་ཉམས་སྲུང་འབད་ནི་ཚུ་ཡར་དྲག་བཏང་ཚུགས་པའི་བསམ་འཆར་བཀོད་ཡོདཔ་ཨིན་མས། ཨིན་རུང་ལ་ལུ་ཅིག་གིས་ཆུ་འདི་མི་མང་གི་ཐོབ་དབང་ཅིག་སྦེ་བཞག་དགོ་པའི་བསམ་འཆར་བཀོད་ནུག། ད་རུང་ཞལ་འཛོམས་ཀྱི་སྐབས་རྒྱལ་ཁབ་ནང་མི་ཆ་མཉམ་ལུ་ཆུ་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ད་ལྟོ་ལས་ར་ཆུ་འཛིན་སྐྱོང་འཐབ་དགོཔ་ཁག་ཆེ་བའི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ཏེ་འབྲུག་ལུ་ཆུ་འདི་མ་ལང་ལངམ་སྦེ་ཡོད་དེ་འབད་རུང་ཆུ་བཀྲམ་ནི་དང་ཐོབ་ཚུགསཔ་སྦེ་བཟོ་ནི་འདི་སྟབས་མ་བདེཝ་ཅིག་སྦེ་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ནངས་པ་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་འཛིན་སྐྱོང་འཐབ་དོ་ཡོདཔ་ད་དེ་ཡང་གཞུང་གིས་ཆུ་འཛིན་སྐྱོང་འཐབ་སྟེ་མི་སེར་ག་ར་ལུ་གཙང་ཏོག་ཏོ་ཐོབ་ཚུགསཔ་སྦེ་བཟོ་དོ་ཡོདཔ་ཨིན་མས། ཏེ་འབྲུག་གི་ཆུའི་བཅའ་ཁྲིམས་2011ཅན་མ་ནང་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་གཙོ་བོ་བཏོན་དོ་ཡོདཔ་ད་དེ་ཡང་འཐུང་ཆུ་དང་སོ་ནམ་དེ་ལས་གློག་མེ་ཚུ་གི་དོན་ལུ་ལག་ལེན་འཐབ་ནི་ལུ་གཙོ་རིམ་བཟོ་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་ཅིག་ཁར་བསམ་རྩེ་བསྟན་འབྲུག་རྒེད་འོག་རྨི་ལམ་ཐང་གཡུས་ཚན་ནང་ཏེ་མེ་རྐྱེན་ཅིག་བྱུང་བའི་རྐྱེན་ངན་ནང་སྐྱེས་ལོ་89ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། དེ་ཡང་ཕོ་རྒས་འདི་ཐབ་ཚང་ནང་ཐབ་ཀྱི་སྦོ་ལོགས་ཁར་ཉལ་སྡོད་པའི་སྐབས་ཏེ་མེ་འདི་མེ་ཆ་གུ་ཤི་བའི་ཤུལ་ལུ་ཏེ་མེ་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ད་རུང་མེ་རྐྱེན་འདི་གིས་ཐབ་ཚང་དེ་ཡང་ཏེ་དུམ་གྲ་ཅིག་འཚིག་ཡོདཔ་ཨིན་མས། རྐྱེན་ངན་འདི་བྱུང་བའི་སྐབས་ཁྱིམ་དེ་ནང་ཚེ་འདས་ཁོ་ར་རྐྱངམ་ཅིག་སྡོད་ཡོདཔ་ཨིནམ་ད་ཏེ་ཁོ་གི་བུ་དང་མནའམ་འདི་ལཱ་ས་འགྱོ་ཡོདཔ་ཨིན་མས། མ་གཞི་དབང་འཛིན་ཚུ་དང་འཁྲིལཝ་ད་ཏེ་རྐྱེན་ངན་འདི་ནང་ལུ་བྱ་ངན་འབད་དེ་མེད་རུང་གནད་དོན་འདི་ཞིབ་དཔྱད་འབད་བའི་སྒང་ར་ཡོད་ཟེར་བཤད་ཅི། རྒྱལ་ཁབ་ནང་གསོ་བའི་གནད་དོན་དང་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་གཅིག་མཐུན་གྱི་སྒོ་ལས་སེལ་ནིའི་དོན་ལུ་རྩི་རང་ལུ་Bhutan One Health ཟེར་མི་གི་ཏེ་གསོ་བའི་ཞལ་འཛོམས་ཅིག་ཚོགས་པའི་སྒང་ར་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་ཞལ་འཛོམས་འདི་ཡང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དེ་མགྱོགས་ལས་མགྱོགས་སུ་གསོ་བའི་ཉེན་ཁ་ཚུ་བཀག་ནི་གི་དོན་ལུ་གྲ་སྒྲིག་འབད་ནི་དམིགས་ཡུལ་བསྐྱེདཔ་ཨིན་མས། ཉིནམ་གསུམ་གྱི་ཞལ་འཛོམས་འདི་ནང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་འགོ་དཔོན་དག་པ་ཅིག་དང་ས་གནས་གཞུང་གི་འགོ་ཁྲིདཔ་ཚུ་བརྩིས་ཏེ་མི་མང་དང་སེམས་ཅན་འཕྲོད་བསྟེན་གྱི་མཁས་མཆོག་100ལྷགཔ་ཅིག་གིས་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འབུ་ངན་ཅན་གྱི་ནད་གཞི་མང་ཤོས་ཅིག་ར་སེམས་ཅན་ཚུ་ལུ་སྤེལཝ་ཨིན་ཟེར་བཤད་ཅི། དེ་གིས་སྦེ་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་གིས་བཤད་མི་ནང་ནད་གཞི་ཚུ་བཀག་ནི་གི་དོན་ལས་ཐབས་ལམ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ལག་ལེན་འཐབ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། དེ་མ་ཚད་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་ཞལ་འཛོམས་འདི་གིས་ཨེམ་པོགསི་བཟུམ་གྱི་གསོ་བའི་ཉེན་ཁ་གི་ཐད་ཁར་གྲ་སྒྲིག་ཡར་དྲག་བཏང་ནི་ལུ་ཡང་ཕན་ཐོགས་འབྱུང་ཟེར་ཨིན་མས། དེ་དང་གཅིག་ཁར་གསོ་བའི་དྲུང་ཆེན་གྱིས་ཡང་རྒྱལ་ཁབ་ནང་ནད་གཞི་ཚུ་ཁྱབ་སྤེལ་འགྱོ་བའི་སྐབས་གདོང་ལེན་འབད་ནི་གི་དོན་ལས་མཉམ་འབྲེལ་འབད་དགོཔ་ཁག་ཆེ་ཟེར་བཤད་ཅི། We don't know who is really responsible. Health ཀྱི་ལཱ། Ladies, okay. ནཱ་མེན་པ་ནི་ཧེལཐ་ཀྱི་ང་བཅས་ད་ཡོད། ཏེ་འགན་ཁུར་ཅིག་གནམ་མེད་ས་མེད་ཅོག་ར་རེ་ཅིག་མི་འདུག་པ། རྒྱུ་སྲིད་ཟླ་བ་གི་སེམས་ཅན་བེ་ཊི་ནར་ནང་ཁོང་ལའིཕ་སི་ཊོག་གི་ཐོག་སོ་ཨ་ནི་འབདཝ་ད་ང་བཅས་ར་ཨ་ནི་བཟུམ་བར་ན་རྒྱབ་ལུས་མ་ད་ཡི། གཅིག་སྒྲིལ་ཏེ་དེ་བཟུམ་མའི་གི་གཅིག་མཐུན་ད་ད་ལྟོ་ལས་ང་བཅས་ཀྱིས་ཞིབ་ཞིབ་འབད་འབད་ཚུགས་པ་ཅིན་ཏེ་ང་བཅས་ཏེ་མ་འོངས་པ་ནང་ལུ་ཏེ་ནད་ཡམས་ག་བཟུམ་ཅིག་འབད་དེ་འབད་རུང་ཏེ་ནད་ཡམས་རྐྱངམ་ཅིག་མ་དོ་བར་ལགས་དེ་བཟུམ་སྦེ་ང་བཅས་ད་ནངས་པ་ནད་གཞི་ཏེ་ཨའུཊ་བྲེཀ་ཟེར་སྨོ་ལགས་ཨེ་པི་ཌེ་མིག་ཆམ་ཆམ་ཆུང་ཆུང་ཆུང་ཀུ་ཚུ་ལེ་ཤ་ཐོན་ནི་ཡོད་ཟེར་ཞུ་ནི་ལགས། སོ་ཨ་ནི་ཚུ་ལས་ང་བཅས་གདོང་ལེན་འབད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཞལ་འཛོམས་འདི་ནང་ཚན་རིག་གི་སྤྱན་ཞུ་དང་མཁས་མཆོག་གི་གྲོས་བསྡུར་དེ་ལས་སྡེ་ཚན་གྱི་ལཱ་ཚུ་འགོ་འདྲེན་འཐབ་དོ་ཡོདཔ་ད་དེའི་སྒང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དགོཔ་ཡོད་མི་གསོ་བའི་གནད་དོན་གལ་ཅན་ཚུ་བརྟག་ཞིབ་འབད་ནི་ཨིན་མས། ད་རུང་ཁོང་བཅའ་མར་གཏོགས་མི་ཚུ་གིས་ད་རེས་བསྐྱར་ཞིབ་འབད་བའི་སྒང་ཡོད་མི་འབྲུག་གི་གསོ་བའི་ཐབས་ཇུས་འཆར་གཞི་ལུ་ལམ་སྟོན་འབད་ནི་གི་དོན་ལས་ཡོན་ཏན་དང་ཐབས་ཤེས་ཚུ་ཡང་བརྗེ་སོར་འབད་ནི་ཨིན་མས། ཏེ་ཞལ་འཛོམས་འདི་ཡང་ད་རེས་འགོ་དང་པ་རྫོང་ཁག་གི་གནས་ཚད་ཁར་འགོ་འདྲེན་འཐབ་དོ་ཡོདཔ་ལས་རྩི་རང་རྫོང་ཁག་འོག་ལུ་ཡོད་པའི་རྒེད་འོག་བརྒྱད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ང་བཅས་ཀྱིས་ད་ཚུན་ཚོད་ཚུ་ཉམས་མྱོང་ག་ཅི་ཡང་ཐོབ་ཅི་ག་ཟེར། དེ་བཟུམ་ཉམས་མྱོང་ཚུ་ཡང་ང་བཅས་ཀྱིས་བརྗེ་སོར་འོ་ལགས་ཡོན་ཏན་གསརཔ་ག་ཅི་ཐོབ་ཅི་ག་ཟེར། ཡོན་ཏན་དེ་ལས་དེ་བཟུམ་མའི་ཉམས་མྱོང་ང་བཅས་ག་དེ་གསརཔ་ག་ཅི་རེ་ག་དེ་བཟུམ་བརྗེ་སོར་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་ལས་དེ་བཟུམ་གྱི་ད་ཞལ་འཛོམས་ཀྱི་ད་གཙོ་བོ་ར་ང་བཅས་མི་གཅིག་གཅིག་ངོ་ཤེས་ནི་གི་ལགས། དེ་ཨིང་སྐད་ནང་འབད་བ་ཅིན་ནེཊ་ཝར་ཀིང་ཟེར་མི་ཨ་ནི་བཟུམ་གྱི་ཡང་ང་བཅས་གོ་སྐབས་ཅིག་ཏེ་ཕུལ་ཚུགས་ནི་གི་དམིགས་པ་ཡོད་ཟེར་ཞུ་ནི་ལགས། རྒེད་འོག་གི་ཁྲི་འཛིན་འདི་ཚུ་གིས་ག་དེ་དྲག་དྲག་ད་ཨ་ནི་ང་ཌོག་ཊར་མེན་ང་མཁས་མཆོག་མེན་ཟེར་བཞག་མ་བཏང་པར་ཞིནམ་ལས་སྤྱི་ཚོགས་ག་ཚོད་ཀྱི་ཐོག་ལས་ཏེ་ཁོང་མཁས་མཆོག་གིས་མཛད་མི་ལཱ་འདི་ཚུ་མཛད་དོ་ག་དེ་དྲག་དྲག་ཅིག་མཛད་གནང་དགོཔ་ཁག་ཆེ་ཟེར། ང་བཅས་རྒེད་འོག་ནང་པ་ཏེ་ད་རྒེད་འོག་ག་ར་མཁས་མཆོག་ཌི་ཟིས་ཀོན་ཊོལ་ལུ་འདི་གནམ་མེད་ས་མེད་འདི་ང་བཅས་ད་ནངས་པ་ཀེ་པ་སི་ཊི་བིལ་ཌིང་བཟོ་ར་བཟོ་དགོ་པས། ཏེ་གསོ་བའི་ཞལ་འཛོམས་ཐེངས་བཞི་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ཡོད་རུང་ནད་གཞི་ཀོ་བིཌ་19དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་འཕྲོ་མཐུད་དེ་འགོ་འདྲེན་འཐབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཆོས་ཕྱོགས་དང་དཔལ་འབྱོར་གྱི་ལས་རིམ་ཚུ་ལས་བརྟེན་ཏེ་ཚོང་པ་ཚུ་གིས་ཁོང་གི་ཚོང་འདི་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གི་ཚོང་ཚུ་གི་གྲས་ལས་ཏེ་ཟ་ཁང་ཚུ་ནང་ལུ་མི་ལེ་ཤ་འོང་དོ་ཡོདཔ་ཨིནམ་ད་ཏེ་ཁོང་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ཟ་ཁང་ནང་སྡོད་དགོ་པའི་སླབ་མི་ཡང་ལེ་ཤ་ཐོནམ་མས་ཟེར་བཤད་ཅི། ད་རིས་ནངས་པ་དགེ་ལེགས་ཕུག་ལུ་མི་ལེ་ཤ་སྦེ་འཛོམས་མི་ཅིག་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ཤིང་མོ་ཟླཝ་ནང་དབང་ལུང་གནང་ནི་སྦེ་ཡོད་ནི་འདི་གིས་ཨིན་པས། ཏེ་དབང་དང་ལུང་ཚུ་ཡང་ཐུབ་བསྟན་ཆོས་འཁོར་ཐང་ནང་སྤྱི་ཟླ་3པའི་སྤྱི་ཚེས་6ལས་29ཚུན་གནང་ནི་ཨིན་མས། དེ་གིས་སྦེ་ད་རིས་དགེ་ལེགས་ཕུག་ལུ་དད་ཅན་གྱི་མི་སེར་ཚུ་ད་ལྟོ་ལས་ར་ཁོང་རའི་སྡོད་ས་གི་ས་གོ་ཚུ་འཚོལ་བར་འོང་དོ་ཡོདཔ་སྦེ་བཤད་ཅི། རུམ་གྱི་ཀོ་ལི་འདི་ཧ་ལམ་ཅིག་ལུ་ཀོལ་འོང་སྟེ་ཞུ་ནི། ག་ཅི་སྦེ་སླབ་ད་ཨ་ནི་བཟུམ་ཊའིམ་ནང་འདི་ད་མི་གི་གེ་ཌ་རིང་ཟེར་རུང་ཨ་ནེམ་ཅིག་ཊའིམ་ནང་མས་སྨོ། ཨ་ནི་འབདཝ་ད་ག་ཏེ་གོ་ཏེ་ལས་རྫོང་ཁག་ག་ཏེ་ལས་མི་ཧ་ལམ་ཅིག་ནཱ་ཨ་ནི་འོང་མས་སྨོ། ཨ་ནི་སྦེ་ད་ང་བཅས་ནཱ་ཧ་ལམ་ཅིག་འདི་ཀོལ་འདི་འོང་ཡི་ཞུ་ནི། དེ་འབདཝ་ད་ལུ་ད་ལྟོ་ཚུན་ཚོད་འདི་ད་actually six rooms ཟེར་བ། ཏེ་three rooms འདི་བུཀ་བྱས་ཟེར་ཞུ་ནི་མཱརཆ་གི་དོན་ལུ། कोही बेला मान्छेहरू यति हुँदैन हो। अब उहाँले गर्दा अहिले रुमहरू त सबै ཨ་རྟག་འབད་བ་ཅིན་མི་དེ་ཅིག་འོང་ནི་མེད། ཨིན་རུང་ད་རིས་དབང་ལུང་འདི་གིས་སྦེ་གིན་ཟ་ཁང་ནང་ཞག་སྡོད་སའི་ཁང་མིག་མང་ཤོས་ཅིག་ར་ཁོང་ང་འབད་ཚར་ཡི། अनि त्यसै हल्का हल्का चल्छ। མམ་ར་དགེ་སློང་འདི་ཚུ་དང་ཨ་ནི་ཨ་རྒས་དང་ཨང་རྒས་འདི་ཚུ་མེན་པ། སོ་ད་ལྟོ་ད་མེགསི་ད་ཨོ་མེསི་ལུ་དབང་འོང་སྟེ་རུམ་བཞི་ལྔ་དེམ་ཅིག་འདི་བུཀ་འགྱོཝ་མས། དེ་ལས་ཧ་ལམ་ད་ལྟོ་བཏུབ་པས་མནོཝ་མས་ནེགསི་མནཐ་གི་དོན་ལུ་ཏེ། དགེ་ལེགས་ཕུག་ལུ་དད་ཅན་གྱི་མི་ལེ་ཤ་ཅིག་ར་འཛོམས་ནི་སྦེ་ཡོདཔ་ལས་ཚོང་རྐྱབ་མི་ཚུ་ཡང་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ད་རེས་དགེ་ལེགས་ཕུག་ལུ་ཟ་ཁང་58དེ་ཅིག་ཡོད་ས་ལས་ཐི་རི་སི་ཊར་གྱི་ཟ་ཁང་གཉིས་ལས་བརྒལ་མེདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77་ཀླད་ཀོར་ཀླད་ཀོར་དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངུལ་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངུལ་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངུལ་གྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངུལ་གྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེཕ་རི་ཀཱན་སུའིན་ཕི་བར་ཐོན་ནི་སྦེ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ ཁྱོད་རའི་ཨི་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་ནུག། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨི་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨི་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཆང་དང་སྨྱོ་རྫས་འདི་ཚུ་འདི་ག་ཅི་ལས་བརྟེན་ཏེ་གིས་སྦེ་ཏེ་ལོངས་སྤྱོདཔ་ཨིན་ན། ད་དེ་ལས་ཏེ་ང་བཅས་ར་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་འདི་ཚུ་དཀའ་ངལ་ཐོན་སྦེ་འབདཝ་ད་ལུ་ད་ང་བཅས་ར་གིས་བར་འཛོལ་དང་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ཡོདཔ་ཨིན་ན། སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤྱི་མཐུན་ཕན་བདེ་ཚོགས་པ་ནང་ལས་ཏེ་སྐུ་ཞབས་མདོ་ཆེན་ཚེ་དབང་བསྟན་འཛིན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་འབོ་ནི་མེད་པའི་གི་ནད་གཞི་ཚུ་གི་གྲས་ལས་ཏེ་གཅིག་ང་བཅས་ར་གི་ད་རིས་ཤི་རྐྱེན་ཅིག་ཏེ་མང་ཆེ་སུ་ཅིག་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་ཆང་འཐུང་མི་ལས་བརྟེན་ཏེ་གིས་སྦེ་ཤི་རྐྱེན་ད་འདི་ནང་ལུ་སྦོམ་སྦེ་ཏེ་མང་སྦེ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་ད་འདི་གུ་མཛད་བསྐྱར་གསོ་ལྟེ་བ་ནང་ལུ་ཕྱག་ལཱ་འདི་ཚུ་མཛད་སྦེ་འབདཝ་ད་ལུ་ད་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་འདི་ཚུ་གིས་ཆང་འདི་ཚུ་ལུ་ལོངས་སྤྱོད་སྨྱོ་རྫས་འདི་ཚུ་ལུ་ལོངས་སྤྱོད་སྦེ་འདི་ཚུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་བཟུམ་ཅིག་ཟེར་ནཱ་བུ་དྲི་བ་ཅིག་དང་པ་ར་ཨ་ནི་ཞུ་དགོ་ཟེར་ཞུ་ནི་ལགས། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་ཁ་ཐུག་ལས་ད་རིས་དོ་རུང་ཚར་གཅིག་ནཱ་ལུ་བཅའ་མར་གཏོགས་ནི་ཐོབ་མི་ཨ་ནི་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་འདི་དང་གཅིག་ཁར་རྒྱང་མཐོང་གཟིགས་ཏེ་བཞུགས་མི་ང་བཅས་ར་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས་སོ། ད་ད་རིས་ནཱ་གི་ལས་རིམ་འདི་ཏེ་ང་བཅས་ར་NCD ཟེར་ཏེ་འདི་གི་ནང་ལས་ང་བཅས་ར་གི་ཏེ་ནད་གཞི་སྟབས་མ་བདེཝ་ཅག་སེ་ཡོད་པའི་གི་ནང་ལས་ཆང་འདི་གི་སྐོར་ལུ་ཨིན་པས། ཏེ་འདི་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ། ད་ང་བཅས་ར་མི་སྡེ་ནང་ལུ་ད་རིས་ཏེ་འདི་གནམ་མེད་ས་མེད་ལོགས་སུ་སྦེ་ཞུ་དགོཔ་ཅིག་ག་ནི་མེད་ལགས། ལགས་ལགས། ཏེ་ག་ར་གིས་མཁྱེན་ས་ཨིན་སྨོ་ཤིག་ལགས། ད་ལགས། ཆང་གི་སྟབས་མ་བདེཝ་གནམ་མེད་ས་མེད་སྦོམ་ཡོད་ཟེར། ཏེ་ཆང་དང་གཅིག་ཁར་ཏེ་ང་བཅས་ར་སྨྱོ་རྫས་ཀྱི་སྟབས་མ་བདེཝ་ཡང་སྦོམ་ཡོད། ཏེ་ད་རིས་ང་བཅས་ར་མི་སྡེ་གི་དཀའ་ངལ་ནང་འབད་རུང་འདྲ། ཏེ་གསོ་བའི་དཀའ་ངལ་འབད་རུང་འདྲ། ཏེ་སྟབས་མ་བདེཝ་སྦོམ་ཤོས་ཅིག་ཆང་དང་སྨྱོ་རྫས་ཨིན་པས་ལགས། ད་ག་ཅི་སྦེ་མི་འདི་ཚུ་ཏེ་ད་འདི་ནང་ལུ་འགྱོ་ཡི་ན། ག་ཅི་སྦེ་ཏེ་འདི་ཆང་དང་སྨྱོ་རྫས་འདི་ཚུ་ལོངས་སྤྱོདཔ་ཨིན་ན་ཟེར་ཨིན་པས་ལགས། ས་ནི་ད་མ་པ་ང་བཅས་ར་གི་མི་འདི་ཆང་འཐུང་མི་འདི་ག་ར་ཡོད། ཏེ་ཆང་འཐུང་མི་འདི་ག་ར་ཡོད་པའི་གི་ནང་ལས་ཏེ་མི་ལ་ལུ་ཅིག་གིས་ཆང་ལེགས་ཤོམ་སྦེ་འཐུང་། དེ་ལས་ཁོང་ལུ་དཀའ་ངལ་མིན་འདུག་ལགས། ལགས། སྨོ་ཤིག་ལགས། དེ་འབདཝ་ད་མང་ཆེ་ཤོས་ཅིག་ལུ་དཀའ་ངལ་ཡང་འདུག། ཏེ་ད་ཨ་ནི་བཟུམ་གྱི་ཏེ་ཁྱད་པར་འདི་ཚུ་ཡང་ཐོནམ་ཨིན་པས། ཏེ་ད་ཆང་འདི་འཐུང་མི་གི་སྐབས་ལུ་ལགས། ད་དཀའ་ངལ་འདི་ང་བཅས་ཀྱི་ལ་ལུ་ཅིག་ལུ་ཐོབ་ཨིན་པས། ལ་ལུ་ཅིག་ལུ་མི་ཐོབ་ཨིན་པས། ཏེ་ད་ང་བཅས་ཀྱི་ཚན་རིག་གི་ཁ་ཐུག་ལས་གཟིགས་པ་ཅིན་ཏེ་ད་རྒྱུ་མཚན་རྒྱགས་སེ་འདུག་ལགས། ལགས། ཨིན་ཅི་མིན་ཅི་ག་ར་གིས་ཆང་འཐུངམ་ཅིག་ཆང་རྫས་ལང་ཤོར་ཐལ་མི་ མིན་ནུག། ལ་ལུ་ཅིག་རུང་ཆང་ཁམ་ཏོག་ཅིག་འཐུང་སྟེ་ཆང་འདི་ལེགས་ཤོམ་མིན་ནུག་ཟེར། དེ་ལས་མི་ཚེ་གཅིག་ཆང་ཁ་ནང་མ་བཀལ་མི་འདུག། ལ་ལུ་ཅིག་མི་ཚེ་གཅིག་ཆང་འཐུངམ་ཨིན་རུང་ཏེ་ཆང་དྲང་དྲགས་ཏེ་རང་གི་ཏི་རུ་འདི་ཚུ་ནང་ཁར་རྫོགས། ཁྱིམ་ནང་སྟབས་མ་བདེཝ་འདི་ཚུ་ཐོན་པའི་གི་ཏེ་ས་གོ་ནང་ལྷོད་པའི་གི་ཆང་དེ་སྦེ་མི་འཐུང་པས་ལགས། རོགས་ལཱ་འདི་ཚུ་ཡང་དུས་ཚོད་ཁར་འབད། ཏེ་གཟུགས་ཁམས་ལུ་ཡང་གནམ་མེད་ས་མེད་མ་ཉན། ཏེ་ལཱ་ལུ་ཡང་ཏེ་གནམ་མེད་ས་མེད་ཐོ་མ་ཕོག་པར་ཨ་ནི་སྦེ་འཐུང་ཤེས་མི་འདུག་ལགས་སྨོ་ཤིག་ལགས། ཏེ་ཨིན་རུང་ད་འདི་གི་གྲལ་ཁ་ལས་ང་བཅས་ར་ལ་ལུ་ཅིག་ཏེ་ཁྱིམ་ནང་ཡང་དཀའ་ངལ་ཡོད། ཏེ་རང་ལུ་ཡང་དཀའ་ངལ་ཡོད། ཏེ་ལ་ལུ་ཅིག་གི་མི་སྡེ་ནང་ཡང་དཀའ་ངལ་ཐོནམ་མས་ལགས། ཆང་འདི་ལས་བརྟེན་ཏེ་སྨོ་ཤིག་ལགས། སོ་ཨ་ནི་འབདཝ་ད་ཨ་ནི་དཀའ་ངལ་འདི་ཏེ་ག་ཅི་སྦེ་ཨ་ནི་སྦེ་ཁྱད་པར་འགྱོ་ཡི་ན་ཟེར་གི་ཏེ་རོགས་ཚན་རིག་གི་དོན་དག་རྒྱགས་ཚད་འདུག། ཏེ་ད་འདི་གུ་མེན་པར་སྦེ་ང་ར་གིས་སྤྱིར་བཏང་ཅིག་ཞུ་བ་ཅིན་ལགས། ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ད་ཆང་འདི་མི་གིས་མངམ་སྦེ་ལོངས་སྤྱོད་དགོ་པ་ཅིན་ཏེ་དང་པ་ར་ཏེ་ཨིང་སྐད་ནང་འབད་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ཤིག་ལགས། ཆང་འདི་དགོ་པས་ལགས། ང་བཅས་ར་ད་ད་རིས་ང་བཅས་ར་རྒྱལ་ཁབ་ནང་བལྟ་བ་ཅིན་ཏེ་དང་པ་འདི་ཏེ་ཆང་འདི་ང་བཅས་ར་ལུས་རྩལ་ནང་ལས་ར་སྨོ་ཤིག་ལགས། ལ་ལུ་ཅིག་ཆོས་དང་འབྲེལ་བའི་གི་ཡར་གསེར་སྐྱེམས་ལོ་ཟེར་ཕུལ་ནི་འདུག། དེ་ལས་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་ཏེ་ཆོ་ག་བཏང་ཆོ་ག་བཏང་ས་ལས་ཏེ་ང་བཅས་ར་ལུས་རྩལ་ནང་ལུ་ཨིན་ཅི་མིན་ཅི་ཆང་འདི་དགོ་ར་དགོ་སྨོ་ཤིག་ལགས། ད་ཨ་ནི་ད་དྲངས་ཏེ་སྦེ་ད་རིས་ང་བཅས་ར་ནཱ་ཏེ་ཁྲོམ་ཁ་བཟུམ་ཅིག་སྦེ་གཟིགས་པ་ཅིན་ཏེ་ང་བཅས་ར་ཨ་ལུ་གི་སྐྱེ་བའི་གི་ཉིནམ་བརྩི་སྲུང་ལས་འགོ་བཙུགས། དེ་ལས་ང་བཅས་ར་ཡིག་ཚང་གི་ཞལ་འཛོམས་ཚོགས་ས་ག་ར་གཟིགས་པ་ཅིན་འདི་ནང་ཆང་དགོ་པས་སྨོ་ཤིག་ལགས། སོ་ཨ་ནི་འབད་སྒང་ལས་ཏེ་ད་འབྲུག་མི་ལུ་ཏེ་ད་ང་བཅས་ཀྱི་ལུགས་སྲོལ་ནང་ར་ཨ་ནི་སྦེ་ཆང་འཛུལ་སོང་འདི་གིས་ཏེ་ད་ཆ་རོགས་གཅིག་གིས་འཐུངམ་མས་ཟེར་སླབ། དེ་ལས་རང་གིས་ཨ་ཙི་འཐུང་ད་དེ་ལས་ལ་ལུ་ཅིག་འདི་ནང་ཞུགས་ཏེ་ལང་ཤོར་འགྱོ་སྦེ་ཏེ་ཁྱབ་འཕེལཝ་སྦེ་ང་བཅས་ར་སྨོ་ཤིག་ལགས། ཏེ་ག་ཅི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་ད་ཆང་འདི་ད་ད་རིས་ཧེ་མ་ལས་ཆང་གི་དཀའ་ངལ་གནམ་མེད་ས་མེད་འདུག། ད་ད་རིས་གཞུང་གི་རྩིས་ནང་འབད་རུང་ཡང་ཏེ་ག་ཅི་སྨོ་ལགས། ཏེ་ཆང་གི་ཆོག་ཐམ་ནང་ཁར་ཁྱོད་ར་ཁྲལ་འདི་ར་བཏབ་ནི་ཡོད་པ་ཅིན་ད་གཞུང་གིས་ད་རིས་ནངས་པ་ཨ་ནི་མེད་པས་ལགས། ཆང་པ་ཀི་ནང་འབག་བཙོང་རུང་བཙོང་སྒལ་ཏོ་ཁར་འབག་བཙོང་རུང་བཙོང་ཁྱོད་ར་ལམ་ཟུར་ཁར་སྡོད་བཙོང་རུང་བཙོང་བཙོང་ཟེར་གི་བཟུམ་སྦེ་ང་ར་གིས་ད་ཨ་ནི་གུ་ད་མ་འོངས་ལགས། ད་ཆོག་ཐམ་དང་འདི་ཚུ་གུ་ང་འཕྲོ་མཐུད་དེ་སྦེ་ཞུ་གེ་ལགས། ད་དྲི་བ་སོ་སོ་ཅིག་ཞུ་དགོ་པས་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཆང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཆང་འཐུང་མི་མ་འདྲཝ་ལེ་ཤ་འདུག་ལགས། རང་རང་སོ་སོ་གི་ལ་ལུ་གིས་ཨ་ཙི་རེ་འཐུང་མི་མས། ལ་ལུ་གིས་གནམ་མེད་ས་མེད་ད་ཤུགས་ཐལ་ཏེ་གི་སྦེ་ར་འཐུང་མི་འབདཝ་ད་ལུ་གཟུགས་ཁ་ལུ་གནོད་པ་གིས་མ་ཚད་པར་སྤྱིར་བཏང་མི་སྡེ་ལུ་ར་དཀའ་ངལ་བྱུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཡང་བསྐྱར་གསོ་ལྟེ་བ་ནང་ལུ་མཛདཔ་ཨིན་མས་ལགས། ང་བཅས་ར་གི་བསྐྱར་གསོ་ལྟེ་བ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆང་འདི་ནང་ལུ་ལང་ཤོར་ཆང་དང་འདི་ནང་ལུ་ལོངས་སྤྱོད་དེ་གི་སྦེ་གནམ་མེད་ས་མེད་ཤུགས་སྦེ་ར་འཐུང་མི་འདི་ཚུ་རྐྱངམ་ཅིག་ཡང་བསྐྱར་གསོ་ལྟེ་བ་ནང་ལུ་ལྷོདཔ་ཨིན་མས་ལགས། དེ་འབདཝ་ད་ལུ་ད་རིས་ང་བཅས་ཀྱིས་ཕྱག་ལཱ་མཛད་དགོཔ་ག་ཅི་འདུག་ཟེར་བ་ཅིན་ད་འདི་ཚུ་ང་བཅས་ར་གིས་སྔོན་འགོག་གི་ཐབས་ལམ་བར་འཛུལ་འདི་ཚུ་འབད་དེ་གི་སྦེ་ལགས། ཨིན་ཊར་བེན་ཤཱན་འདི་ཚུ་འབད་དེ་གི་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་ཏེ་ག་དེ་མང་ཉུང་སུ་ཅིག་སྦེ་ཕབ་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་བར་འཛུལ་གྱི་ལམ་ལུགས་དེ་ལས་ང་བཅས་ར་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ལགས། མ་པ་ཨ་ནི་གུ་ལྷོདཔ་ད་འདི་ང་ར་གིས་ཨ་ནི་སྦེ་མཇལཝ་ད་ལགས། ད་ང་བཅས་ར་གི་ད་གཞུང་གིས་ཕྱག་ལཱ་མང་ཧེང་ཟེར་མཛད་དེ། ཏེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་འདི་ཚུ་མཛད་དེ། ཏེ་འདི་གི་ནང་ལས་ད་རིས་ང་བཅས་ར་དངོས་རྫས་འབད་རུང་འདྲ་སྨོ་ཤིག་ལགས། ཏེ་སྟབས་བདེཝ་མ་བདེཝ་ང་བཅས་མི་སྡེ་གི་དཀའ་ངལ་འདི་ཚུ་ནང་ཏེ་ཚ་གྱང་སྦོམ་སྦེ་ར་བཞེས་ཏེ་ཕྱག་ལཱ་མཛད་དེ་པ། ཏེ་ཨིན་རུང་ད་ང་ར་གི་ནང་ལུ་ང་ར་གི་མི་རང་ཁྱིམ་གྱི་བསམ་འཆར་ཨིན་ལགས། ད་གཞུང་གིས་ཏེ་ཨ་ནི་ཕྱག་ལཱ་མཛད་པའི་གི་སྐབས་ལུ་གཅིག་འདི་ང་བཅས་ཀྱིས་ཏེ་ད་ནཱ་གི་ད་ལྟོ་སྔོན་འགོག་འབད་དགོཔ་དང་བཟློག་ཐབས་འབད་དགོཔ་སྦེ་གསུངམ་མས་པ། ཏེ་འདི་ཐད་རི་བ་རི་ཁག་ཆེ། འདི་ང་བཅས་ད་ཚན་རིག་གི་ཁ་ཐུག་ལས་འབད་རུང་ཡང་དེ་སྦེ་ཨིན་མས། ཏེ་ཞིབ་འཚོལ་ནང་འབད་རུང་ཡང་འདི་ཁག་ཆེཝ་སྦེ་ཐོནམ་མས་སྨོ་ཤིག་ལགས། ད་ང་བཅས་ར་མི་སྤྱིར་བཏང་ག་ར་གིས་མཁྱེན་ལགས། འདི་གནམ་མེད་ས་མེད་ཁག་ཆེ་ཟེར་མི་ཅིག། ནད་གཞི་འདི་མ་ཐོབ་ལས་ཏེ་མི་འདི་ལུ་བཟློག་ཐབས་འབད་དགོཔ་འདི་སྔོན་འགོག་འབད་དགོཔ་འདི་ད་འདི་འབད་དགོ་པ་ཅིན་ག་ཅི་འབད་དགོ་པས། ད་ཁོ་ལུ་ཏེ་གོ་བ་བརྡ་སྤྲོད་རེ་འབད་དགོ་པས་སྨོ་ཤིག་ལགས། ཏེ་ཁོ་ལུ་ཡོན་ཏན་རེ་སྤྲོད་དགོ་པས། ཏེ་ཁོ་ལུ་རིག་རྩལ་རེ་བྱིན་དགོཔ་འོང་ག་མི་ཤེས་ལགས། གཙོ་བོ་ཨ་ནི་ལས་རིམ་འདི་ཚུ་སྒྲིག་སྟེ་སྦེ་ཕུལ་དགོ་པས་པ་མི་ལུ་ལགས། སོ་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ཏེ་སྨན་བཅོས་དང་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ང་བཅས་ཀྱི་ཨ་ནི་ལས་རིམ་འདི་ཚུ་ག་ར་ག་ཅི་འདུག་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཀིའུ་རེ་ཊིབ་ཟེར། ཊི་རིཊ་མེནཊ་བེསི་ཟེར། ནད་གཞི་འདི་ཕྱི་ཁར་དོ་ག་ར་ཐོབ་ཚར་དཀའ་ངལ་ཐོབ་ཚརཝ་ད་རྐྱངམ་ཅིག་ང་བཅས་ཀྱིས་སྨན་བཅོས་འབད་ནི་དང་རྒྱབ་སྐྱོར་འབད་ནི། ཏེ་ང་བཅས་ར་སྔོན་འགོག་དང་ཏེ་བཟློག་ཐབས་ཀྱི་ལས་རིམ་འདི་འདི་ནང་མི་མཇལ་ལགས། སོ་ཨ་ནི་འབདཝ་ད་ཆང་གི་དཀའ་ངལ་རྐྱངམ་ཅིག་མེན། སྨྱོ་རྫས་ཀྱི་དཀའ་ངལ་རྐྱངམ་ཅིག་མེན། ཏེ་ང་བཅས་ཀྱི་NCD ཟེར་དེ་ལས་ང་བཅས་ར་འབུ་ནི་མེད་པའི་གི་ནད་གཞི་སྨོ་ཤིག་ལགས། ཨ་ནི་ག་ཅི་ལོ་ལགས། ང་བཅས་ར་གི་ད་རེས་ཌའི་བི་ཊིས་ལོ་ཧའི་པར་ཊེན་ཤཱན་ལོ་དེ་ལས་ང་བཅས་ཀྱི་ཏེ་འདི་དང་འབྲེལ་བའི་གི་ སེམས་ཁམས་དང་འབྲེལ་བའི་ སེམས་ཁམས་དང་འབྲེལ་བའི་གི་དཀའ་ངལ་འདི་ཚུ་འཇགས་སེ་འདུག་པ་ལགས། སོ་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་ཨ་ནི་སྔོན་འགོག་འབད་བཏུབ་པས་ལགས། ཏེ་ཨིན་རུང་ད་རེས་ནཱ་གིས་མཁྱེན་སྨོ་སྨོ་ཤིག་ལགས། ད་མི་སེར་ག་ར་གིས་མཁྱེན་ལགས། ཏེ་ཐད་རི་བ་རི་སྦེ་སྔོན་འགོག་འབད་ནི་གི་ལས་རིམ་ཅིག་རྡོག་ཏོ་རེ་རེ་ལེགས་ཤོམ་ཅིག་ང་བཅས་ནཱ་ཡོད་ག་ཟེར་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་དཔྱེ་བལྟ་ས་ཅིག་མེད་ལགས། ལགས་ལགས། ང་ར་གིས་ཏེ་ལོ་ད་15 18 འགྱོ་དོ་ལགས། ཨ་ནི་ནང་ལུ་ལཱ་འབད་དེ་ལགས། སོ་ཨ་ནི་འབདཝ་ད་ཡང་གོ་བ་བརྡ་སྤྲོད་ཀྱི་ཐོག་ལས་སྨོ་ཤིག་ལགས། ཨ་ནི་ལེགས་ཤོམ་སྦེ་འབད་དོ་ག་ཟེར་བ་ཅིན་དེ་ལས་རིམ་ཅིག་མེད་སྨོ་ཤིག། ཡང་ཏེ་ང་བཅས་ཀྱི་ག་ཅི་སྨོ་ལགས་ལས་རིམ་འདི་ཚུ་སྒྲིག་སྟེ་སྦེ་ཏེ་ཨ་ནི་སྔོན་འགོག་དང་བཟློག་ཐབས་ཀྱི་དོན་ལུ་ཡོད་ག་ཟེར་བ་ཅིན་ག་ནི་མེད་ལགས། ལགས་ལགས། སོ་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་ཏེ་ད་ཅིག་འདི་སྲིད་ཀྱི་ཐོག་ལས་སྦེ་སྨོ་ཤིག་ལགས། སྲིད་བྱུས་ཀྱི་ཐོག་ལས་སྦེ་འབད་དགོཔ་འདུག། ཏེ་ཅིག་འདི་ད་ཨ་ནི་ལས་རིམ་འདི་ཚུ་སྒྲིགཔ་ད་ཡང་ཨ་ནི་འདི་ཚུ་ཐུགས་བསམ་བཞེས་དགོཔ་འདུག་ཟེར་མནོཝ་མས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་དང་ལོངས་སྤྱོད་དེ་གིས་སྦེ་དེ་ནང་ལུ་ལག་ལེན་འཐབ་སྟེ་གིས་སྦེ་ཤུགས་ཐོན་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་དེ་དང་འབྲེལ་བའི་གི་ཏེ་ད་རིས་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་ཏེ་དེ་བཟུམ་ཡང་ཐོན་མི་འདུག་ག་ཟེར་སྦེ་ཞུ་ནི་ལགས། ད་འདི་ཚུ་ག་དེ་སྦེ་ད་ང་བཅས་ཀྱིས་གནས་སྟངས་ཅིག་བལྟ་འབདཝ་ད་ལུ་ད་འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་མི་ལོ་རེ་རེ་ནང་ལུ་ཏེ་མི་100་དེ་ཅིག་ཏེ་ང་བཅས་ར་རང་སྲོག་རང་གིས་བཅད་དེ་གིས་སྦེ་ཤི་བའི་གི་འདི་ནང་ལུ་གནས་སྟངས་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཆང་ལུ་ལོངས་སྤྱོད་དེ་གིས་སྦེ་ལག་ལེན་འཐབ་སྟེ་གིས་སྦེ་སྨྱོ་རྫས་ལུ་ཤུགས་ཐོན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་ཨེ་ཌིག་ཤཱན་ལས་བརྟེན་ཏེ་གིས་སྦེ་ལགས། དེ་ཚུ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་གནས་སྟངས་འདི་ཚུ་ཐོན་མས་ག་ཟེར་མི་ཅིག་ལགས། ལགས། མ་པ་ཞིབ་འཚོལ་ཐད་ཀར་དུ་དེ་སྦེ་འབད་འབདཝ་མིན་འདུག་ལགས། རྒྱལ་ཁབ་ནང་ལུ་ད་སྨྱོ་རྫས་དང་འབྲེལ་བའི་གི་རང་སྲོག་བཅད་ནི་གི་ཆང་དང་འབྲེལ་བའི་གི་རང་སྲོག་བཅད་ནི་གི་དེ་སྦེ་འདུག་ག་མིན་འདུག་ག་ཏེ་དེ་སྦེ་འབད་འབདཝ་མིན་འདུག། ཏེ་ཨིན་རུང་ད་རིས་ང་བཅས་ར་གིས་ག་ཅི་ཧ་གོ་དགོ་པས་ཟེར་བ་ཅིན་ལགས། ད་དང་པ་ར་ང་བཅས་ཀྱི་ཆང་བཟུམ་ཅིག་འབད་བ་ཅིན་ཏེ་མི་འདི་ལུ་རང་སྲོག་བཅད་ནི་གི་ཉེན་ཁ་ད་WHO་གི་རི་པོརཊ་ཨིན་ལགས། ཁོང་གིས་ཞིབ་འཚོལ་འབད་འབདཝ་གི་ཨིན་ལགས། མི་འདི་ལུ་ཆང་འཐུང་མི་མི་འདི་ལུ་ད་ཁོ་ལུ་རང་སྲོག་བཅད་ནི་གི་ཉེན་ཁ་ག་དེམ་ཅིག་ཡོད་ཟེར་བ་ཅིན་ཏེ་བརྒྱ་ཆ་འབད་བ་ཅིན་ཏེ་བརྒྱ་ཆ་སྨོ་ཤིག་ལགས་15་དང་20་གི་ཏེ་མི་གཞན་དང་ཕྱདཔ་ད་ཁོ་ལུ་ཏེ་རང་སྲོག་བཅད་ནི་གི་ཉེན་ཁ་དེ་སྦེ་ཡོད་ཟེར། ལགས། ད་དེ་བཟུམ་སྦེ་ར་ད་རིས་ང་བཅས་ར་སྨྱོ་རྫས་ལོངས་སྤྱོད་མི་ནང་འབད་བ་ཅིན་ཏེ་སྨྱོ་རྫས་ལོངས་སྤྱོད་མི་ནང་ལས་འབད་བ་ཅིན་བརྒྱ་ཆ་ཨ་ཙི་མཐོ་ཡི་ལགས། ཁོང་ཞིབ་འཚོལ་དང་འཁྲིལཝ་ད་ཏེ་ཁོང་སྨྱོ་རྫས་ལོངས་སྤྱོད་མི་འདི་ཚུ་ལུ་རང་སྲོག་བཅད་ཤི་ནི་གི་ཉེན་ཁ་འདི་བརྒྱ་ཆ་ཏེ་40་ལས་བརྒྱ་ཆ་60་ཚུན་ཚོད་ཀྱི་ནང་ཡོད་ཟེར་མས་པ་ལགས། སོ་ཨ་ནི་བཟུམ་སྦེ་ཏེ་ད་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ངེ་གི་ནང་ལས་མི་འཇགས་སེ་སྦེ་ཏེ་ཤི་ནི་མེད། ད་ངེ་གི་ལཱ་འདི་ར་ག་ཅི་སྨོ་ང་བཅས་ཀྱི་ཡར་ལུ་ཏེ་སྨན་བཅོས་ཁང་ཡོད། ཏེ་འདི་ནང་ལུ་ལོ་རེ་ལུ་ཏེ་མི་200་དེ་རེ་བཅོ་ཁ་རྐྱབ་དོ་ང་བཅས་ཀྱིས། ཨ་ནི་གི་གྲལ་ཁ་ལས་ཏེ་ང་བཅས་ཀྱི་མི་རང་སྲོག་བཅད་དེ་དེ་སྦེ་ང་བཅས་ར་གིས་ཡར་ལུ་མ་འབད་དེ་འབད་རུང་ཏེ་ང་བཅས་ཀྱིས་ངོ་ཤེས་ཁོང་སྨན་བཅོས་འབད་ཚར་ཕྱི་ཁར་འགྱོ་ཚར་བའི་ཤུལ་ལུ་ཏེ་རང་སྲོག་བཅད་ཤི་མི་ཡོད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ང་བཅས་ར་ཚན་རིག་གི་ཞིབ་འཚོལ་དེ་ལས་ང་བཅས་ར་རྒྱལ་སྤྱི་གི་ཏེ་ཨ་ནི་རི་པོརཊ་འདི་ཚུ་ནང་གཟིགས་ཏེ་འབད་རུང་ཏེ་ང་བཅས་ཀྱི་མི་ག་ཅི་སྨོ་ལགས། ད་རང་སྲོག་བཅད་མི་ནང་ལས་འབད་བ་ཅིན་བརྒྱ་ཆ་90་འདི་སེམས་ཁམས་ཀྱི་དཀའ་ངལ་ཡོད་མི་འདི་ཚུ་ཨིན་པས་ཟེར་མས་པ་ལགས་སྨོ་ཤིག་ལགས། ཏེ་དེ་བཟུམ་སྦེ་ར་ང་བཅས་ཀྱི་ཆང་དང་སྨྱོ་རྫས་ཀྱི་ནང་ལུ་ཡང་ཏེ་བརྒྱ་ཆ་50་དེ་ཅིག་འདི་སེམས་ཁམས་ཀྱི་དཀའ་ངལ་ཡོད་མི་ར་ཨིན་པས་པ་ལགས། སོ་ཨ་ནི་འབདཝ་ད་ཏེ་ཁོང་ལུ་ད་རང་སྲོག་བཅད་ནི་ཉེན་ཁ་འདི་ལེ་ཤ་ཡོད་པའི་གི་ནང་ལས་ཏེ་ད་ད་རིས་ང་གིས་ནཱ་ལུ་དེ་སྦེ་ཐད་ཀར་དུ་ཞིབ་འཚོལ་འབད་དེ་སྦེ་རྒྱལ་ཁབ་ནང་དེ་སྦེ་འབད་འབདཝ་མིན་ནུག། ཨིན་རུང་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ལུ་ལོ་རེ་ལུ་མི་རེ་རེ་གཉིས་གཉིས་འདི་ང་ར་དང་འབྲེལ་བ་ཡོད་པའི་གི་ལགས། ཡ་ཨིན་ན་ཁོ་ཨའི་ག་ཅི་སྦེ་ཤི་སོཔ་ཨིན་ན་ཟེརཝ་ད་སོ་ཨ་ནི་བཟུམ་གྱི་གནས་ཚུལ་འདི་ཚུ་སྟབས་མ་བདེ་ཁག་ཁ་སྦེ་ཨ་ནི་སྦེ་གོ་ཡི། སོ་འདི་འབྲེལ་བ་ཡོད་ར་ཡོད་ཟེར་ཞུ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་མི་སྡེ་ནང་ལས་ཕར་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྨན་རྫས་དང་ང་བཅས་ར་གི་ད་སྨྱོ་རྫས་འདི་ཚུ་ལག་ལེན་འཐབ་སྟེ་གི་སྦེ་འདི་ཚུ་ནག་ཚོང་འཐབ་མི་ཚུ་ཅིག་གི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གི་སྨྱོ་རྫས་འདི་ཚུ་ནག་ཚོང་འཐབ་མི་འདི་ཚུ་དེ་ལས་ང་བཅས་ར་ཏེ་འདི་ཚུ་བདག་འཛིན་པའི་སྒང་ལས་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཁོང་ག་ར་ཏེ་ང་བཅས་ར་བཙོན་ཁྲིམས་འབག་དགོ་པས་ཟེར་ཞུ་ནི་ལགས། བཙོན་ཁྲིམས་འདི་ཚུ་ལོ་3་སྦེ་འབག་དགོ་པས། ལོ་5་སྦེ་འབག་དགོ་པས། ལོ་9་སྦེ་འབག་དགོ་པས་ལགས། ད་ཨིནམ་ད་ལུ་བཙོན་ཁྲིམས་འདི་ཁོང་ནག་ཚོང་རྐྱབ་སྟེ་གི་སྦེ་བཙོན་ཁྲིམས་འདི་འབག་དེ་ལས་བཙོན་ཁྲིམས་ནང་ལུ་ཏེ་ཁོང་ར་ཁོ་ར་ལོ་5་འབད་རུང་3་འབད་རུང་འདི་ཚུ་ཏེ་ཕྱག་ཞུ་སྟེ་གི་སྦེ་ལོག་སྟེ་ཡར་བཙོན་ཁྲིམས་འདི་ཚང་ཞིནམ་ལས་ལོག་ཕྱི་ཁར་ཐོན་པའི་སྐབས་ལུ་དཀའ་ངལ་ཅིག་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཁོ་ར་ད་ལོག་ཡར་བཙོན་ཁྲིམས་འདི་ག་ར་ཏེ་ཁོང་གིས་ཕྱག་ཞུ་ཡི་ལགས། ལོག་ཕྱི་ཁར་ཐོན་པའི་སྐབས་ལུ་ལཱ་ཅིག་འབད་ས་དགོ་པས་ལགས། ད་ཁོ་ར་ལཱ་ཅིག་འཚོལ་དགོ་པས་ཟེར་མནོ། ཡང་ཁོ་ར་གིས་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ། དེ་ནང་ལུ་ཆོག་ཐམ་འདི་ཚུ་ལེན་པའི་གི་སྐབས་ལུ་ག་ཅི་དགོཔ་འདུག་ཟེར་བ་ཅིན་ང་བཅས་ར་གི་NOC འདི་མས་ལགས། ཏེ་དེ་ནང་ལུ་ཡོང་མི་གི་ལག་ཁྱེར་འདི་དགོ་པས་ཟེར་ཞུ་ནི་ལགས། ད་ཡོང་མི་གི་ལག་ཁྱེར་འདི་ལེན་པར་འགྱོ་བའི་གི་སྐབས་ལུ་ད་དེ་ནང་ལུ་ཀུ་ལིང་པི་རིཌ་ཟེར་མི་ཅིག་བཞག་སྟེ་གི་སྦེ་འདུག་ལགས། ད་དེ་ནང་ལུ་ལོ་ངོ་གཅིག་ལས་གཉིས་ཀྱི་བར་ན་ལུ་ཀུ་ལིང་པི་རིཌ་འདི་བཞག་དགོ་ཟེར། ད་ཀུ་ལིང་པི་རིཌ་ཟེར་མི་འདི་ད་འདི་ཨིན་མས་པ་ལགས། ངོ་མ་ཁོ་ར་གིས་ད་ཡར་བཙན་ཁྲིམས་འདི་འབག་ཚར་ཡི། དེ་འབདཝ་ད་ཡར་ཕྱི་ཁར་འཐོན་པའི་སྐབས་ལུ་དོ་རུང་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ཁོ་ར་གིས་ད་ཡོང་མི་གི་ལག་ཁྱེར་འདི་མ་པ་ལས་ཐོབ་ནི་མེདཔ་སྦེ་བཟོ་བཞག་ནུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་མི་སྡེ་ལུ། ད་ང་བཅས་ར་བསྐྱར་གསོ་ལྟེ་བ་ནང་ལུ་ཡང་མི་འདི་ཚུ་མང་ཤོས་དེ་སྦེ་ལྷོད་དོ་ལགས། ཨ་ནི་འབདཝ་ད་ལུ་འབྲེལ་བ་འཐབ་སྦེ་བལྟཝ་ད་ལུ་དེ་ལས་བརྟེན་ཏེ་གི་དཀའ་ངལ་ག་ཅི་བཟུམ་བྱུང་སྟེ་གི་འདུག་ག་དེ་ཚུ་གི་སྐོར་ལས་ཅིག་ལོ་རྒྱུས་ཅིག་གསུང་གནང་པ་ཅིན་ཟེར་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། སོ་ད་རིས་ནཱ་གིས་ཨ་ནི་དྲི་བ་ནཱ་ལུ་ང་ལུ་ཏེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ལུ་གསུང་གནང་མི་འདི་ལུ་ལགས། ད་ང་བཅས་ར་གཞུང་གི་ཕྱག་ལཱ་མཛད་མི་ཨིན་རུང་འདྲ་ཁྲིམས་བཟོ་མི་ཨིན་རུང་འདྲ་སྨོ་ཤིག་ལགས། ད་ཁོང་ཁྲིམས་བདག་འཛིན་འབད་མི་ཨིན་རུང་འདྲ་ང་བཅས་ར་ག་ར་གིས་མཇུག་མཐའ་མ་ཏེ་ཁྲིམས་ཅིག་འོང་སྟེ་འབད་རུང་ཏེ་མི་ལུ་ཕན་དགོ་པས་པ་ལགས། མི་སྡེ་ལུ་ཕན་པ་རྒྱལ་ཁབ་ལུ་ཕན་དགོ་པས་སྨོ་ཤིག་ལགས། སོ་ཨ་ནི་འབདཝ་ད་ད་རིས་ནཱ་གིས་ང་བཅས་ཀྱི་ཁྲིམས་ཀྱི་སྐོར་ལས་ང་ལུ་དེ་སྦེ་དྲི་བ་གསུངམ་ད་ལུ་ཏེ་ཐད་རི་བ་རི་ཏེ་ང་བཅས་ར་བཙན་ཁྲིམས་འབག་ཚར་བའི་གི་ཤུལ་ལུ་མི་འདི་ལུ་སྟབས་མ་བདེཝ་གིས་མེན་པ། ཏེ་ང་གིས་འབད་བ་ཅིན་ད་ད་ཅི་གོང་ལུ་ཞུ་ཡི་ལགས། ད་རིས་རྒྱལ་ཁབ་ནང་ལུ་ལགས་ཆང་ལས་བརྟེན་ཏེ་ཤི་མི་གི་མི་འབད་བ་ཅིན་གྱངས་ཁ་འབད་བ་ཅིན་མཐོ་ཤོས་ཏེ་ང་བཅས་ར་ཆང་ར་ཨིན་མས་པ། ཆང་ལས་བརྟེན་ཤི་མི་འདི་སྨོ་ཤིག། དེ་བཟུམ་སྦེ་ད་ད་རིས་ཆང་གི་ཤུལ་ལས་ར་ད་མི་ཤི་མི་མང་ཆེ་ཤོས་ཅིག་ག་ཅི་ལས་བརྟེན་ཤིཝ་སྨོ་ཟེར་བ་ཅིན་རང་སྲོག་བཅད་ཤིཝ་མས་སྨོ་ཤིག་ལགས། དེ་བཟུམ་སྦེ་ར་ང་བཅས་ར་མྱོས་རྫས་ཀྱི་དཀའ་ངལ་འབད་བ་ཅིན་2018ལས་འགོ་བཙུགས་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་མི་10000དེ་ཅིག། དེ་ལོ་18ལས་ཡར་ལོ་30གི་མང་ཆེ་ཤོས་ཅིག་ཨ་ནེམ་ཅིག་གི་བར་ན་ཨིན་པས། ལཱ་འབད་ཚུགསཔ་ཁེ་ཀོ་རིག་པ་དྭངས་མའི་སྐབས་ལུ་ཏེ་ཨ་ཙི་རེ་ཡར་དང་མར་མྱོས་རྫས་འབག་བསྐྱལ་ཡི་ལོ་ག་ཅི་ཟེར་གང་ལས་ཏེ་ཨ་ནི་སྲིད་ཀྱིས་སྦེ་ང་བཅས་ཁྲིམས་ཀྱིས་སྦེ་ཏེ་ཁོང་ཡར་ཏེ་ལྕམ་སྒང་ལུ་ཏེ་ཁོང་བཙོན་ཁྲིམས་ཕོགཔ་ཨིན་པས་ལགས། སོ་ཨ་ནེ་སྦེ་ཕོག་འགྱོཝ་མས། ད་ཨ་ནི་འདི་ཚུ་ར་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་མནོཝ་མས་ལགས་ང་གིས་འདི། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ཁ་གིས་འདི་སླབ་མས། ང་བཅས་ར་ག་ར་གིས་ཝའི་མཉམ་རུབ་སྦེ་འབད་དགོ་ཟེར་སླབ་མས་ལགས། ག་ར་གིས་སླབ་མས། ཕྱི་རུབ་སྦེ་འབད་དགོ། ག་ར་ད་གཞུང་མིན་ཚོགས་པ་ལོ་རང་གི་སྒེར་སྡེ་ལོ་གཞུང་ལོ་ཟེར་མེན་པར་ཁ་མཐུན་ཏེ་སྦེ་ང་བཅས་སྤྱི་མཐུན་གྱི་ཐོག་ལས་སྦེ་ཕྱག་ཞུ་དགོ་ཟེར་སླབ་མས་པ། དེ་འབདཝ་ད་ད་རིས་ཚུན་ཚོད་སྤྱི་མཐུན་ཕན་བདེ་ཚོགས་པ་དང་གཅིག་ཁར་ཝའི་ཁྱོད་ཀྱིས་ལཱ་ག་དེ་སྦེ་འབད་དོ། ཨ་ནི་བཟུམ་ཅིག་འབད་གེ་མེན་ན་ཟེར་མི་ཅིག་ཅིག་མ་འོང་ལགས། གཞུང་གི་ཁ་ཐུག་ལས་མ་འོང་སྨོ་ཤིག་ལགས། ད་གཞན་གྱི་ཁ་ཐུག་ལས་འདི་ཞུ་ནི་ར་མེད་ལགས། ད་ཨ་ནི་གི་དཀའ་ངལ་ཅིག་ཡོད་པའི་གི་ཁར་ལུ་ད་ད་ལྟོ་ང་ར་གིས་སྲིད་ཀྱི་སྐོར་ལས་ཞུ་མི་འདི་ག་ཅི་སྨོ། ད་ཨ་ནི་དཀའ་ངལ་འདི་ཚུ་ག་ར་སེལ་དགོ་པ་ཅིན་ལགས། ད་ད་རིས་ནངས་པ་ཐོན་ཐོནམ་གི་དཀའ་ངལ་མེན་པས། ལོ་10སྨོ་ཤིག་ལོ་ཁལ་ལང་སྟེ་ད་ཨ་ནི་དཀའ་ངལ་ཐོན་ཐོན་ས་ད་ད་རིས་འབད་རུང་ཡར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 ་མ་གཏོགས་མར་མར་འགྱོ་ནི་མིན་འདུག་པ་ལགས། ད་འདི་སེལ་དགོ་པ་ཅིན་གཅིག་འདི་ཨིན་ཅི་མིན་ཅི་སྲིད་འདི་ར་ང་བཅས་བསྒྱུར་བཅོས་འབད་དགོ་པས་ལགས། སྲིད་བྱུས་ནང་ལེགས་ཤོམ་སྦེ་བལྟ་དགོ་པས་ལགས། སྨོ་ཤིག་ལགས། སོ་ཨ་ནི་གུ་ལུ་ད་ད་ཅི་ང་བཅས་ར་གི་རུང་ཕྱི་རྒྱལ་ཁབ་ལེགས་ཤོམ་སྦེ་ཨ་ནི་བཟུམ་ནང་ཕྱག་ལཱ་མཛད་དཀའ་ངལ་སེལ་ཚུགས་མི་འདི་ཚུ་གིས་རྒྱལ་ཁབ་ནང་བལྟཝ་ད་ལུ་སྨན་བཅོས་ཀྱི་ཐོག་ལས་བཅོ་ཁ་རྐྱབ་མས། དཀའ་ངལ་སེལ་དཔ་མས། མ་གོ་བ་བརྡ་སྤྲོད་ཀྱི་ཐོག་ལས་དཀའ་ངལ་སེལ་དཔ་མས། ཨ་ནི་ནང་ལུ་ང་བཅས་ཀྱི་གྲོགས་རམ་གྱི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཏེ་སོ་ཤལ་རི་ཨིན་ཊི་གེ་རེ་ཤཱན་ཟེར། མི་འདི་ཁྲིམས་ཕོག་ཅི་ཡར་ཡར་སོ་ཡི་སྨོ་ལགས། ད་ཁོ་ལུ་ལོ་3གྱི་ཁྲིམས་ཕོག་ཅི་པ་ཅིན་ཏེ་རུང་ཁྲིམས་ལས་བརྟེན་ཏེ་སྦེ་ཁོ་འཁྲུན་ཆོད་བཏོན་ལོ་3། ཏེ་ཁྲིམས་འབག་ཏེ་ད་རིས་ལས་ཁྲིམས་མཇུག་བསྡུ་བའི་གི་ཚེ་ལས་ཏེ་ཁོ་ལུ་ད་ང་བཅས་ཀྱི་རུང་གཞུང་གི་ཁ་ཐུག་ལས་འབད་རུང་ང་བཅས་ར་ག་ཡ་མི་སྡེ་གི་ཁ་ཐུག་ལས་འབད་རུང་རི་ཨིན་ཊི་གེ་རེ་ཤཱན་ཟེར་ལོག་སྟེ་ར་ ཞི་གནས་གསལ་སྟོན་འབད་དགོ་པའི་དམིགས་དོན་དེ་ག་ཅི་ཨིན་ན། ཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཁྲིམས་མཐུན་མེན་པའི་ཞི་གནས་ཚུ་རྟོག་ཞིབ་དང་ཉེན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞི་གནས་གསལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞི་གནས་གསལ་སྟོན་འདི་འབད་དགོ། ཞི་གནས་གསལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་ཚུད་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞི་གནས་གསལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞི་གནས་གསལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞི་གནས་གསལ་སྟོན་འདི་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཞི་གནས་གསལ་སྟོན་ཕྱིས་ཏེ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་ པའི་སྤྱི་ཚེས་1ལས་བརྒལ་ཏེ་གསལ་སྟོན་འབད་བ་ཅིན་གཞི་ནད་གསལ་སྟོན་མ་འབད་མི་གྲངས་སུ་སྦེ་རྩིས་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་གཞི་ནད་གསལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་གཉེན་ཚན་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་གསལ་སྟོན་འབད་དགོ། གཞི་ནད་གསལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་གསལ་སྟོན་འབད་དགོཔ་ཨིན་ན། གཞི་ནད་གསལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་གཞི་ནད་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་གསལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་གཞི་ནད་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་གསལ་སྟོན་འབད་དགོ། གཞི་ནད་གསལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་གཞི་ནད་གསལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་གཞི་ནད་གསལ་སྟོན་འདི་ལེགས་བཅོས་འབད་ནིའི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། གཞི་ནད་གསལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། གཞི་ནད་གསལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་གཞི་ནད་གསལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་གཞི་ནད་གསལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་གཞི་ནད་གསལ་སྟོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་གཞི་ནད་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་གསལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་གསལ་སྟོན་གྱི་གནད་འགལ་ཅིག་སྦེ་རྩིས་འཇོག་འབད་ནི་ཨིན། གཞི་ནད་གསལ་སྟོན་འདི་དྲང་བདེན་དང་ཡོངས་རྫོགས་སྦེ་དུས་ཚོད་ཁར་གསལ་སྟོན་འབད་ནི་འདི་རང་གི་འགན་ཁུར་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རིགས་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རིགས་མཐོང་པ་ཅིན་རང་སོ་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116་དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉིནམ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉིནམ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། གཞི་ནད་གསལ་སྟོན་འབད་དགོ་པའི་དམིགས་དོན་འདི་ག་ཅི་ཨིན་ན། ཞིང་ནད་རྩ་དོན་འབད་དགོ་པའི་དམིགས་དོན་གཙོ་བོ་ར་ཚུལ་མཐུན་མེན་པའི་ཞིང་ནད་ཚུ་རྟོག་ཞིབ་དང་སྔོན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་ཞིང་ནད་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། ཞིང་ནད་རྩ་དོན་འདི་ག་དང་ག་གིས་འབད་དགོཔ་ཨིན་ན། ཞིང་ནད་རྩ་དོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོག་ནང་ཚུད་ཡོད་པའི་སྤྱི་འོག་ཚུ་གིས་ཞིང་ནད་རྩ་དོན་འདི་འབད་དགོ། ཞིང་ནད་རྩ་དོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་བརྩིས་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞིང་ནད་རྩ་དོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞིང་ནད་རྩ་དོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞིང་ནད་རྩ་དོན་འདི་སྤྱི་ཟླ་ལྔ་པའི་ནང་རྩ་དོན་འབད་བ་ཅིན་ཞིང་ནད་རྩ་དོན་སྤྱི་འཐུས་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་དྲུག་པའི་སྤྱི་ཚེས་1ལས་བརྒལ་ཏེ་རྩ་དོན་འབད་བ་ཅིན་ཞིང་ནད་རྩ་དོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞིང་ནད་རྩ་དོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉིན་མཚན་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་རྩ་དོན་འབད་དགོ། ཞིང་ནད་རྩ་དོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་རྩ་དོན་འབད་དགོཔ་ཨིན་ན། ཞིང་ནད་རྩ་དོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞིང་ནད་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་རྩ་དོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞིང་ནད་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་རྩ་དོན་འབད་དགོ། ཞིང་ནད་རྩ་དོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་ཞིང་ནད་རྩ་དོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞིང་ནད་རྩ་དོན་འདི་ལེགས་བཅོས་འབད་ནི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞིང་ནད་རྩ་དོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞིང་ནད་རྩ་དོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་ཞིང་ནད་རྩ་དོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞིང་ནད་རྩ་དོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞིང་ནད་རྩ་དོན་དེ་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞིང་ནད་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་རྩ་དོན་འབད་བ་ཅིན་རྫུན་ཞུགས་ཅན་གྱི་རྩ་དོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞིང་ནད་རྩ་དོན་འདི་དྲང་བདེན་དང་ཡོངས་རྫོགས་པའི་དུས་ཚོད་ཁར་རྩ་དོན་འབད་ནི་འདི་རང་གི་འགན་ཁུར་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོ་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུན་གྱིས་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་གསུམ་པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9་ལུ་ལཱ་འགོ་བཙུགས་ཏེ་སྐར་མ་20་གི་ཤུལ་ལས་མཇུག་སྒྲིལ་འབད་ནི། ཉི་མ་ཆུ་ཚོད་1་ལས་2་ཚུན་ལྟོ་ཡི་དུས་ཚོད་ཨིནམ་ད་དེ་ལས་ཉི་མ་ཆུ་ཚོད་2་ལས་ལོག་ལཱ་འགོ་བཙུགས་ཏེ་སྐར་མ་20་གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6་ལས་ནུབ་མོ་ཆུ་ཚོད་12་ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་འོང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27་ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77་ཀླད་ཀོར་ཀླད་ཀོར་དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་གསུམ་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་གསུམ་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་གཉིས་པའི་སྤྱི་ཚེས་20་གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015་མའི་དོན་ཚན་16་དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་གཉིས་པའི་སྤྱི་ཚེས་28་ལས་སྤྱི་ཟླ་གསུམ་པའི་སྤྱི་ཚེས་29་ཚུན་རང་བདག་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་རྒྱལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་21་ལུ་African Swine Fever ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11་མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོར་མས་ཡ། ག་ཅི་ནོར་སྨོ། སུ་ནོར་མི་ཤེས། ང་ཁྱེར་བཅུག་གེ་ཤོག། ཆར་པ་ཅིག་ཤོག་ཨ། ཨང་ཏི་ནི་འོང་པ་དེ་མི་ང་འགྱོ་བ་ཤོག། Next, next ལགས། ཞུ་ཞུ། ཨོ་ཀེ། བསམ་འཕེལ་གཡང་འཛོམས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་གཡང་འཛོམས་ཨིན་ན་ལགས། ཨིན། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་ལགས། ད་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་བཅུ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ལྔ་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་དོ། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཇ་པཱན་གཞུང་གིས་འབྲུག་ལུ་གློག་མེ་འཕྲུལ་ཁང་ཆུང་ཀུ་གསུམ་རྐྱབ་ནི་གི་དོན་ལུ་སྐྱེད་ཕབ་ཆག་གི་སྐྱིན་འགྲུལ་དངུལ་ཀྲམ་ཐེར་འབུམ་བརྒྱད་མ་ལངམ་ཅིག་བྱིན་ནུག། རྒྱལ་ཁབ་ནང་ནག་རླུང་ལུ་བརྟེན་པའི་གནོད་པ་མར་ཕབ་འབད་ནིའི་དོན་ལས་བཀྲ་ཤིས་མཁའ་འགྲུལ་གྱིས་འགྲུལ་པ་ཚུ་ལུ་ནག་རླུང་བཀག་ཐབས་ཀྱི་ལས་རིམ་བརྒྱུད་དེ་ཁས་བླངས་ཀྱི་རྒྱབ་སྐྱོར་འབད་མི་འཚོལ་དོ་ཡོདཔ་ཨིན་མས། རྒྱལ་ཁབ་ནང་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་སེལ་ནིའི་དོན་ལས་རྩི་རང་ལུ་བྷུ་ཊཱན་ཝན་ཧེལཐ་ཟེར་མི་གསོ་བའི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཇ་པཱན་གཞུང་གིས་འབྲུག་ལུ་གློག་མེ་འཕྲུལ་ཁང་ཆུང་ཀུ་གསུམ་རྐྱབ་ནིའི་དོན་ལུ་སྐྱེད་ཕབ་ཆག་གི་སྐྱིན་འགྲུལ་དངུལ་ཀྲམ་ཐེར་འབུམ་བརྒྱད་མ་ལངམ་ཅིག་བྱིན་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིན་མས། ཏེ་གན་རྒྱ་དེ་གུ་མཚན་རྟགས་དེ་ཡང་ད་རེས་ཐིམ་ཕུག་ལུ་འབྲུག་གི་དངུལ་རྩིས་བློན་པོ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེའི་གཙོ་འཛིན་ངོ་ཚབ་གཉིས་ཀྱི་བར་ན་བཀོད་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་འཁྲིལཝ་ད་ཇ་པཱན་གཞུང་གིས་འབྲུག་ལུ་གློག་མེ་གོང་འཕེལ་གྱི་དོན་ལུ་རྒྱབ་སྐྱོར་འབད་མི་དེ་འགོ་དང་པ་ཨིན་མས། སྐྱིན་འགྲུལ་དེ་ཡང་བསམ་གྲུབ་ལྗོངས་མཁར་ལུ་མེ་ག་ཝཊ་90འབད་མི་ཇོ་མོ་རི་གློག་མེ་འཕྲུལ་ཁང་དང་བསམ་རྩེ་ལུ་མེ་ག་ཝཊ་26འབད་མི་འབྲུག་བིན་དུ་དང་པ་དང་གཉིས་པའི་གློག་མེ་འཕྲུལ་ཁང་ཚུ་ནང་འཕྲུལ་ཆས་ཚུ་མཁོ་སྒྲུབ་འབད་ནིའི་དོན་ལུ་ཨིན་མས། དེ་བཟུམ་སྦེ་གློག་ཐག་ཚུ་མཁོ་སྒྲུབ་འབད་དེ་ལཱ་འབད་ནིའི་དོན་ལུ་དང་གྲོས་བསྟུན་ཞབས་ཏོག་ཚུ་ལུ་ཡང་ལྷན་ཐབས་འབྱུང་ནི་ཨིན་མས། ཏེ་གློག་མེ་ལས་འགུལ་གསུམ་དེ་ཡང་སྤྱི་ལོ་2023ལས་བཟོ་སྐྲུན་འབད་ནི་འགོ་བཙུགས་ནུག། བཟོ་སྐྲུན་གྱི་དོན་ལུ་སྐྱིན་འགྲུལ་དེ་ལོ་ལྟར་སྐྱེད་བརྒྱ་ཆ་2ལྷགཔ་ཅིག་དང་གྲོས་བསྟུན་ཞབས་ཏོག་གི་དོན་ལུ་བརྒྱ་ཆ་ཕྱེད་ལྷགཔ་རེ་ལས་བརྒལ་སྤྲོད་མ་དགོཔ་ཨིན་མས། ད་རུང་སྐྱིན་འགྲུལ་གྱི་དུས་ཡུན་དེ་ཡང་ལོ་25འི་དོན་ལུ་ཨིནམ་ད་སྐྱིན་འགྲུལ་བཏབ་ནི་དེ་ལོ་བདུན་གྱི་རྒྱབ་ལས་བརྒལ་བཏབ་མ་དགོཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་དེ་ཚུ་གིས་འབྲུག་ལུ་གློག་མེ་དགོཔ་ཐོན་མི་དེ་ཡར་སེང་འགྱོ་མི་དང་གནམ་བྱཱར་གྱི་དུས་ཚོད་ལུ་གློག་མེ་ཕྱིར་ཚོང་འཐབ་ནི་དེ་ཡར་དྲག་བཏང་ནི་གི་དོན་ལས་ཨིནམ་ལས་དེ་གིས་རྒྱལ་ཁབ་ཀྱི་མི་སྡེའི་དཔལ་འབྱོར་གོང་འཕེལ་དང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ནག་རླུང་མེདཔ་སྦེ་བཟོ་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། སྐྱིན་འགྲུལ་གྱི་གན་རྒྱ་དེ་ཡང་འཕྲལ་ཁམས་ཅིག་ཁར་རྒྱ་གར་ལྡི་ལི་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་དང་ཇ་པཱན་གྱི་གཞུང་ཚབ་ཡིག་ཚང་གི་བར་ན་ཡིག་ཆ་བརྗེ་སོར་འབད་བའི་ཤུལ་ལུ་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་ཆུ་ལས་བརྟེན་པའི་གློག་མེ་དེ་ལས་ཏེ་ཉི་མའི་གི་དྲོད་ལས་བརྟེན་པའི་གློག་མེ་ཡོདཔ་ཅིག་ལོ་ངོ་15དེ་ཅིག་གི་ནང་འཁོད་ནང་ལུ་ཡོདཔ་ཅིག་ང་བཅས་20,000མེ་ག་ཝཊ་རྐྱབ་ནི་གི་ཏེ་ང་བཅས་ཀྱི་གཞུང་གི་འཆར་གཞི་ཡོད་ཞུ་ནི་ལགས། ཏེ་ཨ་ནི་འབད་བའི་ནམ་དེ་ལུ་ད་ལྟོ་ང་བཅས་སྐྱིན་འགྲུལ་ལེན་མི་དེ་གིས་ཏེ་ང་བཅས་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་འབྱུང་ཞུ་ནི། We'd like to contribute more concern. འབྲུག་གི་དཔལ་འབྱོར་གོང་འཕེལ་བཏང་ནི་དང་གཞུང་གི་དམིགས་ཡུལ་སྒྲུབ་ཐབས་ལུ་ང་བཅས་ཀྱིས་ཁག་ཆེ་བའི་གློག་མེ་འཕྲུལ་ཁང་ཚུ་བཟོ་སྐྲུན་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Of the Bhutanese government set at the 13th Development Grant. ལས་འགུལ་གྱི་ལཱ་ཚུ་ཡང་འབྲུག་སླར་འབྱུང་གློག་མེ་ལས་འཛིན་དང་འབྲུག་ནུས་ཤུགས་ཚད་འཛིན་དེ་ལས་འབྲུག་གློག་མེ་ལས་འཛིན་ཚུ་གིས་འབད་ནི་ཨིན་མས། ཏེ་ཇོ་མོ་རི་དང་འབྲུག་བིན་དུ་དང་པ་དང་གཉིས་པའི་གློག་མེ་འཕྲུལ་ཁང་ཚུ་ཡང་སྤྱི་ལོ་2029སྤྱི་ཟླ་ལྔ་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཕུར་བུའི་སྒྲུབ་ཆེན་གནང་མི་དེ་ད་རེས་དངོས་གྲུབ་བླང་དབང་གནང་སྟེ་གྲོལ་གནང་ནུག། ཏེ་བདུན་ཕྲག་གཅིག་གི་སྒྲུབ་ཆེན་དེ་ནང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དང་དེའི་ནང་དོན་ཉིད་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནིའི་དོན་ལུ་གནངམ་ཨིན་མས། ཏེ་གཙུག་ལག་སློབ་དཔོན་གྱིས་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་དང་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་མི་གི་དགེ་སློབ་100ལྷགཔ་ཅིག་ལུ་ཁ་བཏགས་དང་ལག་ཁྱེར་ཚུ་ཡང་གནང་ནུག། ཞིབ་འཇུག་ཚུ་དང་འཁྲིལཝ་ད་མཁའ་འགྲུལ་ལས་སྡེ་གིས་འཛམ་གླིང་ནང་ནག་རླུང་ཀར་བོན་བརྒྱ་ཆ་2དང་3དེ་རེ་བཏོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་འབྲུག་ལུ་ནག་རླུང་ལུ་བརྟེན་པའི་གནོད་པ་མར་ཕབ་འབད་ནིའི་དོན་ལས་བཀྲ་ཤིས་མཁའ་འགྲུལ་གྱིས་འགྲུལ་པ་ཚུ་ལུ་ནག་རླུང་བཀག་ཐབས་ཀྱི་ལས་རིམ་བརྒྱུད་དེ་ཁས་བླངས་ཀྱི་སྒོ་ལས་ཞལ་འདེབས་དང་རྒྱབ་སྐྱོར་འཚོལཝ་ཨིན་མས། ཏེ་ལས་རིམ་འདི་ལུ་རྒྱབ་སྐྱོར་འབད་མི་ཚུ་འབྲུག་གི་གཙོ་རིམ་ཆེ་བའི་ཉམས་སྲུང་ལྟེ་བ་ཚུ་ནང་རིན་མ་ཕོགཔ་སྦེ་འཛུལ་བཅུག་དོ་ཡོདཔ་ཨིན་མས། དཔེ་འབད་བ་ཅིན་སྤ་རོ་དང་ནིའུ་ལྡི་ལི་གི་བར་ན་ཡར་མར་ཚར་གཅིག་འགྱོ་བའི་སྐབས་གནམ་གྲུ་དེ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གསུམ་ལྷགཔ་ཅིག་འཕུར་དོ་ཡོདཔ་ལས་འགྲུལ་པ་རེ་གིས་ནག་རླུང་ཀེ་ཇི་200དེ་ཅིག་བཏོན་དོ་ཡོདཔ་ཨིན་མས། ཏེ་ནིའུ་ཛི་ལེནཌ་ལུ་ཡོད་པའི་ནག་རླུང་ཀར་བོན་གྱི་ལས་སྡེ་དང་འཁྲིལཝ་ད་ནག་རླུང་བཀག་ཐབས་འབད་ནི་གི་དོན་ལུ་འགྲོ་སོང་དངུལ་ཀྲམ་140དེ་ཅིག་གནས་དོ་ཡོདཔ་ཨིན་མས། དེ་མ་ཚད་མཁའ་འགྲུལ་ལས་སྡེ་གིས་ས་སྣུམ་ཚུ་ལག་ལེན་འཐབ་མི་ལས་བརྟེན་འཛམ་གླིང་གི་ཚ་དྲོད་ཡར་སེང་ལུ་བརྒྱ་ཆ་ཕྱེད་དང་བཞི་དེ་རེ་ལྷན་ཐབས་འབད་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་འདི་སེལ་ནི་གི་དོན་ལས་བཀྲ་ཤིས་མཁའ་འགྲུལ་གྱིས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་མཉམ་འབྲེལ་འབད་དེ་ཧེ་མའི་བདུན་ཕྲག་ནང་ནགས་རླུང་བཀག་ཐབས་ཀྱི་ལས་རིམ་འདི་འགོ་བཙུགས་ནུག། ང་བཅས་བཀྲ་ཤིས་མཁའ་འགྲུལ་གྱི་ཁ་ཐུག་ལས་ཨ་ནི་ཀར་བོན་ཨོཕ་སེཊ་པོ་རོ་གརམ་འགོ་བཙུགས་དགོ་མི་དོན་དག་གཙོ་བོ་འདི་ར་ང་བཅས་གནམ་གྲུ་གི་བཙོག་རླུང་གནམ་མེད་ས་མེད་ཐོན་ནི་འདུག་པ་ལགས། ཏེ་ཨ་ནི་བཙོག་རླུང་ཐོན་མི་སྒང་ལས་ང་བཅས་རང་བཞིན་གནས་སྟངས་ལུ་གནམ་མེད་ས་མེད་གནོད་པ་འོངམ་མས་ལགས། ཏེ་ང་བཅས་ར་ནཱ་བཀྲ་ཤིས་མཁའ་འགྲུལ་གྱི་ལས་སྡེ་གི་ཁ་ཐུག་ལས་འགན་འཁྲི་ཅིག་བཟུམ་སྦེ་འབག་སྟེ་ཏེ་ཨ་ནི་བཙོག་རླུང་གི་གནོད་པ་འདི་ཚུ་ཨ་ཙི་མར་ཕབ་རྐྱབ་ཚུགས་པ་ཅིན་ཨ་ཙི་ཅིག་རང་བཞིན་གནས་སྟངས་ལུ་ལེགས་ཤོམ་འོང་ནི་མས་ཟེར་མནོ་སྟེ་ཏེ་ཨ་ནི་གིས་སྦེ་འགོ་བཙུགས་བཙུགསཔ་ཨིན་ལགས། ཨ་ནི་འདི། ཏེ་ལས་རིམ་འདི་བརྒྱུད་དེ་འགྲུལ་པ་ཚུ་གིས་ཤོག་འཛིན་25འབད་བའི་སྐབས་དང་ཡང་ཅིན་ཁས་བླངས་ཀྱི་སྒོ་ལས་ཞལ་འདེབས་ཚུ་ཕུལ་ཚུགས་ནི་ཨིན་མས། དེ་ནང་ལས་ཐོབ་པའི་མ་དངུལ་ཚུ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་འགོ་འདྲེན་འཐབ་མི་གནམ་གཤིས་གནས་སྟངས་དང་སྐྱེ་ལྡན་རིགས་སྣ་ཉམས་སྲུང་དེ་ལས་ཡུན་བརྟན་གྱི་འཚོ་བའི་གནས་སྟངས་ལས་རིམ་ཚུ་ལུ་རྒྱབ་སྐྱོར་འབད་ནི་ཨིན་མས། ཏེ་RSPN་དང་ང་བཅས་བསྡོམས་ཏེ་གིས་ལས་འགུལ་གསུམ་གདམ་ཁ་རྐྱབ་སྟེ་ཡོད་པས་ལགས། ཏེ་ཨ་ནི་གདམ་ཁ་རྐྱབ་འབད་མི་ནང་ཨ་ནི་འགོ་དང་པ་འདི་ར་ཡར་ཕུརཔ་སྦྱིས་ཁ་ནང་ལུ་ཨ་ནི་ Black Neck Cranes འདི་ཚུ་གི་ཧེ་བི་ཊེཊ་འདི་ཨིན་པས། ཏེ་གཉིས་པ་འབད་བ་ཅིན་མར་ལྕང་སྤྱི་ལུ་ White Bellied Heron གི་ཕོ་རེསཊ་ཨ་ནི་ཤིང་བཙུགས་ནི་གི་ལཱ་འདི་ཚུ། དེ་ལས་གསུམ་པ་འབད་བ་ཅིན་ཕར་ཨ་ནི་ཆུ་ལེགས་ཤོམ་སྦེ་འཐུང་ས་མེད་པའི་ས་གོ་ནང་ལས་ཕར་ཆུ་ཁེངས་སང་ས་དང་གཙང་ཏོག་ཏོ་བྱིན་ནི་གི་ཨ་ནི་ལས་འགུལ་གསུམ། ལས་རིམ་འདི་ལུ་རྒྱབ་སྐྱོར་འབད་མི་ཚུ་གིས་ཕོབ་སྦྱིས་ཁ་ལུ་ཡོད་པའི་ཁྲུང་ཁྲུང་དཀརམོ་གི་ཤེས་ཡོན་ལྟེ་བ་དང་རྩི་རང་ལུ་ཡོད་པའི་ཆུ་བྱ་ཕོཝ་དཀརཔོ་གི་ཉམས་སྲུང་ལྟེ་བ་ཚུ་ནང་རིན་མ་ཕོགཔ་སྦེ་འཛུལ་ཆོག་ནི་ཨིན་མས། ཏེ་ཨ་རྟག་འབད་བ་ཅིན་ལྟེ་བ་འདི་ཚུ་གིས་ཕྱིའི་མི་ཁུངས་ཚུ་ལུ་དངུལ་ཀྲམ་200་ལས་300་དང་འབྲུག་མི་ཚུ་ལུ་འབད་བ་ཅིན་དངུལ་ཀྲམ་50་ལས་100་གི་བར་ན་ལེན་དོ་ཡོདཔ་ཨིན་མས། བཀྲ་ཤིས་མཁའ་འགྲུལ་དང་འཁྲིལཝ་ད་ཞལ་འདེབས་ཚུ་ཡང་ལོ་ལྟར་བཞིན་དུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་ལོ་ལྟར་གྱི་རྩིས་ཞིབ་ལམ་ལུགས་དང་འཁྲིལ་ཏེ་རྩིས་ཞིབ་འབད་འོང་ཟེར་བཤད་ཅི། ཏེ་ལས་རིམ་འདི་ལུ་རྒྱབ་སྐྱོར་འབད་མི་འདི་གིས་འབྲུག་རྒྱལ་ཁབ་འདི་ནགས་རླུང་མེདཔ་སྦེ་བཞག་ནི་དང་རབས་ཆད་ནི་གི་ཉེན་ཁ་ཡོད་པའི་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་ནི་དེ་ལས་ས་གནས་ཀྱི་མི་སྡེ་ཚུ་ལུ་ཕན་ཐོགས་བྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཆུ་འདི་མ་ལང་ལངམ་སྦེ་ལྷོད་རུང་ཏེ་ཆུ་མ་ཆད་པར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན། དེ་འབདཝ་ལས་མི་ཚུ་གིས་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་བཞག་ནི་ཨིན་ན་དང་ཡང་ཅིན་ཚོང་འབྲེལ་འཐབ་ནི་ཨིན་ན་གི་ཐད་ཁར་ལོ་རྒྱུས་ཚུ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་སྤ་རོ་ལུ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་ཁྲིད་འབད་དེ་མི་མང་དང་སྒེར་སྡེ་མཉམ་འབྲེལ་འབད་མི་འདི་གིས་ཏེ་ཆུ་མ་ལང་མི་དཀའ་ངལ་སེལ་ཐབས་དང་ཡུན་བརྟན་འཛིན་སྐྱོང་འཐབ་ནི་ལུ་འགན་ཁུར་ག་དེ་སྦེ་འབག་ཚུགས་ག་གི་བརྟག་ཞིབ་ཅིག་འབད་ནུག། Water shortage through water projects. འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་གྲྭ་ནང་ལས་སློབ་ཕྲུག་ཚུ་གིས་འཕྲལ་ཁམས་ཅིག་ཁར་སྤ་རོ་ལུ་ཞལ་འཛོམས་ཅིག་ཚོགས་མི་འདི་ནང་འཐུས་མི་སྦེ་གྲལ་ཁར་གཏོགས་ཏེ་ཁོང་གིས་ཞིབ་འཚོལ་འབད་མི་དོན་ཚན་ཚུ་གུ་གསལ་ཞུ་ཡང་འབད་ནུག། དེ་ཡང་ཧེ་མའི་ཟླཝ་དག་པ་ཅིག་གི་རིང་ལུ་ཁོང་སློབ་ཕྲུག་ཆ་ཁྱབ་ཀྱིས་སྤ་རོ་དང་སྤུ་ན་ཁ་གི་ཆུ་དཀོན་སུ་སྦེ་ཡོད་པའི་ས་གནས་ཚུ་ནང་ལྟ་སྐོར་འབད་དེ་ས་གནས་ཀྱི་མི་ཚུ་དང་འབྲེལ་བ་འཐབ་ཡོདཔ་ཨིན་མས། དེ་མ་ཚད་ཆུ་ཚོང་འབྲེལ་འཐབ་ནི་འོས་འབབ་དང་སྟབས་བདེཝ་མ་བདེཝ་ཚུ་བལྟ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་དང་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཡང་འབད་ཡོདཔ་ཨིན་མས། ཏེ་ཁོང་གིས་ཞིབ་འཚོལ་འབད་བའི་སྐབས་འབྲུག་ལུ་ཆུའི་དཀའ་ངལ་འདི་སྦོམ་སྦེ་མེད་དེ་འབད་རུང་མི་སྡེ་ལ་ལུ་ཅིག་ནང་ཆུ་ཐོབ་མ་ཚུགས་པར་ཡོདཔ་སྦེ་མཐོང་ནུག། དེ་དང་གཅིག་ཁར་ཞལ་འཛོམས་ཀྱི་སྐབས་སློབ་ཕྲུག་གི་འཐུས་མི་ཚུ་གིས་ཆུ་འདི་ཚོང་འབྲེལ་འཐབ་བཅུག་པ་ཅིན་ཆུ་འཛིན་སྐྱོང་འཐབ་ནི་དང་ཉམས་སྲུང་འབད་ནི་ཚུ་ཡར་དྲག་བཏང་ཚུགས་པའི་བསམ་འཆར་བཀོད་ཡོདཔ་ཨིན་མས། ཨིན་རུང་ལ་ལུ་ཅིག་གིས་ཆུ་འདི་མི་མང་གི་ཐོབ་དབང་ཅིག་སྦེ་བཞག་དགོ་པའི་བསམ་འཆར་བཀོད་ནུག། ད་རུང་ཞལ་འཛོམས་ཀྱི་སྐབས་རྒྱལ་ཁབ་ནང་མི་ཆ་མཉམ་ལུ་ཆུ་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ད་ལྟོ་ལས་ར་ཆུ་འཛིན་སྐྱོང་འཐབ་དགོཔ་ཁག་ཆེ་བའི་སྐོར་ལས་གྲོས་བསྡུར་འབད་ཡོདཔ་ཨིན་མས། ཏེ་འབྲུག་ལུ་ཆུ་འདི་མ་ལང་ལངམ་སྦེ་ཡོད་དེ་འབད་རུང་ཆུ་བཀྲམ་ནི་དང་ཐོབ་ཚུགསཔ་སྦེ་བཟོ་ནི་འདི་སྟབས་མ་བདེཝ་ཅིག་སྦེ་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ནངས་པ་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་འཛིན་སྐྱོང་འཐབ་དོ་ཡོདཔ་ད་དེ་ཡང་གཞུང་གིས་ཆུ་འཛིན་སྐྱོང་འཐབ་སྟེ་མི་སེར་ག་ར་ལུ་གཙང་ཏོག་ཏོ་ཐོབ་ཚུགསཔ་སྦེ་བཟོ་དོ་ཡོདཔ་ཨིན་མས། ཏེ་འབྲུག་གི་ཆུའི་བཅའ་ཁྲིམས་2011ཅན་མ་ནང་ཆུ་འདི་མི་མང་གི་མཐུན་རྐྱེན་ཅིག་སྦེ་གཙོ་བོ་བཏོན་དོ་ཡོདཔ་ད་དེ་ཡང་འཐུང་ཆུ་དང་སོ་ནམ་དེ་ལས་གློག་མེ་ཚུ་གི་དོན་ལུ་ལག་ལེན་འཐབ་ནི་ལུ་གཙོ་རིམ་བཟོ་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཁམས་ཅིག་ཁར་བསམ་རྩེ་བསྟན་འབྲུག་རྒེད་འོག་སྨོན་ལམ་ཐང་གཡུས་ཚན་ནང་མེ་རྐྱེན་ཅིག་བྱུང་མི་རྐྱེན་ངན་ནང་ཏེ་སྐྱེས་ལོ་89ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། དེ་ཡང་ཕོ་རྒས་འདི་ཐབ་ཚང་ནང་ཐབ་ཀྱི་སྦོ་ལོགས་ཁར་ཉལ་སྡོད་པའི་སྐབས་ཏེ་མེ་འདི་མལ་ཆ་གུ་ཤི་བའི་ཤུལ་ལུ་ཤི་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རུང་མེ་རྐྱེན་འདི་གིས་ཐབ་ཚང་དེ་ཡང་དུམ་གྲ་ཅིག་ཚིག་ཡོདཔ་ཨིན་མས། ཏེ་རྐྱེན་ངན་འདི་བྱུང་མི་སྐབས་ཁྱིམ་དེ་ནང་ཚེ་འདས་ཁོ་ར་རྐྱངམ་ཅིག་ཡོདཔ་ཨིནམ་ད་ཏེ་ཁོ་གི་བུ་དང་མནའམ་འདི་ལཱ་ས་ཡར་སོཔ་ཨིན་མས། མ་གཞི་དབང་འཛིན་ཚུ་དང་འཁྲིལཝ་ད་རྐྱེན་ངན་དེ་ནང་ལུ་བྱ་ངན་འབད་དེ་མེད་རུང་གནད་དོན་འདི་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། རྒྱལ་ཁབ་ནང་གསོ་བའི་གནད་དོན་དང་ཏེ་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་གཅིག་མཐུན་གྱི་སྒོ་ལས་སེལ་ནིའི་དོན་ལས་རྩི་རང་ལུ་བྷུ་ཊཱན་ཝན་ཧེལཐ་ཟེར་མི་གི་གསོ་བའི་ཞལ་འཛོམས་ཅིག་ཚོགས་པའི་བསྒང་ར་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་ཡོད་མི་གི་ཞལ་འཛོམས་འདི་ཡང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དེ་མཇུག་ལས་མཇུག་སུ་གསོ་བའི་ཉེན་ཁ་ཚུ་བཀག་ནི་གི་དོན་ལུ་གྲ་སྒྲིག་འབད་ནི་དམིགས་ཡུལ་བསྐྱེདཔ་ཨིན་མས། ཉིནམ་གསུམ་གྱི་ཞལ་འཛོམས་འདི་ནང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་འགོ་དཔོན་དག་པ་ཅིག་དང་ས་གནས་གཞུང་གི་འགོ་ཁྲིདཔ་ཚུ་བརྩིས་ཏེ་མི་མང་དང་སེམས་ཅན་འཕྲོད་བསྟེན་གྱི་ཁྱད་ཆོས་100ལྷགཔ་ཅིག་གིས་བཅའ་མར་གཏོགས་དོ་ཡོདཔ་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལཝ་ད་འབུ་ངན་ཅན་གྱི་ནད་གཞི་མང་ཤོས་ཅིག་ར་སེམས་ཅན་ཚུ་ལུ་སྤེལཝ་ཨིན་ཟེར་བཤད་ཅི། དེ་གིས་སྦེ་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་གིས་བཤད་མི་ནང་ནད་གཞི་ཚུ་བཀག་ནི་གི་དོན་ལས་ཐབས་ལམ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ལག་ལེན་འཐབ་དགོཔ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། དེ་མ་ཚད་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་ཞལ་འཛོམས་འདི་གིས་ཨེམ་པོགསི་བཟུམ་གྱི་གསོ་བའི་ཉེན་ཁ་གི་ཐད་ཁར་གྲ་སྒྲིག་ཡར་དྲག་གཏང་ནི་ལུ་ཡང་ཕན་ཐོགས་འབྱུང་ཟེར་ཨིན་མས། དེ་དང་གཅིག་ཁར་གསོ་བའི་དྲུང་ཆེན་གྱིས་ཡང་རྒྱལ་ཁབ་ནང་ནད་གཞི་ཚུ་ཁྱབ་སྤེལ་འགྱོ་བའི་སྐབས་གདོང་ལེན་འབད་ནི་གི་དོན་ལས་མཉམ་འབྲེལ་འབད་དགོཔ་ཁག་ཆེ་ཟེར་བཤད་ཅི། We don't know who is really responsible. Health གི་ལོ། Ladies, okay. Now I'm gonna read the agenda is. ཏེ་འགན་ཁུར་ཅིག་གནམ་མེད་ས་མེད་ཏུ་རེ་ཅིག་མི་འདུག་པ། You see the oil is same thing. Veterinary no problem. That's so good. So ཨ་ནི་འབདཝ་ད་ང་བཅས་ར་ཨ་ནི་བཟུམ་བར་ན་གེབ་ལུས་མ་ད་ནི། གཅིག་སྒྲིལ་ཏེ་དེ་བཟུམ་མའི་གི་གཅིག་མཐུན་ཏེ་ད་ལྟོ་ལས་ང་བཅས་ཀྱིས་ཞིབ་ཞིབ་འབད་འབད་ཚུགས་པ་ཅིན་ཏེ་ང་བཅས་ཏེ་མ་འོངས་པ་ནང་ལུ་ཏེ་ནད་ཡམས་ག་བཟུམ་ཅིག་འབད་དེ་འབད་རུང་ཏེ་ནད་ཡམས་རྐྱངམ་ཅིག་མ་དོ་བར་ལགས་དེ་བཟུམ་སྦེ་ང་བཅས་ད་ནངས་པ་ནད་གཞི་ཏེ་ཨའུཊ་བྲེཀ་ཟེར་སྨོ་ལགས་ཨེ་པི་ཌེ་མིག་ཆམ་ཆམ་ཆུང་ཆུང་ཆུང་ཀུ་ཚུ་ལེ་ཤ་ཐོན་ནི་ཡོད་ཟེར་ཞུ་ནི་ལགས། སོ་ཨ་ནི་ཚུ་ལས་ང་བཅས་གདོང་ལེན་འབད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཞལ་འཛོམས་འདི་ནང་ཚན་རིག་གི་སྤྱན་ཞུ་དང་ཁྱད་ཆོས་ཀྱི་གྲོས་བསྡུར་དེ་ལས་སྡེ་ཚན་གྱི་ལཱ་ཚུ་འགོ་འདྲེན་འཐབ་དོ་ཡོདཔ་ད་དེའི་སྒང་ལས་སྡེ་ཁག་གི་བར་ན་མཉམ་འབྲེལ་འབད་དགོཔ་ཡོད་མི་གསོ་བའི་གནད་དོན་གལ་ཆེན་ཚུ་བརྟག་ཞིབ་འབད་ནི་ཨིན་མས། ད་རུང་ཁོང་བཅའ་མར་གཏོགས་མི་ཚུ་གིས་ད་རེས་བསྐྱར་ཞིབ་འབད་བའི་སྒང་ཡོད་མི་འབྲུག་གི་གསོ་བའི་ཐབས་ཇུས་འཆར་གཞི་ལུ་ལམ་སྟོན་འབད་ནི་གི་དོན་ལས་ཡོན་ཏན་དང་ཐབས་ཤེས་ཚུ་ཡང་བརྗེ་སོར་འབད་ནི་ཨིན་མས། ཏེ་ཞལ་འཛོམས་འདི་ཡང་ད་རེས་འགོ་དང་པ་རྫོང་ཁག་གི་གནས་ཚད་ཁར་འགོ་འདྲེན་འཐབ་དོ་ཡོདཔ་ལས་རྩི་རང་རྫོང་ཁག་འོག་ལུ་ཡོད་པའི་རྒེད་འོག་བརྒྱད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ང་བཅས་ཀྱིས་ད་ཚུན་ཚོད་ཉམས་མྱོང་ག་ཅི་ཡང་ཐོབ་ཅི་ག་ཟེར་དེ་བཟུམ་ཉམས་མྱོང་ཚུ་ཡང་ང་བཅས་ཀྱིས་བརྗེ་སོར་འོ་ལགས་ཡོན་ཏན་གསརཔ་ག་ཅི་ཐོབ་ཅི་ག་ཟེར་ཡོན་ཏན་དེ་ལས་དེ་བཟུམ་མའི་ཉམས་མྱོང་ང་བཅས་ག་དེ་གསརཔ་ག་ཅི་རེ་ག་དེ་བཟུམ་བརྗེ་སོར་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་ལས་དེ་བཟུམ་གྱི་ད་ཞལ་འཛོམས་ཀྱི་ད་གཙོ་བོ་ར་ང་བཅས་མི་གཅིག་གཅིག་ངོ་ཤེས་ནི་གི་ལགས། ཏེ་ཨིང་སྐད་ནང་འབད་བ་ཅིན་ནེཊ་ཝར་ཀིང་ཟེར་མི་ཨ་ནི་བཟུམ་གྱི་ང་བཅས་གོ་སྐབས་ཅིག་ཏེ་ཕུལ་ཚུགས་ནི་གི་དམིགས་པ་ཡོད་ཟེར་ཞུ་ནི་ལགས། རྒེད་འོག་གི་ཁྲི་འཛིན་ཚུ་གིས་ག་དེ་དྲག་དྲག་ད་ཨ་ནི་ང་ཌོག་ཊར་མེན་ང་ཁྱད་ཆོས་མེན་ཟེར་བཞག་མ་བཏང་བར་ཞིནམ་ལས་ཅི་ཆུང་ག་ཚུགས་ཀྱི་ཐོག་ལས་ཏེ་ཁོང་ཁྱད་ཆོས་ཀྱི་མཛད་མི་ལཱ་འདི་ཚུ་མཛད་གཙོ་ག་དེ་དྲག་དྲག་ཅིག་མཛད་གནང་དགོཔ་ཧ་ཅང་ཁག་ཆེ། ང་བཅས་རྒེད་འོག་ནང་ཕར་ཏེ་ད་རྒེད་འོག་ག་ར་ཁྱད་ཆོས་ཌི་ཟིས་ཀོན་ཊོལ་ལུ་འདི་གནམ་མེད་ས་མེད་འདི་ང་བཅས་ད་ནངས་པ་ཀེ་པེ་སི་ཊི་བིལ་ཌིང་བཟོ་ར་བཟོ་དགོ། ཏེ་གསོ་བའི་ཞལ་འཛོམས་ཐེངས་བཞི་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ཡོད་རུང་ནད་གཞི་ཀོ་བིཌ་19དང་མ་དངུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་འཕྲོ་མཐུད་དེ་འགོ་འདྲེན་འཐབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ཆོས་ཕྱོགས་དང་དཔལ་འབྱོར་གྱི་ལས་རིམ་ཚུ་ལས་བརྟེན་ཏེ་ཚོང་པ་ཚུ་གིས་ཏེ་ཁོང་གི་ཚོང་འདི་ཚུ་ལེགས་ཤོམ་སྦེ་ར་བཙུགས་དོ་ཡོདཔ་ཨིན་མས། ཏེ་ཚོང་ཚུ་གི་གྲས་ལས་ཟ་ཁང་ཚུ་ནང་ལུ་མི་ལེ་ཤ་འོང་དོ་ཡོདཔ་ཨིནམ་ད་ཏེ་ཁོང་ཟ་ཁང་གི་ཇོ་བདག་ཚུ་གིས་སླབ་མི་ནང་ཏེ་ཟ་ཁང་ནང་སྡོད་དགོ་པའི་སླབ་མི་ཡང་ལེ་ཤ་ཐོན་མས་ཟེར་བཤད་ཅི། ད་རིས་ནངས་པ་དགེ་ལེགས་ཕུག་ལུ་མི་ལེ་ཤ་སྦེ་འཛོམས་མི་ཅིག་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་ཤུལ་མའི་ཟླཝ་ནང་དབང་ལུང་གནང་ནི་སྦེ་ཡོད་ནི་འདི་གིས་ཨིན་པས། ཏེ་དབང་དང་ལུང་ཚུ་ཡང་ཐུབ་བསྟན་ཆོས་འཁོར་ཐང་ནང་སྤྱི་ཟླ་3པའི་སྤྱི་ཚེས་6ལས་29ཚུན་གནང་ནི་ཨིན་མས། དེ་གིས་སྦེ་ད་རེས་དགེ་ལེགས་ཕུག་ལུ་དད་ཅན་གྱི་མི་སེར་ཚུ་ད་ལྟོ་ལས་ར་ཁོང་རའི་སྡོད་ས་གི་ས་གོ་ཚུ་འཚོལ་བར་འོང་དོ་ཡོདཔ་སྦེ་བཤད་ཅི། རུམ་གྱི་སྐོར་ལས་འདི་ཧ་ལམ་ཅིག་ལུ་ཀོལ་འོང་སྟེ་ཞུ་ནི། ག་ཅི་སྦེ་སླབ་ད་ཨ་ནི་བཟུམ་ཊའིམ་ནང་འདི་ད་མི་གི་གེ་ཌ་རིང་ཟེར་རུང་ཨ་ནེམ་ཅིག་ཊའིམ་ནང་ཨིན་མས་སྨོ། ཨ་ནི་འབདཝ་ད་ག་ཏེ་གོ་ཏེ་ལས་རྫོང་ཁག་ག་ཏེ་ལས་མི་ཧ་ལམ་ཅིག་ནཱ་ཨ་ནི་འོང་མས་སྨོ། ཨ་ནི་འབདཝ་ད་ང་བཅས་ནཱ་ཧ་ལམ་ཅིག་འདི་ཀོལ་འདི་འོང་ཡི་ཞུ་ནི། དེ་འབདཝ་ད་ལུ་ད་ལྟོ་ཚུན་ཚོད་འདི་ད་ actually six rooms ཡོད་པ། ཏེ་ three rooms འདི་བུཀ་བྱས་ཟེར་ཞུ་ནི་མཱརཆ་གི་དོན་ལུ། कोही बेला मान्छेहरू यति हुँदैन हो। अब वाङले गर्दा अहिले रुमहरू त सबै ཨ་རྟག་འབད་བ་ཅིན་མི་དེ་ཅིག་འོང་ནི་མེད། ཨིན་རུང་ད་རེས་དབང་ལུང་འདི་གིས་སྦེ་གིན་ཟ་ཁང་ནང་ཞག་སྡོད་སའི་ཁང་མིག་མང་ཤོས་ཅིག་ར་ཁོང་ང་འབད་ཚར་ཡི། अनि त्यसै हल्का हल्का चल्छ। མངམ་ར་དགེ་སློང་འདི་ཚུ་དང་ཨ་ནི་ཨ་རྒས་དང་ཨང་རྒས་འདི་ཚུ་མས་པ། སོ་ད་ལྟོ་ཨེཊ་ད་མེགསི་ད་འོང་མི་ཚུ་ལུ་དབང་སྔོན་འདི་རུམ་བཞི་ལྔ་དེམ་ཅིག་འདི་བུཀ་བྱུང་མས། དེ་ལས་ཧ་ལམ་ད་ལྟོ་བཏུབ་པས་མནོཝ་མས་ནེགསི་མནཐ་གི་དོན་ལུ་ཏེ། དགེ་ལེགས་ཕུག་ལུ་དད་ཅན་གྱི་མི་ལེ་ཤ་ཅིག་ར་འཛོམས་ནི་སྦེ་ཡོདཔ་ལས་ཚོང་རྐྱབ་མི་ཚུ་ཡང་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ད་རེས་དགེ་ལེགས་ཕུག་ལུ་ཟ་ཁང་58དེ་ཅིག་ཡོད་ས་ལས་ཐི་རི་སི་ཊར་གྱི་ཟ་ཁང་གཉིས་ལས་བརྒལ་མེདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བལ་པོ་གི་རྒྱལ་ས་ཀཏ་མན་ཌུ་ལུ་འགོ་འདྲེན་འཐབ་མི་KP་ཨོ་ལི་ཀབ་ཟེར་མི་རྐང་རྩེད་འགྲན་བསྡུར་ནང་ཏེ་འབྲུག་གི་ཧོངས་ལས་ཊེན་སི་པོརཊ་ཡུ་ནའི་ཊེཌ་FCགིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པས། དེ་ཡང་ད་རེས་འབྲུག་པའི་སྡེ་ཚན་འདི་ན་ཧིང་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་མ་ཤིན་དྲ་FCཟེར་མི་གིས་བལ་པོ་གི་རྐང་རྩེད་སྡེ་ཚན་ལས་གོལ་1དང་ཀླད་ཀོར་སྦེ་ཕམ་སོཔ་ཨིན་མས། ཏེ་འགྲན་བསྡུར་འདི་ནང་ཊེན་སི་པོརཊ་ཡུ་ནའི་ཊེཌ་FCགིས་མ་དོ་བར་ཨུཛ་བེ་ཀི་སི་ཐན་ལས་རྐང་རྩེད་སྡེ་ཚན་གཅིག་བརྩིས་ཏེ་བལ་པོ་གི་རྐང་རྩེད་སྡེ་ཚན་བདུན་གྱིས་དོ་འགྲན་འབད་དོ་ཡོདཔ་ཨིན་མས། ཏེ་རྐང་རྩེད་འགྲན་བསྡུར་འདི་སྤྱི་ལོ་2023ལུ་བལ་པོ་གི་རྒྱལ་ཡོངས་ན་གཞོན་ཚོགས་པ་གིས་གཞི་བཙུགས་འབད་ཡོདཔ་ད་ཏེ་དེ་ཡང་ལུང་ཕྱོགས་ཀྱི་མཉམ་འབྲེལ་དང་རིག་རྩལ་གོང་འཕེལ་བཏང་ཚུགས་པའི་གི་རེ་བ་ལུ་འགོ་འདྲེན་འཐབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཇ་པཱན་གཞུང་གིས་འབྲུག་ལུ་གློག་མེ་འཕྲུལ་ཁང་ཆུང་ཀུ་གསུམ་རྐྱབ་ནིའི་དོན་ལས་སྐྱེད་ཕབ་ཆ་གི་སྐྱིན་འགྲུལ་དངུལ་ཀྲམ་ཐེར་འབུམ་8མ་ལངམ་ཅིག་བྱིན་ནུག། རྒྱལ་ཁབ་ནང་ནགས་རླུང་ལུ་བརྟེན་པའི་གནོད་པ་མར་ཕབ་འབད་ནིའི་དོན་ལས་བཀྲ་ཤིས་མཁའ་འགྲུལ་གྱིས་འགྲུལ་པ་ཚུ་ལུ་ནགས་རླུང་བཀག་ཐབས་ཀྱི་ལས་རིམ་བརྒྱུད་དེ་ཁས་བླངས་ཀྱི་རྒྱབ་སྐྱོར་འབད་མི་འཚོལ་དོ་ཡོདཔ་ཨིན་མས། རྒྱལ་ཁབ་ནང་མི་དང་སེམས་ཅན་དེ་ལས་མཐའ་འཁོར་གནས་སྟངས་ལུ་གནོད་སྐྱོན་གྱི་ཉེན་ཁ་ཚུ་སེལ་ནིའི་དོན་ལས་རྩི་རང་ལུ་Bhutan One Healthཟེར་མི་གསོ་བའི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཉིནམ་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོ་མི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཏེ་གཤིན་པོ་དང་འབྲེལ་བའི་གི་ལས་སྣ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་དྲོ་པ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཉིནམ་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་གསུང་རབ་ལྷག་ནི་དང་ཚོགས་འཁོར་བསྐོར་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོ་མི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་འདི་ཚུ་མཛད་དགོཔ་འདུག་ཟེར་མས། ཏེ་དེ་དང་གཅིག་ཁར་མནའམ་གཏོང་ལེན་འབད་ནི་དང་ཏེ་མགྱོནམ་སྐྱོང་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། གཞི་གནས་གསལ་སྟོན་འབད་དགོ་པའི་དམིགས་དོན་འདི་ག་ཅི་ཨིན་ན། གཞི་གནས་གསལ་སྟོན་འབད་དགོ་པའི་དམིགས་དོན་གཙོ་བོ་ར་ཚད་ཐིམ་ལྡན་པའི་གཞི་གནས་ཚུ་རྟོག་ཞིབ་དང་སྔོན་འགོག་འབད་ནི། དེ་ལས་སྤྱི་འོག་ཚུ་ཡི་གཞི་གནས་ལས་བརྟེན་ཏེ་བྱུང་མི་ཁེ་ཕན་བརྟག་དཔྱད་གནས་སྟངས་ཚུ་རྟོག་ཞིབ་དང་འཛིན་སྐྱོང་འཐབ་ཐོག་ལས་འགན་འཁྲི་དང་མི་མང་བློ་གཏད་དང་ཡིད་ཆེས་ཡར་འཕེལ་གཏང་ནི་ལུ་དམིགས་གཏད་བསྐྱེདཔ་ཨིན། གཞི་གནས་གསལ་སྟོན་འདི་ག་དང་ག་གིས་འབད་དགོཔ་ཨིན་ན། ཞིང་ལས་རྩལ་སྟོན་བཅའ་ཡིག་2022ཅན་མའི་ཟུར་དེབ་དང་པ་དང་གཉིས་པའི་ཐོ་ནང་ཚུད་ཡོད་པའི་སྤྱི་གཡོགཔ་ཚུ་གིས་ཞིང་ལས་རྩལ་སྟོན་འདི་འབད་དགོ། ཞིང་ལས་རྩལ་སྟོན་འདི་ནམ་དང་ནམ་ར་འབད་དགོཔ་ཨིན་ན། དབང་ཁྱབ་ལུ་བརྩིས་པའི་ཉིནམ་ལས་འགོ་བཟུང་ཟླ་ངོ་གསུམ་གྱི་ནང་འཁོད་ཡིག་ཚང་འགན་ལེན་གྱིས་ཞིང་ལས་རྩལ་སྟོན་འདི་འབད་དགོ། དེའི་ཤུལ་ལོ་ལྟར་བཞིན་དུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་ལོ་ལྟར་གྱི་ཞིང་ལས་རྩལ་སྟོན་འདི་འབད་དགོ། གལ་སྲིད་ལོ་ལྟར་གྱི་ཞིང་ལས་རྩལ་སྟོན་འདི་སྤྱི་ཟླ་5པའི་ནང་རྩལ་སྟོན་འབད་བ་ཅིན་ཞིང་ལས་རྩལ་སྟོན་གཅིག་འདི་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་ལས་སྤྱི་ཟླ་6པའི་སྤྱི་ཚེས་1ལས་བརྒལ་ཏེ་རྩལ་སྟོན་འབད་བ་ཅིན་ཞིང་ལས་རྩལ་སྟོན་མ་འབད་མིའི་གྲངས་སུ་སྦེ་བརྩི་འཇོག་འབད་ནི། དེ་མ་ཚད་དབང་ཁྱབ་ལུ་ཚུད་པའི་མི་ངོའི་གྲས་ལས་ཕྱིར་འཐེན་འགྱོ་བའི་སྐབས་ལུ་ཞིང་ལས་རྩལ་སྟོན་འདི་འབད་དགོ། དེ་ཡང་འཆར་གཞིའི་ཐོག་ལས་ཨིན་པ་ཅིན་ཕྱིར་འཐེན་མ་འགྱོ་བའི་ཧེ་མ་ཟླ་ངོ་གཅིག་གི་ནང་འཁོད་འབད་དགོཔ་དང་ཡང་ན་ཉིན་མཚན་མ་མཐོང་པའི་གནས་སྟངས་ཅིག་ཨིན་པ་ཅིན་ཕྱིར་འཐེན་འགྱོ་བའི་ཤུལ་ཟླ་ངོ་གཅིག་གི་ནང་འཁོད་རྩལ་སྟོན་འབད་དགོ། ཞིང་ལས་རྩལ་སྟོན་འབད་བའི་སྐབས་ལུ་གནད་དོན་ཚུ་ག་ཅི་ར་རྩལ་སྟོན་འབད་དགོཔ་ཨིན་ན། ཞིང་ལས་རྩལ་སྟོན་འབད་བའི་སྐབས་གནད་དོན་ཚང་དགོཔ་ཚུ་ཡང་རང་གི་ཞིང་ལས་འོང་འབབ་བུ་ལོན་དང་འཁྲི་བ་དེ་ལས་ཟད་འགྲོ་ཚུ་ཁ་གསལ་སྦེ་རྩལ་སྟོན་འབད་དགོཔ་དང་གལ་སྲིད་རང་གི་བཟའ་གྲོགས་ཡང་ན་རང་ལུ་བརྟེན་ཏེ་སྡོད་པའི་མི་ངོམ་ཚུ་དབང་ཁྱབ་ལུ་ཚུད་པའི་མི་ངོམ་མེན་པ་ཅིན་ཁོང་གི་ཞིང་ལས་འོང་འབབ་བུ་ལོན་དང་ཟད་འགྲོ་ཚུ་རང་དང་གཅིག་ཁར་སྦེ་རྩལ་སྟོན་འབད་དགོ། ཞིང་ལས་རྩལ་སྟོན་འདི་ག་དེ་སྦེ་འབད་ནི་ཨིན་ན། ads.acc.org.bt ནང་འཛུལ་ཞིནམ་ལས་རང་གི་དཔྱད་ཡིག་ཨང་དང་གསང་ཡིག་ཚུ་བཙུགས་ཞིནམ་ད་ཁ་ཡིག་ལོག་ཨིན་གུ་ཨེབ་ནི། དེ་ལས་ཕའིལ་ཌེ་ཀ་རེ་ཤཱན་གུ་ཨེབ་ནི། དེ་ལས་ཞིང་ལས་རྩལ་སྟོན་འབྲི་ཤོག་ཚུ་རེ་རེ་བཞིན་དུ་བཀང་ཞིནམ་ད་ཁ་ཡིག་པི་རི་བིའུ་ཨེནཌ་སབ་མིཊ་གུ་ཨེབ་ནི། གལ་སྲིད་རང་སོའི་ཞིང་ལས་རྩལ་སྟོན་འདི་ལེགས་བཅོས་འབད་ནི་དོན་ལུ་ཕྱིར་ལོག་བཏང་པ་ཅིན་ལེགས་བཅོས་འབད་ཞིནམ་ད་ཉིན་གྲངས་15གི་ནང་འཁོད་ལུ་ལོག་བཏང་དགོ། ཞིང་ལས་རྩལ་སྟོན་གྱི་བཅའ་ཡིག་ལས་འགལ་བ་ཅིན་ཉེས་བྱ་ཚུ་ག་དེ་སྦེ་ར་ཨེབ་ཨིན་ན། ཞིང་ལས་རྩལ་སྟོན་ཕྱིས་ཏེ་འབད་བ་ཅིན་མི་ངོམ་དེ་གིས་ཞིང་ལས་རྩལ་སྟོན་མ་འབད་ཚུན་ཉིན་ལྟར་བཞིན་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། དེ་ལས་ཞིང་ལས་རྩལ་སྟོན་མ་འབད་མི་ཅིག་ཨིན་པ་ཅིན་མི་ངོམ་དེ་ལུ་ལོ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རྒྱུ་མཚན་ལྡན་པའི་ར་ཁུངས་བཀལ་ནི་མེད་པར་དོན་ཚན་མ་ཚང་པར་ཞིང་ལས་རྩལ་སྟོན་འདི་འབད་བ་ཅིན་མི་ངོམ་དེ་ལུ་ཟླ་ངོ་གཅིག་གི་རྒྱལ་ཡོངས་ཉུང་མཐའི་གླ་ཚད་དང་འདྲ་མཉམ་གྱི་ཉེས་ཆད་ཕོག། རང་གི་ཞིང་ལས་དང་འོང་འབབ་དེ་ལས་འཁྲི་བ་ཚུ་སྦ་གསང་འབད་ནི་ལུ་དམིགས་ཏེ་ཤེས་བཞིན་དུ་རྫུན་ཞུགས་ཐོག་ལས་རྩལ་སྟོན་འབད་བ་ཅིན་རྫུན་ཞུགས་ཅན་གྱི་རྩལ་སྟོན་གྱི་གནད་འགལ་ཅིག་སྦེ་བརྩི་འཇོག་འབད་ནི་ཨིན། ཞིང་ལས་རྩལ་སྟོན་འདི་དྲང་བདེན་དང་ཡོངས་རྫོགས་པའི་དུས་ཚོད་ཁར་རྩལ་སྟོན་འབད་ནི་འདི་རང་གི་འགན་ཁུར་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་འབྲུག་རྒྱལ་རྒྱབ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་24ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་སེར་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོ་གི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱལ་རབས་གནས་ཡུལ་གྱི་ཐིམ་ཕུག་ཀུན་གསལ་ཕོ་བྲང་གི་དོན་ལུ་འཐུས་བསྡུ་ལེན་འབད་ནི་ཨིན་མི་སྐོར་ལས་གསལ་བསྒྲགས་འབདཝ་བཞིན་དུ་ད་ལས་ཕར་ཀུན་གསལ་ཕོ་བྲང་འདི་འབྲུག་རྒྱལ་ཡོངས་དྲན་རྟེན་གྱི་གྲངས་སུ་ཚུད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་སྤྱི་ཟླ་3པའི་སྤྱི་ཚེས་1ལས་རྒྱལ་སྤྱི་དང་ལུང་ཕྱོགས་ཁག་གི་ལྟ་བཤལཔ་ཚུ་ལས་འཐུས་བསྡུ་ནི་སྐོར་ལས་ལྟ་རྟོག་འབད་ནི་ཟེར་ཨིན་མས། དེ་གི་དོན་ལུ་འབྲེལ་ཡོད་ལྟ་བཤལ་ལས་སྡེ་ཚུ་གིས་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322284དང་325116དེ་ལས་325118དང་322694ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སྤུ་ན་རྫོང་བིའུ་པོའིནཊ་ལས་སྤུ་ན་ཁ་སློབ་གྲྭ་ལྟེ་བ་ཚུན་ལམ་རྒྱ་སྐྱེད་ཀྱི་ལཱ་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་འཁོད་ཀྱི་སྣུམ་འཁོར་བཏང་ནི་དང་བཀག་ནི་གི་དུས་ཚོད་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དེ་ཡང་དྲོ་པ་ཆུ་ཚོད་9ལུ་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་ནི། ཉིན་མ་ཆུ་ཚོད་1ལས་2ཚུན་ལྟོའི་དུས་ཚོད་ཨིནམ་ད་དེ་ལས་ཉིན་མ་ཆུ་ཚོད་2ལས་ལོག་ལཱ་འགོ་བཙུགས་ཏེ་སྐར་མ་20གི་ཤུལ་ལས་མཇུག་སྒྲིལ་འབད་བཅུག་ནི་ཨིན་མས། དེ་བཟུམ་སྦེ་ཕྱི་རུ་ཆུ་ཚོད་6ལས་ནུབ་མོ་ཆུ་ཚོད་12ཚུན་ལོག་ལཱ་ཚུ་འབད་ནི་ཟེར་ཨིན་མས། གློ་བུར་གྱི་གནད་དོན་རེ་བྱུང་པ་ཅིན་འཁོར་ལམ་དེ་ལས་མཇུག་སྒྲིལ་འབད་བཅུག་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གཟེར་ནད་ཞི་ཚོགས་ཟེར་ད་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་རིས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་རུང་འདི་ཚུ་ད་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་གཙོ་བོ་ཏེ་གཟེར་ནད་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གཟེར་ནད་ཞི་ཚོགས་ནང་ལས་ཏེ་སྐད་ཆ་མདོ་ཆེན་ཟླ་བ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་དུས་ཚོད་བཏོན་ཏེ་གིས་སྦེ་ནཱ་ལུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གཟེར་ནད་ཞི་ཚོགས་ཟེར་ཏེ་ཞི་ཚོགས་འདི་གཞི་བཙུགས་འབད་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ནཱ་ལས་སྦེ་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ད་རིས་རྒྱང་མཐོང་ནང་ལུ་གཟིགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། མ་གཞི་སྔོན་མ་ཡང་ནཱ་གོ་སྐབས་ས་ལེ་ཤ་གནང་སྦེ་ང་གིས་ཞུ་ཡི་ལགས། ཏེ་ང་གིས་ཨ་ནི་འབྲུག་གཟེར་ནད་ཞི་ཚོགས་འདི་གཞི་བཙུགས་འབད་དགོ་པའི་གི་དམིགས་ཡུལ་ཏེ་སྔོན་མ་མནོ་བསམ་ཡང་མ་བཏང་པས་ལགས། ཏེ་ཤུལ་ལས་རྐྱངམ་ཅིག་ཏེ་ང་བཅས་ར་གི་ལྕགས་རི་མེད་པའི་རི་ལས་གནམ་སྟོང་མེད་པའི་ཆབ་ཟེར་སླབ་དོ་བཟུམ་སྦེ་ཏེ་ང་ར་གི་བཟའ་ཚང་ནང་ལུ་ང་ར་གི་གཉེན་དྲུང་ལུ་ཨ་ནི་གཟེར་ཁམས་འདི་ཐོབ་སྟེ་དཀའ་ངལ་ཏེ་ཁ་སླབ་དེ་ལས་ལམ་འགྱོ་མ་ཚུགས། ཨ་ནི་འབད་ཞིནམ་ལས་རྐྱངམ་ཅིག་ཏེ་ཤུལ་ལས་གནམ་ལོ་2021་འདི་ཅིག་ནང་ཨིན་མས་ལགས། ཨ་ནི་ལས་རྐྱངམ་ཅིག་ང་གིས་མནོ་བསམ་ཅིག་བཏང་། དེ་ལས་རོགས་མཁས་མཆོག་འདི་ཚུ་ལུ་བསྟུན་གྲོས་འབད་འབདཝ་ད་ལུ་ཏེ་ཨ་ནི་གཟེར་ཁམས་འདི་ཏེ་ང་བཅས་ར་གི་གནམ་མེད་ས་མེད་འབོ་ནི་མེད་པའི་ནད་གཞི་འདྲོག་སི་སི་ཅིག་ཨིན་མས་ཟེར། ཏེ་གོ་བ་བརྡ་སྤྲོད་འབད་དགོ་པས་ཟེར། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཏེ་ང་བཅས་ཨ་ནི་གཟེར་ཁམས་ཐོབ་ད་ལུ་གྷན་ཊ་4་གི་ནང་འཁོད་ནང་ལུ་ཕར་སྨན་ཁང་ནང་ལྷོད་དགོཔ་འབད་མས་པ་ལགས། ཨ་ནི་སྔོན་མ་གི་གཟེར་ཁམས་སྐོར་ལས་ཧ་ཡང་མ་གོ་བས། དུས་ཚོད་ཨ་ནི་མ་ཐོབ་ལས་བརྟེན་ཏེ་གིས་སྦེ་རོགས་མཁས་མཆོག་གིས་དཔེ་འབད་བ་ཅིན་ནཱ་ཌོག་ཊར་བཀྲ་ཤིས་ཀྱིས་ང་ལུ་གསུངས་མས་ལགས། ཁྱོད་ཀྱི་ཨམ་སྲུ་འདི་དུས་ཚོད་ནང་མ་ལྷོདཔ་ལས་བརྟེན་ཏེ་གིས་ད་ལྟོ་ཏེ་ཨ་ནི་ལོག་སྟེ་ཨ་རྟག་ཧ་ལུགས་སྦེ་དྲག་མ་ཚུགས་མི་ཨ་ནི་ཨིན་ཟེར་སླབ་ཅི། བློ་འགྱོད་གནམ་མེད་ས་མེད་བྱུང་ཡི་ལགས་ང་ར། སྡོད་ས་འདི་མར་འབབ་པའི་ས་ནང་ཨིན། གྷན་ཊ་མི་དགོ་པས། ཏེ་མི་ནཊ་ 15 16་དེ་ཅིག་ནང་སྨན་ཁང་ནང་ལྷོད་ནི་མས་པ་ལགས། ཏེ་ཨ་ནི་ཐོབ་སོང་པ་ཅིན་ཏེ་ད་དྲག་མི་ཡང་ལེ་ཤ་འདུག། ཏེ་ཨ་ནི་འབདཝ་ད་ལུ་ཨ་ནི་ང་གིས་གོ་བ་བརྡ་སྤྲོད་ཅིག་འབད་དགོ་པས་ཟེར་རོགས་མཁས་མཆོག་འདི་ཚུ་གསུངམ་ལས་བརྟེན་ཏེ་གིས་རང་འབད་ཐབས་ག་ནི་ཡང་མིན་འདུག། ཏེ་གོ་བ་བརྡ་སྤྲོད་ཅིག་ར་ཕན་ཐོགས་ཅིག་ཡོད་པ་ཅིན་ཟེར་དམིགས་ཡུལ་ད་དཔེ་འབད་བ་ཅིན་ད་ང་བཅས་ཀྱི་ནང་ལུ་ཨིང་སྐད་ནང་འབད་བ་ཅིན་Strive for Stroke Free Bhutan ཟེར་ཡོད་ལགས། ས་མིང་ར་བཏང་ནི་ས་མིང་ར་ཏེ་འགྱོ་མི་ཚུགས། ཨ་ནི་ལུ་གཞི་བཞག་སྟེ་སྦེ་ཏེ་གཞི་བཙུགས་ཅིག་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ད་ད་ལྟོ་ནཱ་གིས་ཏེ་གཞི་བཙུགས་འབད་དགོ་མི་གི་ད་རྒྱུ་མཚན་འདི་སླབ་འབདཝ་ད་ལུ་གཙོ་ངོ་མ་ད་ཁྱོད་ར་གི་ཏེ་སྔོན་འགྲོ་ལས་བརྟེན་ཏེ་གིས་སྦེ་ཏེ་ད་རིས་འདི་ནང་ལུ་གཟེར་ནད་ཐོབ། དེ་ལས་བརྟེན་ཏེ་གིས་སྦེ་རྐྱངམ་ཅིག་ནཱ་གི་ཁ་ཐུག་ལས་ད་ཨ་ནི་བཟུམ་ཅིག་ཏེ་མནོ་བསམ་བཏང་སྟེ་གིས་སྦེ་གཞི་བཙུགས་འབད་བའི་གི་ལོ་རྒྱུས་ཚུ་བཤདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་དུས་ཚོད་ཀྱི་ཁག་ཆེ་བའི་སྐོར་ལས་ཅིག་ནཱ་གིས་གསུངས་དེས་པ་ལགས། ད་ཨ་ནི་འབདཝ་ད་ལུ་མ་པ་ཨིན་ནི་འདི་དྲུང་འཚོ་མཁས་མཆོག་འདི་མེན། ཨིན་རུང་འདི་ནང་ལུ་གཞི་ཚོགས་འདི་གཞི་བཙུགས་འབད་བའི་གི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་རེ་མཛད་འབདཝ་ད་ལུ་འདི་ཚུ་གི་སྐོར་ལས་ཏེ་ལེ་ཤ་ར་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་དུས་ཚོད་ཀྱི་སྐོར་ལས་སླབ་ཨིན་པས། ད་ང་བཅས་ར་གི་གཟེར་ནད་འདི་ཐོབ་འདྲཝ་ཅིག་འབད་བ་ཅིན་ད་སི་ཊོརོཀ་འདི་ཐོབ་ཞིནམ་ལས་དུས་ཚོད་འབད་བ་ཅིན་ད་དུས་ཚོད་བདུན་བཞི་ད་ང་བཅས་ར་ཆུ་ཚོད་4་དང་5་གི་བར་ན་ལུ་ཏེ་ནང་འཁོད་ནང་ལུ་ཏེ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་དྲག་ཚུགས་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག། ལགས་སོ་ལགས། ང་བཅས་ཡང་ཐོ་བཀོད་ནང་འཁྲིལཝ་ད་རུང་ཏེ་བསོད་བདེ་བསོད་ནམས་ཅན་ཡོད་མི་འདི་ཚུ་ཡོན་ཏན་མཁས་མཆོག་ཡོད་མི་འདི་ཚུ་གིས་མཁྱེན་མི་འདི་ཚུ་གིས་དུས་ཚོད་ནང་ཡོད་པ་ཅིན་ང་བཅས་ར་ཨིང་སྐད་ནང་སླབ་མས་པ་ལགས། མེ་ཇིཀ་གི་མས་པ་ལགས། ལགས་ལགས། ཐོབ་ཚརཝ་ཅིག་རུང་དུས་ཚོད་ནང་རུང་ཧ་གོ་མི་ཕར་སྨན་ཁང་ནང་སྦེ་འབད་ད་པ་ཅིན་དྲུང་འཚོ་ང་བཅས་འབྲུག་མི་འབྲུག་རྒྱལ་ཁབ་ནང་ལུ་སྨན་བཅོས་རིན་མེད་སྟོང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་གྲུབ་གྲུབ་གེ་སྨོ་ལགས། ལགས། ཨ་ནི་འདི་ཚུ་སྨན་བཅོས་མཁས་མཆོག་ག་ར་འདུག་པ་ལགས། ང་བཅས་ཀྱི་དུས་ཚོད་གུ་མ་ལྷོད་པས་མས། དུས་ཚོད་ཀྱི་དགྲ་འདི་འབད་མི་འདི་ཚུ་ཨ་ནི་སྦེ་བལྟ་ད་པ་ཅིན་ཐོབ་ཡང་མ་ཐོབ་བཟུམ་སྦེ་ལེ་ཤ་ཡོད་ལགས། ད་རེས་ཨ་ནི་སྦེ་བལྟ་འབདཝ་ད་ཅིན་དུས་ཚོད་འདི་དམ་ཅིག་ལུ་གཟེར་ཁམས་ཀྱི་རྟགས་མཚན་འདི་ཚུ་ཧ་གོ། ལགས། དུས་ཚོད་ནང་ལྷོད་དགོཔ་འདི་ཁག་ཆེཝ་སྦེ་ཧ་གོ་མཁྱེན་མི་འདི་ཚུ་གིས་ཕར་ཡོད་མི་འདི་ཚུ་ལེ་ཤ་འདུག་ལགས། ཨ་ནི་སྦེ་བལྟ་ད་ད་ང་ར་གི་ད་རང་ས་གི་ཨ་ནི་མས། ངེ་གི་ཨམ་སྲུ་འདི་ད་ལོ་6་འགྱོཝ་མས་ལགས། ལགས། དུས་ཚོད་ག་འདྲ་བརྒྱད་དགུ་དེ་ཅིག་ལས་སྨན་ཁང་ནང་མ་ལྷོད། ད་ལྟོ་ཡང་ཏེ་ཡང་ཅིན་རྐངམ་དང་ལགཔ་སྤར་ནི་མེད། ཡང་ཅིན་ཁ་སླབ་མེད་པས། དུས་ཚོད་ཁྱད་པར་ཨ་ནེམ་ཅིག་འདུག། ས་དང་གནམ་གྱི་ཁྱད་པར་འདུག་པ་ལགས། ལགས་ལགས། ད་རོགས་མཁྱེན་མི་འདི་ཚུ་གིས་དུས་ཚོད་ཁར་ལྷོད་དེ་འགྱོ། ད་དུས་ཚོད་ནང་འཁོད་ནང་ལུ་ལྷོད་པ་ཅིན་ད་འདི་ཧིང་སངས་ས་སྦེ་ར་ལོག་སྟེ་ཨ་རྟག་ཧ་ལུགས་སྦེ་དྲགཔ་ཨིན་ན་ལགས། ག་དེ་སྦེ། ད་ཕར་ལུ་ཨ་ནི་ཡོད་མི་འདི་ཚུ་འདི་དྲག་སྦེ་འདུག་ལགས། ད་ལྟོ་རོགས་ དཔེ་འབད་བ་ཅིན་ད་ང་ར་གི་ཆ་རོགས་ཅིག་མར་དགེ་ལེགས་ཕུག་ནང་ལུ་ངེ་གི་ཏེ་ཁས་བླངས་སྐོར་འབད་ཁོ་གི་ཨ་པ་འདི་ཏེ་ཡུདཔ་ཅིག་གྷན་ཊ་གཉིས་དེ་ཅིག་གི་ནང་གི་རྒྱབ་ཁ་ལས་རྐྱངམ་ཅིག་ཤི་ཅི། དེ་འབདཝ་ད་ཁོ་ཕར་ལྷོད་སྦེ་གྷན་ཊ་གསུམ་གྱི་ནང་འཁོད་ནང་ལུ་སྨན་ཁང་ཨ་ནི་འབད་བ་ཅིན་ལགཔ་རྐངམ་ལགཔ་འདི་ཚུ་ཡང་འཐུ། ད་ཏེ་ག་རི་འདི་ཚུ་བཏང་སྦེ་ཨ་ཏོ་ཧ་ལུག་སྦེ་འདུག་པ་ལགས། དེ་ལས་ཏེ་ང་བཅས་མ་ཤེས་མི་འདི་ཚུ་འབད་མི་ཡོད་པ་ཅིན་ད་ལྟོ་ཡང་ལོ་15 16 ཁལ་ཁལ་སྦེ་སྦེ་གདན་མལ་ཆས་གུ་ནང་ན་ར་སྦེ་ནང་ན་སྦེ་དེ་ལས་ཕམ་སྤུན་ཆ་འདི་ཚུ་ཡང་སུན་སུན་སུ་ཅིག་སྦེ་རང་གི་ལྕོགས་གྲུབ་མེད་མི་འདི་ཚུ་གི་ཁྱད་པར་ཨ་ནི་ས་དང་གནམ་གྱི་ཁྱད་པར་ཡོད་ཟེར་མི་འདི་ར་ཨ་ནི་ལགས། གོལ་ཌེན་པི་རི་ཡོཌ་ལགས། གསེར་ལས་ལྷག་པའི་གི་དུས་ཚོད་འདི་གྷན་ཊ་བཞི་འདི་ནང་འཁོད་ཀྱི་ནང་འཁོད་ནང་ར་ལྷོད་གནང་ཟེར་ཞུ་ནི་སྦེ་ལགས། དེ་ཡང་ཏེ་སྨན་ཁང་ག་ར་ནང་ལྷོད་རུང་མི་བཏུབ་པས། ནཱ་ཐིམ་ཕུག་མོང་སྒར་དགེ་ལེགས་ཕུག་ནང་ལྷོད་པ་ཅིན་ད་འབྲུག་རྒྱལ་ཁབ་ཆུང་ཀུ་ཅིག་མེན་སྨོ་ལགས། ལགས། ཏེ་གནམ་གྲུ་ཧེ་ལི་ཀོབ་ཊར་ལས་འགོ་བཟུང་སྟེ་གཞུང་གིས་གནང་མི་འདི་ཚུ་མཁྱེན་དགོཔ་འདི་ཨ་ནི་ཅིག་ལྷོད་པ་ཅིན་འདི་དྲག་སུ་སྦེ་མས་ཟེར་མི་ཅིག་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་མཁྱེན་དགོ་ཟེར་ཞུ་ནི་སྦེ། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མི་མང་ལུ་ད་གནས་ཚད་དང་འདྲཝ་ཅིག་སྦེ་འདི་ཞུ་དགོ་པས་ལགས། ད་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འབྲུག་གཟེར་ནད་གཞི་ཚོགས་ཟེརཝ་ད་ལུ་ད་ཨིང་སྐད་ནང་ལས་ཚར་ཅིག་ལོག་ཞུ་དགོ་པས་ལགས། ད་ང་བཅས་ར་འདི་ད་རེས་གོ་བ་བརྡ་སྤྲོད་ཀྱི་ལས་རིམ་འབད་ནི་འདི་གིས་མི་སེར་གྱིས་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་Bhutan Stroke Foundation ཟེར་ཞུཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་གཟེར་ནད་ཟེར་ལགས་སི་ཊོཀ་འདི་ཐོབ་ཞིནམ་ལས་ད་དུས་ཡུན་ཆུ་ཚོད་བཞི་དང་ལྔ་གི་ནང་འཁོད་ནང་ལུ་ད་ང་བཅས་ར་གི་དུས་ཚོད་ཁར་ལུ་སྨན་ཁང་ནང་ལྷོད་ཚུགས་པ་ཅིན་འདི་ང་བཅས་ར་གིས་དྲག་ཚུགས་པའི་གི་ཏེ་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཨ་ནི་གི་དུས་ཚོད་འབད་བ་ཅིན་ད་ང་བཅས་ར་གི་གོལ་ཌེན་པི་རི་ཡོཌ་ཟེར་ད་ང་བཅས་ར་གི་གསེར་ལས་ལྷག་པའི་གི་ད་དུས་ཚོད་ཨིན་མས་ཟེར་ཞུ་ནི་ལགས། མི་ཚེ་ནང་ལུ་འགྱུར་བ་ག་དེ་སྦེ་འདུག་ཟེར་བ་ཅིན་ད་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོད་ཚུགས་པ་ཅིན་སྨན་ཁང་ལས་བརྟེན་ཏེ་གིས་སྦེ་གཟེར་ནད་འདི་དྲག་ཚུགསཔ་ཨིན་མས་ཟེར་ཞུ་ནི་ལགས། དེ་ཨ་རྟག་ལུ་མི་ཚེ་འདི་སྐྱོང་ཚུགས་པས་ཟེར་ཞུ་ནི་ལགས། དུས་ཚོད་ཨ་ནེམ་ཅིག་གི་ནང་ན་ལུ་ལྷོད་མ་ཚུགས་པར་ཕྱིས་པ་ཅིན་དེ་ལས་ང་བཅས་ར་གི་ཏེ་མི་ཚེ་འདི་དེ་ལས་མལ་ཆ་ནང་ར་ལོང་མ་ཚུགས་པའི་གི་གནས་སྟངས་ནང་ལུ་འགྱུར་ཏེ་གིས་སྦེ་ཨ་ནི་སྦེ་དཀའཝ་སྤྱད་སྦེ་སྡོད་དགོཔ་བྱུང་ནུག་ཟེར་ཞུ་ནི་ལགས། ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ནང་ལུ་ཏེ་ལོག་སྟེ་ར་ཚར་ཅིག་ཞུ་གེ་སྦེ། དུས་ཚོད་ལས་བརྟེན་ང་བཅས་ར་གི་གཟེར་ནད་འདི་ཐོབ་ཞིནམ་ལས་ཏེ་དུས་ཡུན་ཆུ་ཚོད་བཞི་དང་ལྔ་གི་ནང་འཁོད་ནང་ལུ་ཏེ་སྨན་ཁང་ནང་ལུ་ལྷོད་ཚུགས་པ་ཅིན་ཏེ་འདི་དྲག་ཚུགས་པའི་གི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་ད་གཟེར་ནད་ཀྱི་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཟེར་ནད་ལས་བརྟེན་ཏེ་གིས་སྦེ་ཉེན་ཁ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་རིས་ང་བཅས་ར་ང་ར་འདི་ནང་ལུ་ལོ་ལྔ་དེ་ཅིག་ཏེ་ཞིབ་འཚོལ་རེ་འབད་ཕར་ཚུར་ཨ་ནི་སྦེ་ད་ནདཔ་ཐོབ་མི་འདི་ཚུ་དང་ད་མ་ཐོབ་མི་འདི་ཚུ་ལས་ད་ལྟོ་ང་བཅས་ཀྱིས་བརྟག་དཔྱད་ཟེར་སླབ་ཨིན་མས་ལགས། ལགས། ཏེ་ང་བཅས་སི་ཀོར་ཀཱཌ་ཅིག་འབད་ནི་ཨ་ནི་འདི་ཚུ་ཡང་འབད་བལྟ་འབདཝ་ད་ལུ་ད་གཅིག་ལས་འབད་གནམ་མེད་ས་མེད་འདྲོག་མས་ལགས། ཉིནམ་རེ་ནང་ལུ་དཔེ་འབད་བ་ཅིན་གནམ་ལོ་2021མ་ལངམ་ཅིག་གི་བར་ན་ལུ་བདུན་ཕྲག་རེ་ནང་ན་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་བདུན་ཕྲག་གཅིག་ལུ་མི་གསུམ་གསུམ་བཞི་བཞི་གི་ཐོ་བཀོད་ཡོད་ཟེར་མས་པ་ལགས། ལགས། ད་ད་རིས་ང་ར་འདི་ཕར་མཁས་མཆོག་འདི་ཚུ་ལུ་དྲི་བ་རེ་འབད་བལྟཝ་ད་ལུ་ཉིནམ་གཅིག་ནང་ར་མི་གཉིས་གཉིས་གསུམ་གསུམ་རེ་རེ་གཉིས་གཉིས་འདི་མ་ཆད་པར་ར་འོང་དོ་ཟེར་མས་པ་ལགས། ལགས། ཏེ་ད་རིས་ནཱ་རྒྱལ་ཡོངས་གསོ་བསྟེན་སྨན་ཁང་ནང་ལུ་རུང་ཨ་ནི་གཟེར་ནད་ཀྱི་དོན་ལས་ཏེ་ཡར་སྡོད་ས་གི་ཝཱཌ་སིགས་བེ་ཌེཌ་ཟེར་སླབ་མས་ལགས། ཨ་ནེམ་ཅིག་ཨིན་བལྟཝ་ད་ལུ་ལྟེམ་ལྟེམ་གང་སྟེ་གིས། ཏེ་ལགས། ཁ་ཙ་འབདཝ་ད་ང་རའི་ཆ་རོགས་ཨིན་མས་ལགས། ང་རའི་ཆ་རོགས་ར་ཨའི་ཨ་པ་ཨའི་གསུམ་བཞི་དེ་ཅིག་ཡོད་ལགས་ཕར་ཨའི་སི་ཡུ་ནང་ར། ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་སི་ཀོར་གྱི་བལྟ་ཡི་བལྟ་ཡི་འབདཝ་ད་ལུ་ཏེ་འདི་ད་རིས་ཅིག་ང་བཅས་ར་རྒྱལ་ཡོངས་ཀྱི་རུང་འབོ་ནི་མེད་པའི་ནད་གཞི་གི་ཨ་ནི་ཅིག་རྐྱབ་ཅི་འོང་སྨོ་ལགས། ཨ་ནི་ལགས། ད་ལྟ་བ་ཅིན་བརྒྱ་ཆ་69དེ་ཧའི་པར་ཊེན་སིབ་ཨ་ནི་པྲེ་ཤར་ཡོད་མི་སྨོ་པ་ལགས། ཨ་ནི་ལགས། པྲེ་ཤར་ཡོད་མི་འདི་དཔེ་འབད་བ་ཅིན་པྲེ་ཤར་ཡོད་མི་མི་འདི་མེདཔ་ཅིག་དང་ཤིང་འདི། ལགས། ཏེ་འདི་ཚུ་མར་དགེ་ལེགས་ཕུག་ནང་ཨིན་ལགས། དྲུང་འཚོ་ནང་དྲུང་འཚོ་ཀརྨ་གིས་མར་བྱོན། ང་བཅས་གོ་བ་བརྡ་སྤྲོད་འབདཝ་ད་ལུ་ག་དེ་གསུངས་མས་ཟེར་བ་ཅིན་ཨ་ནི་པྲེ་ཤར་ཡོད་མི་མི་འདི་མེདཔ་ཅིག་གི་ཤིང་། ལགས། མེ་ད་ཨ་ནི་སྦེ་བལྟ་ད་པ་ཅིན་ད་ལྟོ་ར་མེ་ཟེར་ནི་མེདཔ་ཅིག་ནང་འབག་འོང་སྨོ་ལགས། ཨ་ནི་ལགས། བཟུམ་སྦེ་གི་འབདཝ་ད་ལུ་བརྒྱ་ཆ་ད་70སྦེ་བཞག་ད་ལགས། ང་བཅས་ར་གི་འབྲུག་མི་བརྒྱ་ཆ་70འདི་མེདཔ་ཅིག་གི་ཤིང་བཟུམ་སྦེ་ད་ལྟོ་ར་སི་ཊོཀ་ཐོབ་སོང་ས་སྦེ་གི་ཨ་ནེམ་ཅིག་ཨིནམ་འབདཝ་ད་ལུ་ད་ག་ར་འདི་བལྟ་ད་པ་ཅིན་ལོ་ཡང་ཅིན་ལྔ་དྲུག་འདི་ཕྱི་ར་བྱས་པ་ད་10ཡང་འདི་ཅིག་ནང་འདི་ཨ་ནི་སི་ཊོཀ་གི་མི་འདི་ཚུ་ཨ་ཙི་མངམ་སྦེ་མི་འགྱོ་ག་ཟེར་ཚ་གྱང་ཨ་ནི་ལགས་ང་གིས་འདི། ལགས་ལགས། ད་ང་འདི་ཨ་ནི་འབད་ནི་འདི་གིས་རང་འབད་གེ་ཟེར་ག་ནི་ཡང་འབད་མི་ཚུགས་པས། ག་ཏེ་འགྱོ་ཅི་ང་གིས་ཉིན་ནུབ་མེད་པར་གོ་བ་བརྡ་སྤྲོད་ཀྱི་ལས་རིམ་འབད་མི་འདི་ཏེ་ཐོབ་སོང་ཞིནམ་ལས་འདི་འབད་ཐབས་ག་ནི་ཡང་མིན་འདུག་པ་ལགས། ལགས། ཏེ་མ་ཐོབ་ད་ཅི་སྔོན་འགོག་འདི་ཁག་ཆེ་བས་ཟེར། ཏེ་ཨ་ནི་སྦེ་ད་ལྟོ་ཅིག་གནམ་མེད་ས་མེད་འོང་ནི་བཟུམ་ཅིག་འདུག་ལགས། དེ་འབདཝ་ད་རུང་འབྲུག་གཞུང་གི་ཁ་ཐུག་ལས་གསོ་བ་ལྷན་ཁག་གི་ཁ་ཐུག་ལས་འཆར་གཞི་ཡང་བསམ་སྟེ་གཟིགས་ཡང་གཟིགས་ཏེ་ཏེ་མི་སེར་ར་ཨིན་རུང་གཞུང་ལུ་རྐྱངམ་ཅིག་སྦེ་བཞག་ནི་མེད་པར་རང་རྐྱང་གིས་ད་ང་བཅས་ཀྱི་ད་ལྟོ་ཚུན་ཚོད་འདི་གོ་བ་བརྡ་སྤྲོད་ཀྱི་ཨ་ནི་ ཤོག་གུ་རེ་རེ་ལུ་འབད་དེ་ད་འདི་ཨ་ནི་ཀི་ཏབ་ཡང་བཟོ་སྟེ་ཡོད་ལགས། ལགས། རང་སོའི་གི་རྫོང་ཁ་ཨིང་སྐད་གཉིས་ཆ་ནང་ར་སྦེ་རེ་རེ་གིས་ཤེས་གནང་དགོ་པས་ཟེར་མནོ་སྟེ་གིས་ང་བཅས་ཨ་ནི་བཟོ་སྟེ་ཡོད་ད་འདི་ལགས། ལགས། ད་ལགས། ཚད་གཞི་འདི་ང་བལྟ་བ་ཅིན་ཨ་ཙི་མཐོ་ཏོག་ཏོ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ཨ་ནི་སྦེ་བལྟ་བ་ཅིན་ཨིན་མས་པ་ལགས། ད་ང་བཅས་ར་གི་ད་ཁྲག་ཤུགས་འདི་ཚུ་ཡོད། དེ་ལས་ཁྲག་ཤུགས་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་ལུས་སྦྱོང་རེ་མ་འབདཝ་འདྲཝ་ཅིག་འབད་བ་ཅིན་སྨན་རེ་འདི་ཚུ་དུས་ཚོད་ཁར་མ་བཟའ་བ་ཅིན་ད་ཨ་ནི་བཟུམ་ང་བཅས་ར་གི་གཟེར་ནད་ཐོབ་ནི་གི་ཉེན་ཁ་ཏེ་ཤུགས་ཡོད་པ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཉེན་ཁ་འདི་ཚུ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ཀྱིས་འདི་ཚུ་སྔོན་འགོག་གི་ཕྱག་ལཱ་མཛད་དགོ་པས། དེ་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་མཛད་དགོ་པས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་མཛད་པ་ཅིན་ད་རིས་ཏེ་ང་བཅས་ར་གཞི་ཚོགས་འདི་ཚུ་གི་ཁ་ཐུག་ལས་སྦེ་མཛད་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་གོ་བ་བརྡ་སྤྲོད་འདི་ད་ཕྱི་ཚུ་གི་ཚུ་ཞིནམ་ལས་ད་ལོ་གཉིས་གསུམ་ཅིག་ན་ཧིང་ལས་འགོ་བཟུང་སྟེ་ང་གིས་རྫོང་ཁག་འབད་བ་ཅིན་10་དེ་ཅིག་ཨ་ནི་ནང་ན་ལུ་ག་ར་མི་སེར་ག་ར་མར་སོ་ནམ་པ་འདི་ཚུ་ལུ་མེན་པར་ལགས་ཡ་ད་འབྲེལ་བ་ཡོད་པའི་གི་ཡིག་ཚང་དཔེ་འབད་བ་ཅིན་འདི་རྫོང་ཁག་གི་འགོ་དཔོན་ཆ་ཁྱབ་ལྷན་ཁག་ཞིང་གི་10་གི་འགོ་དཔོན་སྨན་ཁང་དང་ཡོད་པའི་གི་དེ་ལས་རྒེད་འོག་གི་མ་ཅིན་དེ་ལས་རྒེད་འོག་ང་བཅས་ཀྱི་གསུམ་དེ་ཅིག་རྒཔོ་འབད་བ་ཅིན་80་དེ་ཅིག་དང་གཅིག་ཁར་ལུ་མར་སི་རང་ཨིན་མས་ན་ཧིང་ལས་ཁོང་ལགས། སྦྱོང་བརྡར་ཁོང་ལུ་གོ་བ་བརྡ་སྤྲོད་འབད། དེ་ལས་ཤར་ལས་ནོབ་སེང་ཟེར་ད་ལྟོ་ཤར་བཀྲ་ཤིས་སྒང་ཡ་གཡང་སེ་འདི་ཟེར་ཨ་ནི་ལས་ཏེ་ཆོས་བཤད་ལས་རིམ་རོགས་དཔེ་འབད་བ་ཅིན་བཀའ་ཐུབ་ཚུལ་ཁྲིམས་རིན་པོ་ཆེ་གི་རོགས་ལས་རིམ་ག་ཏེ་ཡོདཔ་ཅིག་ང་བཅས་ལུ་གོ་སྐབས་གནང་ནུག་ལགས། ཨ་ནི་ལས་ཕར་འགྱོ་གོ་བ་བརྡ་སྤྲོད་འདི་ད་མི་སྡེ་བརྡ་བརྒྱུད་ནང་ལས་ཕར་ད་མི་སྡེ་འདི་ཚུ་སུ་ཡང་སུན་དོ་འོང་ཟེར་མནོཝ་མས། ལགས། ཏེ་མ་འབདཝ་འདི་མེན་པས་ལགས། ང་བཅས་ཁྲོམ་སྡེ་བཞི་ནང་ན་ལས་ཁྲོམ་སྡེ་གསུམ་འདི་ཕུན་ཚོགས་གླིང་ཐིམ་ཕུག་དགེ་ལེགས་ཕུག་ནང་འདི་ཏེ་ང་བཅས་བརྒྱ་ཆ་ད་བརྒྱ་ལས་འབད་བ་ཅིན་འདི་ཤོབ་སྦེ་འོང་། ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཡིག་ཚང་སྦོམ་སྦོམ་འདི་ཚུ་ནང་ལུ་ག་ར་ང་བཅས་ཀྱིས་ང་ར་གིས་ཕར་འགྱོ་ཏེ་གཟེར་ནད་ཐོབ་པ་ཅིན་ཨ་ནི་སྦེ་འདུག་ཟེར་མ་ཐོབ་ལས་སྔོན་འགོག་ཨ་ནི་སྦེ་དགོ་པས་ཟེར་ཨ་ནི་སི་ཀི་རི་ནིང་འབད་འབད་འབད་ག་ར་ལུ་འབད་ཡི་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་འདི་ད་ལས་ཕར་ཡང་ལོག་ཅི་ལོག་ཅི་འབད་དགོཔ་འདུག་ལགས། ད་མི་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོཝ་མས་ལགས། ད་འདི་ང་བཅས་ར་གི་ནད་འདི་རང་ལུ་མ་ཐོབ་ཚུན་ཚོད་འདི་རང་གིས་མི་ཤེས་པས་ལགས། ང་བཅས་ཀྱིས་ད་ལྟོ་ད་ཕྲང་སྟེ་ར་ཞུ་དགོ་པས་སྨོ་ལགས། ད་རང་ལུ་ཕོག་པའི་གི་སྐབས་སུ་རྐྱངམ་ཅིག་དེ་ལས་ཨིན་པས་ཟེར་བའི་གི་ང་བཅས་ཀྱིས་མནོ་བསམ་བཏང་མས། མནོ་བསམ་བཏང་མི་ག་ལས་ཕྱི་ར་ཕྱི་སྦེ་མས་ལགས། ད་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་རེ་ཏེ་གནང་བར་བྱོན་པའི་གི་སྐབས་ལུ་མི་འདི་ཚུ་ཏེ་དེ་ཕྱེ་འབྲེལ་བ་རེ་འཐབ་འབདཝ་ད་ལུ་ཁོང་གི་ཁ་ཐུག་ལས་ད་རིས་ངོས་ལེན་ཅིག་ག་དེ་སྦེ་འདུག། ཁོང་གིས་ག་དེ་སྦེ་ཧ་གོཝ་མས་ལགས། ལགས། མ་པ་སྤྱིར་བཏང་གི་རོགས་རྒྱབ་སྐྱོར་འདུག་ལགས། ལགས། མ་ཤེས་མི་མཁྱེན་མི་དཔེ་འབད་བ་ཅིན་ད་ལྟོ་ང་བཅས་ཀྱི་གོ་བ་བརྡ་སྤྲོད་ག་ར་འབད་མི་ཡིག་ཚང་ནང་ལས་ཕར་ལགས། སློབ་གྲྭ་ནང་ལས་ཕར་འབདཝ་ད་ལུ་ག་ར་མཁྱེན་མི་ཨ་ནི་ཚུ་ཟེར་མེད་པ་ལགས། རེ་རེ་གཉིས་གཉིས་ཐོན་མས། ད་ཁྱོད་ནཱ་ལུ་དཔེ་འབད་བ་ཅིན་དགེ་ལེགས་ཕུག་ནང་ཨིན་ལགས། ད་རིས་ཅིག་སྐབས་ཅིག་ཙམ་ཅིག་ཁྱོད་ཨ་ནི་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་རོགས་གསོ་བ་གི་ཨ་ནི་མས་ཟེར། ལགས། ཁྱོད་ཁེབ་སང་ཅིག་ཡོད་ག་ཟེར། ང་བཅས་ཀྱིས་ག་ཅི་སྤྲོད་དགོཔ་སྨོ་ཟེར་སླབ་ནི་འདུག་ལགས། ང་ག་ནི་ཡང་མི་དགོ་ཟེར། ང་བཅས་ལུ་ཏེ་ག་ནི་ཡང་བྱིན་མི་དགོ། ད་ང་བཅས་ཨ་ནི་ཨིན་ཟེར་སླབ་ད་རེ་རེ་གཉིས་ཐོན་མས། ཏེ་ཕར་གོ་བ་བརྡ་སྤྲོད་ད་ལུ་ཨ་ནི་མེན་པ་ལགས། ང་བཅས་ར་མི་འདི་སྤྱིར་བཏང་གི་ར་འོང་། ཏེ་ང་གིས་དཔེ་འབད་བ་ཅིན་གཟེར་ཁམས་ཀྱི་ཐོབ་བརྟེན་ཏེ་གིས་ང་ར་གི་ད་ལྟོ་ང་ར་གི་བཟའ་ཚང་ལུ་གཞི་བཞག་སྟེ་གིས་སྦེ་ཨ་ནི་འབདཝ་ད་ལུ་ཁོ་གི་འདི་ཁོ་ལ་ར་གི་ཨིན་པས་ཟེར་ལགས། མནོ་དོ་ནི་མས། རེ་རེ་གཉིས་གཉིས་དཔེ་འབད་བ་ཅིན་པྲེ་ཤར་ཐོབ་མི་འདི་ཚུ་ག་ར་པྲེ་ཤར་ལས་བརྟེན་ཏེ་ཐོབ་སྟེ་ཨིན་མས་ལགས། ད་ལགས། ཉམས་སེལ་ལས་ཨ་ནི་སྨན་མ་བཞེས་ག་ཟེར་བ་ཅིན་ཧེ་མ་འདི་ཌོག་ཊར་གྱིས་འདི་སླབ་སྡོད་པ་ད་མ་བཞེས་ཟེར། ང་བཅས་ཀྱིས་ཡར་ལུ་པ་དང་སྦྲགས་ཏེ་འབད་བའི་སྒང་ལས་དེ་ལས་ད་འབད་ནི་སྨན་བཟའ་དགོ་ཡོད་སྨ་རེ་ཟེར། དེ་ལས་ཨ་ནི་འབད་ནི་འདུག། དེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་སི་ཀི་རི་ནིང་འདི་ཨིན་ཌི་བི་ཇུ་ཨལ་བུཀ་ར་འབད་དགོ་མི་འདི་ཨ་ནི་འདུག། ངོས་ལེན་འདི་ད་ལྟོ་ལེགས་ཤོམ་སྦེ་ར་ཐོབ་སྟེ་ཡོད་ལགས། ལགས་ལགས། ད་རུང་གཞུང་གྲྭ་ཚང་ནང་ལས་ཨ་ནི་གྲྭ་ཚང་ལྷན་ཁག་ལས་ཕར་ག་ཅི་ར་འབད་རུང་རུང་ངོས་ལེན་འདི་ཡོད། ཏེ་འདི་དང་ཅོག་ར་འཐདཔ་སྦེ་ད་ག་ར་འདི་འབད་གཟིགས་མི་ཚུ་ར་འོང་། ཏེ་འབད་ཚུགས་པ་ཅིན་འདི་ད་ལྟོ་ཡང་ལགས་ང་ནཱ་ཐིམ་ཕུག་སྡོདཔ་ད་ནཱ་ལུ་ཉིན་ནུབ་མེད་པར་དུས་ཚོད་རྐྱངམ་ཅིག་མར་དཔལ་སྐྱིད་ཀྱི་རུང་སློབ་གྲྭ་སྦྱིན་བདག་གི་པིརིན་སི་པཱལ་ཅིག་མས་པ་ལགས། ལགས། མོ་ར་གི་སྐྱེ་བ་གི་ཉིནམ་འདི་ལུ་ངེ་གི་ང་འདི་ཨ་ནི་བཟུམ་སྦེ་མནོ་བསམ་བཏང་དོ་བའི་ཨ་ནི་བཟུམ་སྦེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལེགས་ཤོམ་དགོ་པས་ལགས། ལགས། ངེ་གི་སྐྱེ་བ་གི་ཉིནམ་འདི་ལུ་ངེ་གི་ནཱ་སློབ་དཔོན་30་དེ་ཅིག་ཡོད་ཟེར། ཁྱོད་ཀྱིས་ཨ་ནི་གོ་བ་བརྡ་སྤྲོད་ཅིག་ད་ཁོང་གིས་ཨ་ནི་ཅིག་བརྟག་དཔྱད་ཅིག་འབད་གནང་ཟེར་སླབ་ད་ལུ་ཨ་ནི་བཟུམ་སྦེ་ལེགས་ཤོམ་དགོ་ནི་པ་ལགས། ལགས། གཞན་ག་ནི་ཡང་འབད་དགོཔ་མེད་ལགས་རྒྱབ་སྐྱོར། ཏེ་ང་བཅས་ལུ་རུང་ཡོད་པ་ཅིན་བཏུབ་པས། མེད་དེ་འབད་རུང་ཡང་ཏེ་ང་བཅས་ཀྱིས་གྷན་ཊ་གཉིས་དེ་ཅིག་ནང་འདི་འབད་ཚུགས་པས་པ་ལགས། ཏེ་ཅིག་རུང་འབད་མ་ཚུགས་པ་ཅིན་འདི་ཤུལ་ལས་འདི་ལེགས་ཤོམ་འོང་ཟེར། ཏེ་ལགས་ད་ལྟོ་ལགས། རྒྱབ་སྐྱོར་ལེགས་ཤོམ་གནང་སྟེ་ལགས། དེ་སྦེ་ར་གཟིགས་གནང་འོང་མནོ་བའི་རེ་བ་ཡོད་ལགས་ནཱ་ལགས། ལགས། ཏེ་ད་རིས་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ནད་ཐོབ་མི་འདི་ཚུ་ལགས་གཟེར་ནད་ཐོབ་མི་འདི་ཚུ་ལ་ལུ་དྲག་པས་མས། ལ་ལུ་མ་དྲག་པར་ད་མལ་ཆ་ནང་ར་ཏེ་ལོ་ལས་ལོ་བཅད་དེ་གིས་སྦེ་སྡོད་དགོཔ་གི་གནས་སྟངས་ནང་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་རྒྱབ་སྐྱོར་རེ་མཛད་ཚུགས་པས་ག་ལགས། ནཱ་བུ་གི་ཁ་ཐུག་ལས་ག་ཅི་ཟེར་མི་འདི་མཛད་དོ་ལགས། ད་ང་ར་གིས་ད་ལྟོ་ལོ་ལྔ་དྲུག་དེ་ཅིག་ཨ་ནི་སྦེ་བལྟཝ་ད་ལུ་ད་དྲང་སྟེ་ར་ཞུ་དགོ་ལགས། ནདཔ་འདི་ཚུ་ལུ་འདི་ང་བཅས་ཀྱིས་ག་ནི་ཡང་གནམ་མེད་ས་མེད་བདེ་བདེ་འདི་ཚུ་ཅིག་འབད་མི་ཚུགས་པས་ལགས། ཏེ་དཔེ་འབད་བ་ཅིན་ང་ར་གི་ཨམ་སྲུ་ཨིན་མས། ལོ་དྲུག་དྲུག་རེ་འགྱོཝ་མས། ང་ར་ཏེ་ཨ་ནི་ཡིག་ཚང་གི་ལཱ་ཅིག་གིས་སྦེ་དྲོ་པ་ལས་ཕྱི་རུ་ཚུན་ཚོད་ཨ་ནི་སྦེ་བརྒྱ་ཆ་ལྔ་དེ་ཅིག་ལས་སྨོ་ལོ། དཔེ་འབད་བ་ཅིན་མར་སྨན་ཁང་ནང་ལུ་ཏེ་ལུས་སྦྱོང་འབད་ས་གི་ས་ཆ་བཀལ་མ་ཚུགས་པས་ལགས། ཏེ་ད་ལྟོ་ཁ་སླབ་འདི་མི་ཚུགས། ཏེ་ཨ་ནི་གི་ད་རིན་མེད་སྟོང་པ་འདུག། ནང་པ་སྨན་ཁང་ནང་ཨིན་མས། ཕར་ཕྱི་པ་ནང་ཨིན་མས། ཨ་ནི་འདི་ཚུ་ནང་ང་གིས་འབད་མ་ཚུགས་པས། གཞན་རེ་རེ་གཉིས་གཉིས་ནཱ་ཐིམ་ཕུག་ཡོད་མི་འདི་ཚུ་ཁོང་རང་གིས་ 80 90 འདི་ཚུ་དྲག་མི་འདི་ཚུ་ཐིམ་ཕུག་ནང་ཡོད་མི་རྐྱངམ་ཅིག་མི་ཁལ་ལྷགཔ་ཅིག་ཨིན་མས་ལགས། ང་བཅས་ཐོ་བཀོད་འབད་མི་270ལྷགཔ་ཅིག་ཡོད་ལགས། ཨ་ནི་འདི་ཚུ་རྫོང་ཁག་སོ་སོ་ནང་ལས་བལྟ་ད་པ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། སྨད་ཆ་ནང་ལུས་ལ་ལུ་དམག་འཐེན་ལ་ལུ་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཏེ་ཕམ་སྤུན་ཆ་ལག་ནི་ར་འགྱོ་སྦེ་ད་ཏེ་ནདཔ་གསརཔ་ཨིན་པ་ཅིན་སྦེ་ལོ་ལས་ལོ་ལས་ཅིག་འདི་ནདཔ་འདི་ཚུ་འདི་ཡུདཔ་ཅིག་ལས་ནདཔ་གནང་མི་སྦེ་ལུས་མས། ད་ལྟོ་ང་བཅས་ཀྱིས་ང་ར་གི་བློ་འགྱོད་སྦོམ་ཤོས་འདི་ར་ནདཔ་འདི་ཚུ་ལུ་ཞབས་ཏོག་ཞུ་མ་ཚུགས་པའི་གི་ཏེ་ཐིམ་ཕུག་ལུ་མ་ཚུགས་ག་ཟེར་སླབ་པ་ཅིན་དྲུང་འཚོ་རེ་ཡང་འཁྱིད། དྲུང་འཚོ་ཀརྨ་ཨོ་རྒྱན་ད་ལྟོ་མོ་ར་ཡང་ཕྱག་ལཱ་གནང་མི། འོང་ལགས། ད་ཨ་ནི་བཟུམ་མའི་གི་གནས་སྟངས་ཡོད་མི་འདི་ཚུ་ལགས། ག་དེ་སྦེ་ད་འཆར་གཞི་ཅིག་ག་དེ་སྦེ་བརྩམ་དོ་ལགས། ཏེ་ད་རེས་མ་པ་ཏེ་གཞི་ཚོགས་འདི་གཞི་བཙུགས་འབད་སྦེ་གནམ་མེད་ས་མེད་མ་འགྱོ་ཡ་ཨ་ནི་འབད་ནི་གི་མ་དངུལ་གྱི་གདོང་ལེན་རེ་ཐོན་དོ། ཨིན་རུང་འདི་ཚུ་ནང་ལུ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་འདུག་ལགས། ནཱ་གིས་མ་འོངས་པ་ནང་ལུ་འཆར་གཞི་རེ་ག་ཅི་ཟེར་མི་ཅིག་བརྩམ་དོ་ལགས། ག་ཅི་ཟེར་མི་འདི་འབད་བ་ཅིན་ཁོང་ལུ་ཕན་ཐོགས་ནི་མས་ཟེར་མི་ཏེ་ནཱ་བུ་གི་ཁ་ཐུག་ལས་མནོ་བསམ་ཅིག་བཏང་སྟེ་གིས་སྦེ་ག་ཅི་ཟེར་མི་ཅིག་མཛད་དགོཔ་འདུག་ལགས། ལགས། ད་ལྟོ་ནཱ་ལས་ཕར་ད་ཨ་ནི་ཐོབ་ས་མི་འདི་ཚུ་ཕྱི་ཞིབ་ནང་ཞིབ་སྦེ་པྲོ་ཕའིལ་ཟེར་སླབ་མས་པ་ལགས། དབྱེ་ཞིབ་རྐྱབ་ཞིནམ་ལས་ར་དཀའ་སྡུག་ཡོད་མི་ག་དེམ་ཅིག་ཡོད་ན་སྐྱིད་སྡུག་ཡོད་པ་ཅིན་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ཡོདཔ་སྨོ་ལགས། ཨ་ནི་འདི་ཚུ་གི་ཞིབ་རྩིས་ཐོ་བཀོད་སྒྲིང་སྒྲིང་འབད་ཞིནམ་ལས་ཡར་ཕུལ། ཏེ་ནདཔ་འདི་ཚུ་ཁོང་ར་འདི་ཚུ་འབད་རུང་ལོག་འོང་དགོ་པས་ལགས། ཅིག་ང་བཅས་ར་འབྲུག་རྒྱལ་ཁབ་ནང་ཨ་ནི་ཡོད་མི་འདི་ཚུ་ནདཔ་འདི་ཚུ་འོང་མི་བཏུབ་པས་ལགས། ནཱ་སྒོ་དང་འཁྲིལ་ཅིག་འབད་ན་ཨ་ནི་འབད་བ་ཅིན་གདོང་ཁར་འཐོན་མི་བཏུབ་པས། གདོང་ཁར་འཐོན་ངོ་ཚ་དགོ་པས་མིན་འདུག་ང་འབད་བ་ཅིན་འདི་ལགས། ཨ་ནི་སྦེ་སྤྱི་རོགས་ཀྱི་ཐོག་ལས་འོང་། དེ་ལས་ཕྱི་ཞིབ་ནང་ཞིབ་རྐྱབ་ཞིནམ་ལས་དཔེ་འབད་བ་ཅིན་ངེ་གི་ཨམ་སྲུ་བཟུམ་ཅིག་འབད་བ་ཅིན་ཁ་སླབ་མ་ཚུགས་མི་དག་པ་ཅིག་མེད། ཨ་ནི་ནང་ལུ་ཁྱད་ཆོས་མིན་འདུག་པ་ལགས། ཏེ་ཁྱད་ཆོས་མེད་པ་ཅིན་རོགས་གཞུང་འབྲེལ་བ་འབད་གཞུང་དང་གཅིག་ཁར་ལས་སྨོ་ལགས། ཁྱད་ཆོས་ཨ་ནི་དགོ་པས་ཟེར། ཕི་ཟིའོ་ཐེ་ར་པིསཊ་ལོ་ཨོ་ཀུ་པེ་ཤ་ནཱལ་ཐེ་ར་པིསཊ་མིན་འདུག། མེད་པ་ཅིན་རོགས་གཞུང་འདི་ཡོད་མི་འདི་ཚུ་ལུ་ཨ་ནི་བཟུམ་གསོ་དགོཔ་འདུག་ཟེར་མ་འོངས་པ་ནང་ལུ་ཕན་ཐོགས་ནི་པ་ལགས། ནཱ་ཐིམ་ཕུག་ནང་ཡོད་མི་འདི་ཚུ་ད་ལྔ་དྲུག་དེ་ཅིག་ལུ་འདི་ང་གིས་དྲུང་འཚོ་བདུན་ཕྲག་རེ་ནང་ཚར་རེ་ཡར་ད་ཁོང་གི་ནང་ལུ་ཨ་ནི་བེག་སོར་རེ་ཐོན་མི་འདི་ཚུ་ཡོད། སྨན་ཁང་ནང་འགྱོ་མ་ཚུགས་མི་རྒས་ཤོས་འདི་ཚུ་ཨིན་ལགས། ཨ་ནི་སྦེ་སྦེ་ང་བཅས་ཀྱིས་ཤར་དང་ཤོག་ཁ་ལུ་སྦེ་ཨ་ནི་སྦེ་འབད་དགོ། ཧོམ་བའུནཌ་ཀེར་ཟེར་སླབ་མས་པ་ལགས། པེ་ལི་ཨེ་ཊིབ་ཀེར་ཟེར་སླབ་དགོ་ནི་མས། དེ་ལས་ཨ་ནི་སེམས་ཤུགས་བསྐྱེད་ནི་གི་སེམས་ཤུགས་དམ་ཅིག་ལུ་སེམས་ཤུགས་གསོ་དགོ་པས་ལགས། སེམས་ཤུགས་མེད་པ་ལགས། དཔེ་འབད་བ་ཅིན་ཏེ་སྔོན་མ་ལེགས་ཤོམ་འཇའ་རིསམོ་ཨ་ནི་སྦེ་སྡོད། ཡུདཔ་ཅིག་ཁ་ལས་ཁ་ཡང་སླབ་མ་ཚུགས་པར་རྐངམ་ལགཔ་མེདཔ་ཟེར་གདོང་ཁར་སེམས་ཤུགས་འདི་སྒྲིང་སྒྲིང་ག་དེ་སྦེ་གསོ་ནི་སྨོ་ཅིག་སེམས་གསོ་དགོ་པ་ཅིན་སྨན་བཅོས་འབད་དེ་ཡང་འབད་མི་ཚུགས་པས། ཏེ་ཐ་དྲང་དེ་ཡང་མི་ཚུགས་ནི་མས། སེམས་འདི་བཅོ་ཁ་ག་དེ་སྦེ་རྐྱབ་སྨོ། ཆོས་ཀྱི་ཐོག་ལས་འབད་མི་ལུས་རིན་པོ་ཆེ་ཐོབ་ཞིནམ་ལས་ག་དེ་སྦེ་དཀའ་བ་ཡོད་ག། དཔེ་འབད་བ་ཅིན་ངེ་གི་ཨམ་སྲུ་གིས་ད་ལྟོ་ཨོཾ་ཨཱཿཧཱུྃ་ཨོཾ་ཨཱཿཧཱུྃ་ཅིག་འདུག་ལགས། རོགས་རིན་པོ་ཆེ་ཅིག་ལས་ཨ་ནི་གི་ལུང་ཅིག་ཞུ་སྦེ་སྨོ་མ་ཎི་བགྱང་སྟེ་གིས། ད་ཨ་ནི་ལས་རྐྱངམ་ཅིག་དེ་ལས་ནཱ་ལས་ལུས་སྦྱོང་གི་ཨ་ནི་གཞུང་གིས་རོགས་གཟིགས་མི་པ་ལགས། ཕར་ལུ་ཨ་ནི་ད་ལྟོ་ཐོབ་བཅུག་པ་ཅིན་བཅོ་ཁ་རྐྱབ་ནི་ཨ་ནི་ལས་པོསཊ་ཀེར་ནང་ལུ་འབད་དགོཔ་ལེ་ཤ་འདུག་ཟེར་འདུག། གཞོན་ནུ་སྤྱི་ཚོགས་ཀྱིས་འདི་ད་ལྟོ་ད་འཆར་གཞི་ཡང་ལེ་ཤ་བརྩམས་འདུག། ད་ལྟོ་ནཱ་ལུ་མི་སྡེ་ནང་ལུ་དཔེ་འབད་བ་ཅིན་ཤར་ཕྱོགས་ཁ་ཐུག་སྦེ་བཀྲ་ཤིས་སྒང་འབད་རུང་མོང་སྒར་འབད་རུང་མགྱོགས་པ་ར་འབད་འོང་། ཏེ་དགེ་ལེགས་ཕུག་ནང་ཚུ་འདི་ནཱ་ཤི་ལས་ར་ཨ་ནི་ནང་ལུ་ཡར་གྱི་རྒྱ་སྐྱེད་བཏང་སྦེ་སྦེ་ག་ཅི་ར་འབད་དགོཔ་ཨིན་ན་ད་ལྟོ་བཅའ་སྒྲིག་རྐྱབ་པའི་སྒང་ར་ཡོད་ལགས། ཏེ་ད་ལྟོ་ནཱ་ཏེ་ལོ་རྒྱུས་སླབ་སྦེ་འབདཝ་ད་ལུ་མང་ཤོས་ཅིག་མ་པ་ང་བཅས་ར་གི་ད་གཟེངས་རྟགས་ཐོབ་མི་འདི་ཚུ་འདི་ཏེ་ཁྲོམ་ཁ་ལས་ཕར་ང་བཅས་ར་ནཱ་ད་རེས་ཏེ་ནཱ་ཐིམ་ཕུག་ནང་སྨན་ཁང་ནང་ལས་ཕར་ལྷོད་ཚུགས་མི་འདི་ཚུ་འབད་བ་ཅིན་ཏེ་ཨ་ཙི་རེ་འདི་ནང་ལུ་ཏེ་རྒྱབ་སྐྱོར་རེ་འབད་དེ་གིས་སྦེ་འབད་ཚུགས་དོ་འོང་ལགས། ཨིནམ་ད་ལུ་ད་རེས་ང་བཅས་ར་གི་ནདཔ་འདི་ཚུ་ད་གཡུས་སྒོ་ནང་ལས་ཕར་ཡོད་མི་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གི་འབད་བ་ཅིན་གནས་སྟངས་ཅིག་ག་དེ་སྦེ་འདུག་ག། ཏེ་ཁོང་འདི་ཚུ་གིས་ཏེ་འདི་ནང་ལུ་ང་བཅས་ར་སྨན་ཁང་ནང་ལུ་ལྷོད་ཚུགས་མ་ཚུགས་ཀྱི་གོ་བ་བརྡ་སྤྲོད་འབདཝ་ད་ལུ་འདི་ཚུ་ཡང་ཧ་གོ་ནུག་ག། གནས་སྟངས་ཅིག་ག་དེ་སྦེ་འདུག་ལགས། ལགས། ད་གྲོང་གསེབ་ནང་ན་ལས་འདི་གནམ་མེད་ས་མེད་ལཱ་ཁག་འདུག་ལགས། དམ་ཅིག་ལུ་གཟེར་ཁམས་ཀྱི་ཐོབ་ནུག་མས་ཟེར་བ་ཅིན་བློ་ར་མི་བདེ་བས་ལགས་ཁོང་འདི་ཚུ་གིས། གཅིག་ལས་འབད་ན་ཁོང་ཨ་ནི་སྦེ་ཚེ་སྔ་མ་གི་ལས་ལས་འོང་ཟེར་ལས་མ་དགཔ་ཅིག་ལས་ཨིན་མས་ཟེར། གཅིག་འབད་བ་ཅིན་འདི་ཨ་ད་ངན་བཏང་སྟེ་གིས་ཨིན་མས་ཟེར། ཡང་ཅིན་ག་ཅི་གུ་ཅིག་གིས་འབད་འབདཝ་ཨིན་མས་ཟེར། རིམ་གྲོ་འབད་འབད་ཉག་ཐག་སྟེ་སྡོད་ནི་པ། ཏེ་དེ་མཐུན་རྐྱེན་ནི་མིན་འདུག་ལགས། དཔེ་འབད་བ་ཅིན་ཤར་བཀྲ་ཤིས་སྒང་ལས་ཏེ་ཕར་ཕི་ཟིའོ་ཐེ་ར་པི་རྐྱབ་པར་བཀྲ་ཤིས་སྒང་གི་རྫོང་ཁག་ག་དེམ་ཅིག་སྦོམ་ཨིན་མས་སྨོ་ལགས། ཨ་ནི་ལས་ཕར་འགྱོ་མི་ཚུགས་པས། ཨ་ནི་སྐབས་ལུ་ང་བཅས་ཀྱིས་ད་ལྟོ་གནས་སྐབས་ཅིག་བརྟེན་སྦེ་སྦེ་ང་ར་ཕར་ཇ་པཱན་ལུ་ངེའི་ཆ་རོགས་ཅིག་ཡོད་པས། ཁོང་རྒྱབ་སྐྱོར་འབད་སྦེ་མོ་བཏབ་ཅིག་ལོ་གཅིག་དེ་ཅིག་འགྱོ་ཡི། ཨེག་རི་ཀལ་ཅར་ཐེ་ར་པི་ཟེར། དཔེ་འབད་བ་ཅིན་རྐངམ་ལགཔ་ཅིག་མས། ཏེ་ཨ་ནི་ལགཔ་གཅིག་གིས་འབད་ཚུགས་པའི་གི་ལཱ་ཅིག་ག་དེ་སྦེ་མས། ད་ལྟོ་ཨ་རྟག་ར་ཕར་ལཱ་འབད་མི་འདི་སོ་ནམ་གྱི་ལཱ་འབད་དེ་མེན་པ་ལགས། དཔེ་འབད་བ་ཅིན་ཨོམ་རེ་ཅོ་ཅོ་འདི་ཏེ་ཨ་ནི་འདི་ཚུ་གི་གནས་སྐབས་ཅིག་ད་ལྟོ་ང་བཅས་ལོ་གཅིག་ལྷགཔ་ཅིག་འགྱོ་དོ། ནཱ་ལས་ཕར་སོ་ནམ་པ་འདི་ཚུ་ལུ་འདི་ཏེ་ང་བཅས་ཀྱིས་ locally available resources more customize འབད་ཞིནམ་ལས་དཔེ་འབད་བ་ཅིན་ཨོམ་རེ་ཅོ་རང་འཐག་རེ་ད་ག་ར་ཨ་ནི་བཟུམ་ཅིག་གི་གནས་སྐབས་ཅིག་བསྟན་འདུག་ལགས། ད་ལྟོ་འདི་ག་དེ་འབད་རུང་ཇ་པཱན་རྒྱལ་ཁབ་ནང་འབད་བ་ཅིན་སྨན་བཅོས་ཁྱད་ཆོས་ག་ཅི་ར་ཡོད་རུང་ཨ་ནི་ཡོད་པའི་གི་རྟགས་མཚན་ཅིག་མས། མ་འོངས་པ་ནང་ལུ་ང་བཅས་ཀྱིས་ཨ་ནི་འབད་ནི་གི་ཏེ་ཕི་ཟིའོ་ཐེ་ར་པི་ཚུ་འབད་བ་ཅིན་ཁྱད་ཆོས་མིན་འདུག། ཅ་ལ་བཀལ་དགོ་པས། འདི་ང་བཅས་འབད་ཡང་མི་ཆོག་པས། ཏེ་འབད་ཆོག་པའི་གི་ནོན་མེ་ཌི་ཀལ་གྱི་ཨ་ནི་འདི་ཚུ་ང་བཅས་ཀྱིས་ད་ལྟོ་འཆར་གཞི་བསམ་པའི་སྒང་ར་ཡོད་ལགས། ད་ལོ་གཅིག་གཉིས་ཅིག་འགོར་དོ་འོང་ལགས། ཅིག་ཁག་ཆེ་ཤོས་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་རིས་ཏེ་འབྲུག་གཟེར་ནད་གཞི་ཚོགས་ཀྱི་ཁ་ཐུག་ལས་སྦེ་འདི་ནང་ལུ་འགོ་འདྲེན་གྱི་ཐོག་ལས་སྦེ་ཏེ་ཨ་ནི་བཟུམ་མའི་གི་ཏེ་ཕྱག་ལཱ་འདི་ཚུ་ཟེར་ཏེ་འབདཝ་ད་ལུ་ད་ང་བཅས་ར་གསོ་བའི་ལས་ཁུངས་ཀྱི་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་ནཱ་བུའི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་འབདཝ་ད་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་རེ་ག་དེ་སྦེ་འདུག་ག། འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ལྟོ་ར་ལྷན་ཁག་ཁ་ཐུག་ལས་རྒྱབ་སྐྱོར་མ་དངུལ་སྦེ་གནང་བ་ཁོང་ར་ཡང་ལཱ་ཁག་བཏང་དོ་འོང་སྨོ་ལགས། ག་ར་ཨ་ནི་མས། ཨིནམ་ད་ལུ་ར་ཁྱད་ཆོས་དང་ཨ་ནི་འདི་ཚུ་གི་ནང་བཞིན་ང་བཅས་ཀྱིས་ཨ་ནི་གསོ་བ་ལྷན་ཁག་དང་ཕར་གེ་སར་རྒྱལ་པོ་ཡུ་ནི་ཝར་སི་ཊི་ཕར་གྱི་ཚུ་འདི་དང་ང་བཅས་ཀྱིས་བསྡོམས་སྦེ་གི་ཨ་ནི་འདི་ཚུ་བཟོ་ཡི་ལགས། རྫོང་ཁག་གཉིས་ཆ་ར་སྦེ་སྦེ། ཏེ་ཕར་ཚུར་འགྱོ་སྟེ་ར་ཁྱད་ཆོས་ཀྱི་དཔེ་འབད་བ་ཅིན་ང་བཀྲ་ཤིས་སྒང་ནང་འགྱོ་མི་ཨ་ཕ་གིས་ཌོག་ཊར་ཅིག་དགོ་པས། ང་ཅེཀ་རྐྱབ་དགོ་པས་ད་རེས་ཨ་ནི་ཟེར་སླབ་ཅི་རོགས་ཀྱིས་རྒྱབ་སྐྱོར་འབད་དེ། ད་ལས་ཕར་འདི་ཨ་ནི་འབོ་ནི་མེད་པའི་ནད་གཞི་NCD གི་ཏེ་ང་བཅས་ནང་ལུ་གསོ་བ་གི་འབྲེལ་བ་ཡོད་པའི་གི་མི་སྡེ་ལས་ཚུ་བཞི་དེ་ཅིག་ཡོད་པ་ལགས། ཨ་ནི་དང་མཉམ་འབྲེལ་གྱི་ཐོག་ལས་སྦེ་སྦེ་སྔོན་མ་ཡང་འཆར་གཞི་བརྩམས་ཏེ་ཡོད། ཏེ་ད་ལས་ཕར་ཡང་ཁྲོམ་སྡེ་བཞི་ནང་ལས་ཕར་ཏེ་ཁོང་གིས་མ་དངུལ་རྒྱབ་སྐྱོར་གནང་གེ་ཟེར་ཨ་ནི་འབད་ནི་གི་ཡོད་ལགས། གཞུང་གིས་འབད་རུང་ད་ལྟོ་མི་སྡེ་ལས་ཚུ་ནང་ལུ་རྒྱབ་སྐྱོར་གནང་གནང་ས་ར་ཡོད། ཏེ་དེ་ང་བཅས་ཀྱི་དུས་ཚོད་ཀྱི་ཁྱད་པར་ཅིག་དང་ཨ་ཙི་ཅིག་དང་ཏེ་ཕར་གྱི་རོགས་དམིགས་པ་དང་རང་གི་ཨ་ནི་གི་རྟགས་མ་མཐུནམ་ད་ལྟོ་འདི་ཏེ་རོགས་གསོ་བ་ལྷན་ཁག་ཁ་ཐུག་ལས་ང་བཅས་ཀྱིས་འབད་མི་འདི་ལུ་མི་ཆོག་པས་ལོ་འབད་ཆོག་པས་ལོ་ཟེར་ག་ནི་ཡང་མེད། ང་བཅས་ཀྱིས་ར་འབད་རུང་ཡར་ལུ་གཞུང་གིས་དེ་སྦེ་གཟིགསཔ་ད་ལུ་ཏེ་ཁེབ་ས་ག་ནི་ཡང་མེད་ལགས། དེ་ལས་ཕན་ཅིག་མི་ཐོགས་ག་ཟེར་ཨ་ནི་ཅིག་མ་གཏོགས་ཅིག་ལུ་ད་ལྟོ་འདི་རྒྱབ་སྐྱོར་རི་བོང་པ་ར་ཡོད་ལགས། ད་ཨ་ནི་བཟུམ་གཞི་ཚོགས་འདི་འགོ་འདྲེན་འཐབ་སྦེ་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ཏེ་ག་ཅི་བྱུངམ་མས་ཟེར་མི་ཅིག་ལགས། མ་པ་མ་དངུལ་གྱི་དཀའ་ངལ་ཡང་ཐོན་དོ་ལོ། དེ་དང་འབྲེལ་བའི་གི་གཞན་ད་ང་བཅས་ར་ཏེ་ནདཔ་འདི་ཚུ་དང་གཅིག་ཁར་ལུ་དཀའ་ངལ་ལེ་ཤ་ཐོན་དོ་ལོ། འདི་ཚུ་ག་ཅི་ག་ཅི་བཟུམ་ཅིག་ར་མཐོང་བྱུངམ་མས་ལགས། དཀའ་ངལ་ད་ལྟོ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་མ་དངུལ་དཀའ་ངལ་འདི་ཐོནམ་ར་ཨིན། ལགས། མ་དངུལ་གྱི་དཀའ་ངལ་ཐོན་དེས་ག་ཟེར་སླབ་ཅིན་ཤུགས་སྦེ་ཐོན་ཡང་ཐོན་དེས། དེ་ཨིནམ་ད་ལུ་ད་ལྟོ་ང་བཅས་ཀྱི་འབྲུག་གཟེར་ནད་གཞི་ཚོགས་འབད་བ་ཅིན་ལོ་ལྔ་དེ་ཅིག་ནང་འཁོད་ནང་ལས་རོགས་ཀྱིས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ག་ར་གཞན་ཕན་བྱང་ཆུབ་ཀྱི་སེམས་ཅན་ཡོད་མས་པ། ཞལ་འདེབས་རེ་གི་ཐོག་ལས་དཔེ་འབད་རུང་ང་བཅས་ར་འབད་རུང་ཕར་བཀྲ་ཤིས་སྒང་འགྱོཝ་ད་ལུ་གནམ་མེད་ས་མེད་ཏི་རུ་དགོཔ་སྦེ་མེད་ལགས། ང་འདི་ཤོག་ཟེར་སླབ་ཅི་ད་ག་རི་བཏང་སྦེ་འགྱོ། ཕར་ལུ་རོགས་ཀྱིས་ཡོད་པ་ཅིན་ཨ་ནི་སྦེ་འབད་ནི་གི་ཨ་ནི་མས། དཀའ་ངལ་ཅིག་ང་བཅས་ར་ཐོབ་མི་འདི་ཚུ་གིས་ཡང་ག་ཅི་ལས་བརྟེན་ཏེ་གི་ཐོབ་ཅི་ག་ཅི་ལེགས་ཤོམ་སྦེ་གདོང་ཁར་མཉམ་རུབ་འབད་དགོཔ་འདུག་ལགས། ལེ་ཤ། ལགས་ལགས། ག་ར་མཉམ་འབྲེལ་དང་ད་ལྟོ་ཨ་ནི་མཉམ་འབྲེལ་གྱི་ཐད་ཁར་ཨ་ཙི་འགྱོ་མི་བཏུབ་པས་ཟེར་མནོཝ་མས། རང་གིས་དཔེ་འབད་བ་ཅིན་འདི་ཕར་གྱི་འབད་ཐངས་སོ་སོ་ཨ་ཙི་རེ་ཡོད་ཡོདཔ་སྦེ་འབད་ནི་མ་ཤེས། ཏེ་ནཱ་ལས་ཕར་འབད་ཡི་འབད་འབདཝ་ད་འགྱོ་དོ། དེ་འབདཝ་ད་མཉམ་འབྲེལ་གྱི་ཨ་ཙི་ཐོན་ནི་འདི་ཐོནམ་མས་ལགས། ཨ་ཙི་དཀའ་ངལ་མ་ད་མཇུག་ཅིག་ལགས་ནཱ་ལུ་ད་དྲི་བ་ཟེར་མི་ད་མཇུག་ཅིག་ནཱ་གི་ཁ་ཐུག་ལས་ཏེ་མ་པ་ཏེ་མ་འོངས་པ་ནང་ལུ་འཆར་གཞི་ག་ཅི་བཟུམ་ཅིག་ར་བརྩམ་དོ་ག། དེ་ལས་གཞན་ད་ནཱ་ལས་ཕར་ག་ཅི་ར་གསུང་ནི་ཟེར་ནི་དང་འབྲེལ་བའི་གི་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ལགས་སོ་ལགས། ད་རིས་གོ་སྐབས་ཐོབ་ད་ལུ་ཏེ་མགྱོགས་པ་ར་ང་བཅས་ཀྱིས་ཨ་ནི་སི་ཊོག་གི་ཀི་དེབ་འདི་པར་སྐྲུན་འབད་བཀྲམ་སྤེལ་ཡང་འབད་དགོ་པས་ལགས། རིན་མེད་སྟོང་པ་སྦེ་འབད། ཨ་ནི་འབདཝ་ད་ལུ་ད་ལྟོ་མ་དངུལ་མ་ཐོབ་པར་ཨ་ཙི་ཅིག་ཡོད། ཨ་ནི་ཐོབ་ཞིནམ་ལས་ཨ་ནི་རྫོང་ཁག་འདི་ཨིང་སྐད་གཉིས་ཆ་ར་ཡོད། ཏེ་ཨ་ནི་ནང་ལུ་རང་ས་གི་ཞིབ་དཔྱད་རྐྱབ་མི་འདི་ཐོབ་ཀྱི་སྦེ་སྡོད་ཡོད་ཟེར། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་མི་90%་90%་དེ་ཅིག་བཀག་ཚུགས་པའི་གི་ནད་གཞི་ཅིག་མས་པ་ལགས། འདི་འབོ་ནི་གི་མེད་པའི་ནད་གཞི་ཡང་ཨིན་མས། ཏེ་འབྲུག་མི་ཆེ་འབྲིང་ཆུང་གསུམ་གྱིས་ད་ལྟོ་ང་ར་ཡོད་ས་ལས་ཕར་འདི་རྒྱབ་སྐྱོར་ཡང་གནང་སྟེ་ད་ལས་ཕར་འབད་དེ་འབད་ག་ར་ཨིན་རུང་ཨ་ནི་གཟེར་ཁམས་འདི་ག་གཟེར་ཁམས་ཀྱི་ནད་གཞི་ཟེར་མི་འདི་ག་ཅི་ཨིན་ན་ཏེ་མཁྱེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སི་ཀི་རི་ནིང་རེ་འབད་འབདཝ་ད་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། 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 གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་འབྲུག་གཟེར་ནད་གཞི་ཚོགས་ཀྱི་ཏེ་བཀོད་ཁྱབ་མདོ་ཆེན་དང་གཅིག་ཁར་ལུ་འདི་ནང་ལུ་གཙོ་བོ་ར་ང་བཅས་ར་གི་གཟེར་ནད་ལས་བརྟེན་ཏེ་གིས་སྦེ་མི་འདི་ཚུ་ལུ་དཀའ་ངལ་ག་དེ་སྦེ་བྱུང་དོ་ག། འདི་ཚུ་ང་བཅས་ར་གིས་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་མི་སེར་འདི་ཚུ་གིས་ཧ་གོ་དགོཔ་ག་ཅི་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ཅི་ལོག་སྟེ་ར་ནཱ་གནས་ས་དང་འདྲཝ་ཅིག་སྦེ་ལོག་ཞུ་དགོ་པས། ཁག་ཆེ་ཤོས་ད་ང་བཅས་ར་གི་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས། ཨིནམ་ལས་བརྟེན་ཏེ་གིས་སྦེ་གཟེར་ནད་འདི་ཐོབ་ཞིནམ་ལས་ཚུར་དུས་ཡུན་ཆུ་ཚོད་4་དང་5་གི་ནང་འཁོད་ནང་ལུ་ ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཤེསཔ་འདྲཝ་ཅིག་འབད་བ་ཅིན་སྨན་ཁང་ནང་ལུ་འགྱོ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དུས་ཚོད་ནང་འཁོད་ནང་ལུ་སྨན་ཁང་ནང་ལྷོད་ཚུགས་པ་ཅིན་གཟེར་ནད་འདི་འདི་ཨ་རྟག་ཧ་ལུ་རང་གིས་ལོག་དྲག་ཚུགསཔ་ཨིན་པས་ཟེར་ཞུ་ནི་ལགས། དུས་ཡུན་ཆུ་ཚོད་4དང་5གི་ནང་འཁོད་ནང་ལུ་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རང་གི་མི་ཚེ་ཅིག་འདི་ང་བཅས་ར་གི་མལ་ཆ་ནང་ལས་ལོང་མ་ཚུགས་པར་དཀའཝ་སྤྱད་དེ་གིས་སྡོད་དགོ་པའི་གི་གནས་སྟངས་ནང་ལུ་འགྱུར་བ་ལས་བརྟེན་ཏེ་གིས་སྦེ་དུས་ཚོད་འདི་གནམ་མེད་ས་མེད་ཁག་ཆེཝ་ཨིན་མས་ཟེར་ཞུ་ནི་ལགས། དུས་ཚོད་ཁར་ལུ་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77ཀླད་ཀོར་ཀླད་ཀོར་དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དེ་ལས་རིན་བསྡུར་སྒྲིག་གཞི་ཚུ་སྤྱི་ཟླ་2པའི་སྤྱི་ཚེས་21གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཁྲིམས་ཀྱི་འཛིན་སྐྱོང་པ་དང་མཉམ་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྒོ་ནོར་བཅའ་ཁྲིམས་2015མའི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་སྤྱི་ཚེས་28ལས་སྤྱི་ཟླ་3པའི་སྤྱི་ཚེས་29ཚུན་རང་ཟླ་དང་པའི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ ཧོམ་ཟེར་མི་འདི་ནང་ཡོདཔ་འདི་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་བཙུགས་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English news of the BBS. I am Isha Gyaltsen. First, the headlines. Japan extends largest ever loan to Bhutan for hydropower development. Bhutan Airlines partners with RSPN to promote carbon neutral flying through carbon offset program. And Bhutan One Health Symposium aims for stronger multi-sectoral collaboration. Now the details. Japan has granted its largest ever concessional loan to Bhutan, amounting to over 13.6 billion Japanese yen, which is approximately 7.8 billion ngultrum, for the construction of three small hydropower plants in the country. The Finance Minister and the Chief Representative of Japan International Cooperation Agency, or JICA, signed the official Development Assistance, or ODA, loan agreement today in Thimphu. According to JICA, this marks Japan's first direct support for hydropower development in Bhutan. The loan will facilitate the procurement of electromechanical equipment for the 90 megawatt Chomori hydropower plant in Samdrup Jongkhar, along with the 26 megawatt Druk Bindu 1 and 2 plants in Samtse. Moreover, it will also be used for procurement and laying of transmission lines and consulting services. The construction of the three projects began in 2023. The loan comes with highly concessional terms with an annual interest rate of 2.05% for construction and 0.55% for consulting services. The repayment period is 25 years with a 7-year grace period. Officials said that these projects aim to meet Bhutan's growing power demand and boost electricity exports during the monsoon, contributing to the country's socio-economic development and decarbonization efforts across the South Asia region. The loan agreement follows an exchange of notes between the Royal Bhutanese Embassy and the Embassy of Japan in New Delhi recently. Hydropower is one of the main engines of Bhutan's economy, and during the next 15 years, the government envisages building additional 20,000 megawatt of electricity, 15,000 through the renewable hydropower plant and 5,000 megawatt through the solar plant. This JICA loan will help us in achieving our dream. We'd like to contribute more concerning the hydropower plant constructions. So in order to reach to the goal of the Bhutanese government set at the 13th development grant, the development plan, and also the other strategies of the Bhutanese economic developments. The project will be executed by the Druk Green Power Corporation, Druk Hydro Energy Limited, and Bhutan Power Corporation. Chomori, Druk Bindu 1 and 2 hydropower plants are expected to be completed by May 2029. Namgay Dem, BBS News. The annual Phurbi Drupchen at Kuensel Phodrang in Thimphu concluded today with a Ngoedrup Lhawang blessing. The Tsulha Lopen of the Central Monastic Body, who led the week-long event, administered the wang. This fifth edition of the ceremony was held for the peace and prosperity of the nation, with special prayers for the well-being of His Majesty the King. In addition, the Tsulha Lopen presented khada and certificates to over 100 monks who graduated from Tango University of Buddhist Studies and Dorden Tashithang Buddhist University. Now, studies have shown that the aviation industry globally contributes about 2 to 3% to global carbon emissions from fossil fuel combustion. In a bid to help mitigate the impact, the country's only private airlines company, Bhutan Airlines, is offering its passengers the opportunity to voluntarily contribute to conservation efforts through its carbon offset program. In return, donors will gain free access to key conservation centers in the country. For instance, in a Paro New Delhi round trip covering more than 2,500 kilometers, each passenger on a Bhutan Airlines plane contributes approximately 200 kilograms of carbon emission during the flight. Offsetting that amount of carbon costs nearly 114 ngultrum, according to Carbon Click, a New Zealand-based carbon offset company. In addition to fuel combustion, the aviation sector contributes 3.5% to global warming through contrails and nitrogen oxide emission. To help address this, the Bhutan Airlines has partnered with the Royal Society for Protection of Nature, RSPN, and launched the Carbon Offset Program last week. Carbon offset is the practice of compensating for the carbon dioxide emissions produced by an activity by investing in projects that reduce or remove an equivalent amount of carbon dioxide from the atmosphere. Bhutan Airlines' decision to initiate carbon offset program is a part of our commitment to environmental sustainability. It aligns with the global effort of mitigating climate change and, of course, Bhutan's goal of remaining as a carbon negative country la. And I'm sure many people will know that airlines by nature emit a lot of carbon dioxide and greenhouse gases. Through this program, passengers can voluntarily contribute during ticket booking or donate any amount. The funds will support RSPN's initiative on climate resilience, biodiversity conservation, and sustainable livelihoods. There are three projects that we have identified. One is the afforestation in Changchi, which is the habitat for the white-bellied heron. The other one is protection and conservation of the wetland in Phobjikha, which is the habitat for ཨ་ནི་ལགས་black-necked crane. And the other one, and lastly, the third project that we have supported is the ཨ་ནི་ལགས་providing clean drinking water to vulnerable communities ལགས། Contributors to the carbon offset program will get a free entry to the Black-necked Crane Educational Center in Phobjikha and the White-bellied Heron Conservation Center in Tsirang. These centers otherwise charge foreigners 200 to 300 ngultrum and locals 50 to 100 ngultrum for a visit. Bhutan Airlines say the donations, including carbon offsets, will be accounted and audited annually as part of RSPN annual audit. By participating in this initiative, travelers will help Bhutan maintain its carbon neutral status while supporting endangered species conservation and the well-being of local communities. For Kezang Chophel, this is Singye Dema for BBS News. Water is essential for life, but as climate change intensifies and water shortages grow, managing this critical resource has become a pressing challenge. In Bhutan, where water is abundant but not always accessible, the debate over whether water should remain a public good or be commercialized is emerging. The recently concluded Paro Forum, led by the JSW School of Law, explored how public-private partnerships could play a role in tackling water scarcity and ensuring sustainable management. Students from the Human Dignity Clinic and the Climate Change and Environmental Law Clinic at JSW School of Law, who served as panelists for the discussion, presented their research findings on the topic. Over the past few months, they visited water-scarce areas in Paro and Punakha to gather insights from local communities. They also consulted relevant agencies and experts to assess the feasibility and implications of water commercialization. Their research revealed that while Bhutan does not face a severe or widespread water crisis, some communities experiencing acute shortages believe a balanced approach could help ensuring water supply remains accessible and affordable. At the forum, panelists suggested that commercializing water could improve management and conservation. However, others raised concerns about equity and accessibility, stressing that water should remain a fundamental right rather than a commodity. So while we did this research, we found out that there were more questions to our research than answers. There were mixed responses. So here we are not exactly promoting water privatization, but what we're saying is there is a potential for water commercialization in Bhutan. Our perspective on the commercialization of water is that it must not be a completely private enterprise. Currently, with the legal frameworks that we have in hand, private entities are allowed a certain part of distribution and supplying of water, but not ownership of the resource itself. So most importantly, when we do look into water as a resource, we need to ensure that any form of commercialization ensures that inclusivity, innovation, affordability and accessibility is taken into prime consideration. The discussion emphasized that Bhutan must act now to manage its water resources wisely, ensuring water accessibility to all. Bhutan has abundant water resources, but their distribution and accessibility remain a challenge in some areas. Currently, water resources are primarily managed as a public good rather than a commercial commodity. The government controls water resources, ensuring that access to clean water remains a fundamental right for all citizens. The Water Act of Bhutan 2011 emphasizes water as a public resource, prioritizing its use for drinking, agriculture, and hydropower over commercial purposes. For Namgay Wangchuk in Paro, Deki Lhazom for BBS News. An 89-year-old man lost his life in a fire accident at Milamthang village in Samtse's Tendruk Gewog yesterday evening. The incident is believed to have occurred while the elderly man was sleeping in his kitchen near a traditional mud stove. It is suspected that his blanket caught fire, leading to the fatal accident. The blaze partially damaged the semi-permanent kitchen. The deceased was alone at the time, as his son and daughter-in-law were away for work. While authorities have ruled out foul play for now, the case remains under investigation. To address pressing health issues and emerging threats affecting people, animals, and the environment through a unified approach, the Bhutan One Health Symposium is underway in Tsirang. The symposium, which began yesterday, is an approach aimed at strengthening the country's preparedness against future health threats by fostering collaboration among multiple sectors. The symposium is themed Building a Resilient Future, One Health Approaches at All Levels to Emerging Threats. More than 100 public and animal health experts, alongside officials including a few executives from the Health Ministry, the Agriculture and Livestock Ministry, the Energy and Natural Resources Ministry, and local government leaders are attending the three-day symposium. Experts highlighted that most of emerging infectious diseases originate from animals. Recognizing this, officials from the Health Ministry said that adopting an integrated approach has become increasingly crucial to control disease outbreaks. Moreover, the officials said that such multi-stakeholder symposium will help enhance preparedness against potential health threats such as mpox. The health secretary emphasized the importance of collaboration in responding to disease outbreaks in the country. Take rabies as an example. We often don't know who is really responsible. Health officials consider it as their responsibility only when patients visit hospitals. However, since the disease originated from animals, many feel that veterinary officials are responsible for controlling the disease. So, moving forward, we must bridge these gaps and work together to combat diseases effectively. We also want to see what are the current plans, current mechanism, which has to be reviewed, which can be updated. So basically, through such meetings, such symposium, we will be able to see our gaps, and after identifying some gaps, then we will be able to really come up with some improvements, some, like, recommendations or some resolutions from this workshop. The three-day conference includes scientific presentations, expert panel discussions, and interactive group works. These sessions will explore critical health issues requiring joint action from multi-stakeholders. Participants will also share knowledge, insights, and solutions to guide the ongoing revision of the Bhutan One Health Strategic Plan. For the first time, the symposium is being held at the district level, incorporating local leaders from eight gewogs in Tsirang, making the conference inclusive. Experience from COVID-19, it really shows that we need to be really, like, you know, unified. We have to work very, like, in a collaboration approach, not only limited to the national level. So far, the One Health concept has been only at the national level, and now we are trying to also go beyond national level, and we're going to the field level. So in doing so, we are also trying to take this One Health approach beyond just One Health, like One Health stakeholders, especially animal and human health. Local leaders should not assume that disease control is solely the responsibility of doctors and specialists. Instead, they should actively find ways to support disease prevention and management in the communities. We must also provide capacity building training at the gewog levels to strengthen disease control efforts. Disease control ལུ་འདི་གནམ་མེད་ས་མེད་ཀྱི་ང་བཅས་ད་ནངས་པ་ཀེ་པེ་སི་ཊི་བིལ་ཌིང་བཟོ་གནང་ཟེར་ཨིན། The fourth edition of the One Health Symposium was held in 2018. It could not be continued due to disruptions caused by the COVID-19 pandemic and funding limitations. For Pema Tshewang in Tsirang, this is Samten Dolkar, BBS News. Businesses in Gelephu are experiencing a surge in activity driven by an increasing number of religious and economic events. From international cricket tournaments to prayer ceremonies and trade shows, the town is witnessing an array of activities. This growing influx of visitors has significantly benefited the hospitality sector, with hoteliers reporting a rise in advance bookings. One of the key events fueling this trend is the upcoming Nyingthig Tabpel Empowerment and Transmission by Namkhai Nyingpo Rinpoche, scheduled for next month. The empowerment and transmission ceremony, which will be held at Thubten Choekhor Thang, has already created an early demand for accommodations as devotees from across the country and beyond seek lodging in Gelephu. The religious event will take place from March 6 to March 29, ensuring sustained business activity for nearly a month. རུམ་གྱི་སྐོར་ལས་འདི་ཧ་ལམ་ཅིག་ལུ་ཀོལ་འོང་འདི་ཞུ་ནི། ག་ཅི་སྦེ་སླབ་ད་ཨ་ནི་བཟུམ་ཅིག་ནང་འདི་ད་མི་གི་གེ་ཌ་རིང་ཟེར། We started receiving calls for room bookings a few days ago. People tend to gather for such events, and our six-room hotel has already booked three rooms for March. There are actually six rooms ཡོད་པ། The three rooms འདི་བུཀ་བྱས་ཅི་ཞུ་ནི་མཱརཆ་གི་དོན་ལུ། कोही बेला मान्छेहरू यति हुँदैन हो। There are usually not many visitors here. However, with the upcoming Wanglung ceremony, most of our rooms are already booked. पनि आउँदैन, अब यस्तै चलिबस्छ है। We have received visitors, mostly monks and elderly citizens. Currently, around four rooms are booked for the upcoming days. ནེཀསི་མནཐ་གི་དོན་ལུ་ཏེ། Gelephu is preparing to welcome a large number of devotees. For hoteliers and businesses, the early surge in bookings signals a promising future, reinforcing the town's growing reputation as both a religious and economic hub. With approximately 58 hotels in Gelephu, only two hold three-star ratings. This highlights an opportunity for further investment in the hospitality sector as demand continues to rise. For Karma Wangdi in Sarpang, Namgay Dem, BBS News. In sports, Bhutan's Transport United has been eliminated from the ongoing KP Oli Cup Football Championship. They lost against Nepal's defending champions Machhindra FC today after conceding a goal in the 81st minute. The tightly contested quarter-final matchup was played at the ANFA ground at Kathmandu in Nepal. Besides Transport United, another club from Uzbekistan joined seven Nepalese clubs in the tournament. The KP Oli Cup, launched in 2023 by the National Youth Federation of Nepal, aims to promote regional cooperation and nurture emerging talent. A recap of the headlines. Japan extends largest ever loan to Bhutan for hydropower development. Bhutan Airlines partners with RSPN to promote carbon neutral flying through carbon offset program. And Bhutan One Health Symposium aims for stronger multi-sectoral collaboration. In the weather forecast from the NCHM, mostly cloudy weather is expected over the country during the next three days. Light rain or snowfall is likely over high altitude areas and passes towards the evening and night hours. Thunderstorms accompanied by lightning and gusty winds are likely over a few places in the northern and western parts of the country during this time. Well, that is all for tonight. Thank you for joining us. Take care. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Drugel Jab village under Tsengtho Gewog, Paro Dzongkhag. The ASF outbreak affecting one household with nine pigs was confirmed through RT-PCR test on 24th of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. In accordance with Section 38(1) of the Anti-Corruption Act of Bhutan 2011 and Asset Declaration Rules 2022, the Anti-Corruption Commission thereby notifies all covered persons to file your annual asset declaration of the income year 2024 within the period from 1st of March till 30th of April 2025. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD within the stipulated deadline. Failure would invite penalties as per sections 38(4) and 5 of the ACAB 2011 and sections 53 and 54 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02 337423 or 17112453. Are you dreaming of studying abroad? Let Chesed Rikshung Education Consultancy and Placement Firm turn the dream into reality. With over 3 years of experience, we have successfully guided students to top universities across the world. We offer a wide range of courses, including engineering, teaching, nursing, business, and IT, partnering with trusted universities for a smooth and worry-free process. Here's why you should choose us. You can pay after your visa offer. Our experts craft them for free to boost your visa success. Moreover, we provide accommodation services and pick and drop services. Start your future with confidence. With Chesed Rikshung Education Consultancy and Placement Firm, your trusted partner in overseas education. With the reference to Gyalrap Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02 322 3284 or 325116 or 325118 or 322694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. The Dzongkhag administration in Punakha has initiated 280 meter of road widening works from the Dzong viewpoint to Punakha Central School. In this context, the Dzongkhag has arranged the following timing for commuters. The work will start at 9 a.m. and it will be open to traffic after every 20 minutes. The lunch breaks is from 1 p.m. to 2 p.m. and the work again starts from 2 p.m. The traffic will be open again after 20 minutes. Evening and night, 6 p.m. to 12 midnight. The traffic will open at the top of every hour if required. Please note that the road will open during emergencies as and when required. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations as non-compliance will result in appropriate enforcement actions. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Ministry of Agriculture and Livestock thereby informs the general public of a confirmed outbreak of African swine fever in Zomlingthang village under Gelephu Gewog, Sarpang Dzongkhag. The ASF outbreak affecting one household with four pigs was confirmed through RT-PCR test on 21st of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotel and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forests and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough, or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted interagency forest fire coordinating group la. It started from Thimphu as a piloting, and then now it has been replicated to 13 fire-prone districts la. In gist, interagency forest firefighting group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since the number of forest fires are increasing in the country, now people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon la, and we also had DLDGM in the scene there. So along with them, we instituted a AI-driven forest fire severity and exposure index la. The forest fire severity index actually shows how much a particular forest stand is prone or is exposed to the fire intensity la, the risks of fire intensity. And coming to the exposure index, we have the exposure of buildings to the risks of forest fire la. So we actually built as a preliminary phase, and we actually aim to develop this system to actually further elevate our forest fire management effort la. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert la. So this kind of early detection system had been actually instituted, but they are not as effective la. So in order to have an effective early detection and monitoring system, I think that we should be seeking technical assistance from those developed nations to adopt here la. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country la? Well, forest fire has a very profound impact, profound negative impact on the environment la. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change la. And the conflict doesn't end there la. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem la. Could you highlight some more challenges that are being faced by the department? Well, to highlight on some of the challenges the department is currently facing la, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire la. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire la. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression la. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, a system that that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that la? Well, the thinning exercise doesn't necessarily mean to extract all the forested areas. It doesn't mean deforestation la. Thinning is actually a selective cutting of trees la. So we cut trees that are not healthy la. So on that regard, so most of the forest fire, it actually starts from wildland-urban interface, and thinning in the wildland-urban interface will really mitigate or reduce the impact, because we are removing those dry, worn-out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations, as non-compliance will result in appropriate enforcement actions. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Ministry of Agriculture and Livestock thereby informs the general public of a confirmed outbreak of African swine fever in Zomlingthang village under Gelephu Gewog, Sarpang Dzongkhag. The ASF outbreak affecting one household with four pigs was confirmed through RT-PCR test on 21st of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotel and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Kuzuzangpo and welcome to the English news of the BBS. I am Isha Gyaltsen. First, the headlines. Japan extends largest ever loan to Bhutan for hydropower development. Bhutan Airlines partners with RSPN to promote carbon neutral flying through carbon offset program. And Bhutan One Health Symposium aims for stronger multi-sectoral collaboration. Now the details. Japan has granted its largest ever concessional loan to Bhutan, amounting to over 13.6 billion Japanese yen, which is approximately 7.8 billion ngultrum, for the construction of three small hydropower plants in the country. The Finance Minister and the Chief Representative of Japan International Cooperation Agency, or JICA, signed the official Development Assistance, or ODA, loan agreement today in Thimphu. According to JICA, this marks Japan's first direct support for hydropower development in Bhutan. The loan will facilitate the procurement of electromechanical equipment for the 90 megawatt Chomrong hydropower plant in Samdrup Jongkhar, along with the 26 megawatt Druk Bindu 1 and 2 plants in Samtse. Moreover, it will also be used for procurement and laying of transmission lines and consulting services. The construction of the three projects began in 2023. The loan comes with highly concessional terms, with an annual interest rate of 2.05% for construction and 0.55% for consulting services. The repayment period is 25 years with a 7-year grace period. Officials said that these projects aim to meet Bhutan's growing power demand and boost electricity exports during the monsoon, contributing to the country's socio-economic development and decarbonization efforts across the South Asia region. The loan agreement follows an exchange of notes between the Royal Bhutanese Embassy and the Embassy of Japan in New Delhi recently. Hydropower is one of the main engines of Bhutan's economy, and during the next 15 years, the government envisages building additional 20,000 megawatt of electricity, 15,000 through the renewable hydropower plant and 5,000 megawatt through the solar plant. This JICA loan will help us in achieving our dream. We'd like to contribute more concerning the hydropower plant constructions. So in order to reach to the goal of the Bhutanese government set at the 13th development grants, the development plan, and also the other strategies of the Bhutanese economic developments. The project will be executed by the Druk Green Power Corporation, Druk Hydro Energy Limited, and Bhutan Power Corporation. Chomrong, Druk Bindu 1 and 2 hydropower plants are expected to be completed by May 2029. Namgay Dem, BBS News. The annual Phurbi Drupchen at Kuenselphodrang in Thimphu concluded today with a Ngoedrup Lhawang blessing. The Tsulha Lopen of the Central Monastic Body, who led the week-long event, administered the Wang. This fifth edition of the ceremony was held for the peace and prosperity of the nation, with special prayers for the well-being of His Majesty the King. In addition, the Tsulha Lopen presented khada and certificates to over 100 monks who graduated from Tango University of Buddhist Studies and Dorden Tashithang Buddhist University. Now, studies have shown that the aviation industry globally contributes about 2 to 3% to global carbon emissions from fossil fuel combustion. In a bid to help mitigate the impact, the country's only private airlines company, Bhutan Airlines, is offering its passengers the opportunity to voluntarily contribute to conservation efforts through its carbon offset program. In return, donors will gain free access to key conservation centers in the country. For instance, in a Paro New Delhi round trip covering more than 2,500 kilometers, each passenger on a Bhutan Airlines plane contributes approximately 200 kilograms of carbon emission during the flight. Offsetting that amount of carbon costs nearly 140 ngultrum, according to Carbon Click, a New Zealand-based carbon offset company. In addition to fuel combustion, the aviation sector contributes 3.5% to global warming through contrails and nitrogen oxide emission. To help address this, the Bhutan Airlines has partnered with the Royal Society for Protection of Nature, RSPN, and launched the Carbon Offset Program last week. Carbon offset is the practice of compensating for the carbon dioxide emissions produced by an activity by investing in projects that reduce or remove an equivalent amount of carbon dioxide from the atmosphere. Bhutan Airlines' decision to initiate carbon offset program is a part of our commitment to environmental sustainability. It aligns with the global effort of mitigating climate change and, of course, Bhutan's goal of remaining as a carbon negative country la. And I'm sure many people will know that airlines by nature emit a lot of carbon dioxide and greenhouse gases. Through this program, passengers can voluntarily contribute during ticket booking or donate any amount. The funds will support RSPN's initiative on climate resilience, biodiversity conservation, and sustainable livelihoods. There are three projects that we have identified. One is the afforestation in Changchi, which is the habitat for the white-bellied heron. The other one is protection and conservation of the wetland in Phobjikha, which is the habitat for ani la, black-necked crane. And the other one, and the lastly, the third project that we have supported is the ani la, providing clean drinking water to vulnerable communities la. Contributors to the carbon offset program will get a free entry to the Black-Necked Crane Educational Center in Phobjikha and the White-Bellied Heron Conservation Center in Tsirang. These centers otherwise charge foreigners 200 to 300 ngultrum and locals 50 to 100 ngultrum for a visit. Bhutan Airlines say the donations, including carbon offsets, will be accounted and audited annually as part of RSPN annual audit. By participating in this initiative, travelers will help Bhutan maintain its carbon neutral status while supporting endangered species conservation and the well-being of local communities. For Kezang Chophel, this is Singye Dema for BBS News. Water is essential for life, but as climate change intensifies and water shortages grow, managing this critical resource has become a pressing challenge. In Bhutan, where water is abundant but not always accessible, the debate over whether water should remain a public good or be commercialized is emerging. The recently concluded Paro Forum, led by the JSW School of Law, explored how public-private partnerships could play a role in tackling water scarcity and ensuring sustainable management. Students from the Human Dignity Clinic and the Climate Change and Environmental Law Clinic at JSW School of Law, who served as panelists for the discussion, presented their research findings on the topic. Over the past few months, they visited water-scarce areas in Paro and Punakha to gather insights from local communities. They also consulted relevant agencies and experts to assess the feasibility and implications of water commercialization. Their research revealed that while Bhutan does not face a severe or widespread water crisis, some communities experiencing acute shortages believe a balanced approach could help ensuring water supply remains accessible and affordable. At the forum, panelists suggested that commercializing water could improve management and conservation. However, others raised concerns about equity and accessibility, stressing that water should remain a fundamental right rather than a commodity. So while we did this research, we found out that there were more questions to our research than answers. There were mixed responses. So here we are not exactly promoting water privatization, but what we're saying is there is a potential for water commercialization in Bhutan. Our perspective on the commercialization of water is that it must not be a completely private enterprise. Currently, with the legal frameworks that we have in hand, private entities are allowed a certain part of distribution and supplying of water, but not ownership of the resource itself. So most importantly, when we do look into water as a resource, we need to ensure that any form of commercialization ensures that inclusivity, innovation, affordability and accessibility is taken into prime consideration. The discussion emphasized that Bhutan must act now to manage its water resources wisely, ensuring water accessibility to all. Bhutan has abundant water resources, but their distribution and accessibility remain a challenge in some areas. Currently, water resources are primarily managed as a public good rather than a commercial commodity. The government controls water resources, ensuring that access to clean water remains a fundamental right for all citizens. The Water Act of Bhutan 2011 emphasizes water as a public resource, prioritizing its use for drinking, agriculture, and hydropower over commercial purposes. For Namgay Wangchuk in Paro, Deki Lhazom for BBS News. An 89-year-old man lost his life in a fire accident at Milamthang village in Samtse's Tendruk Gewog yesterday evening. The incident is believed to have occurred while the elderly man was sleeping in his kitchen near a traditional mud stove. It is suspected that his blanket caught fire, leading to the fatal accident. The blaze partially damaged the semi-permanent kitchen. The deceased was alone at the time, as his son and daughter-in-law were away for work. While authorities have ruled out foul play for now, the case remains under investigation. To address pressing health issues and emerging threats affecting people, animals, and the environment through a unified approach, the Bhutan One Health Symposium is underway in Tsirang. The symposium, which began yesterday, is an approach aimed at strengthening the country's preparedness against future health threats by fostering collaboration among multiple sectors. The symposium is themed Building a Resilient Future, One Health Approaches at All Levels to Emerging Threats. More than 100 public and animal health experts, alongside officials including a few executives from the Health Ministry, the Agriculture and Livestock Ministry, the Energy and Natural Resources Ministry, and local government leaders are attending the three-day symposium. Experts highlighted that most of emerging infectious diseases originate from animals. Recognizing this, officials from the Health Ministry said that adopting an integrated approach has become increasingly crucial to control disease outbreaks. Moreover, the officials said that such multi-stakeholder symposium will help enhance preparedness against potential health threats such as mpox. The health secretary emphasized the importance of collaboration in responding to disease outbreaks in the country. Take rabies as an example. We often don't know who is really responsible. Health officials consider it as their responsibility only when patients visit hospitals. However, since the disease originated from animals, many feel that veterinary officials are responsible for controlling the disease. So, moving forward, we must bridge these gaps and work together to combat diseases effectively. We also want to see what are the current plans, current mechanism, which has to be reviewed, which can be updated. So basically, through such meetings, such symposium, we will be able to see our gaps, and after identifying some gaps, then we will be able to really come up with some improvements, some, like, recommendations or some resolutions from this workshop. The three-day conference includes scientific presentations, expert panel discussions, and interactive group works. These sessions will explore critical health issues requiring joint action from multi-stakeholders. Participants will also share knowledge, insights, and solutions to guide the ongoing revision of the Bhutan One Health Strategic Plan. For the first time, the symposium is being held at the district level, incorporating local leaders from eight gewogs in Tsirang, making the conference inclusive. Experience from COVID-19, it really shows that we need to be really, like, unified. We have to work very, like, in a collaboration approach, not only limited to the national level. So far, the One Health concept has been only at the national level, and now we are trying to also go beyond national level, and we're going to the field level. So in doing so, we are also trying to take this One Health approach beyond just One Health, like, One Health stakeholders, especially animal and human health. Local leaders should not assume that disease control is solely the responsibility of doctors and specialists. Instead, they should actively find ways to support disease prevention and management in the communities. We must also provide capacity building training at the gewog levels to strengthen disease control efforts. Disease control ལུ་འདི་གནམ་མེད་ས་མེད་ཀྱི་ང་བཅས་ད་ནངས་པ་ཀེ་པ་སི་ཊི་བིལ་ཌིང་བཟོ་ར་བཟོ་དགོ། The fourth edition of the One Health Symposium was held in 2018. It could not be continued due to disruptions caused by the COVID-19 pandemic and funding limitations. For Pema Tshewang in Tsirang, this is Samten Dolkar, BBS News. Businesses in Gelephu are experiencing a surge in activity driven by an increasing number of religious and economic events. From international cricket tournaments to prayer ceremonies and trade shows, the town is witnessing an array of activities. This growing influx of visitors has significantly benefited the hospitality sector, with hoteliers reporting a rise in advance bookings. One of the key events fueling this trend is the upcoming Nyingthig Tabpel Empowerment and Transmission by Namkhai Nyingpo Rinpoche, scheduled for next month. The empowerment and transmission ceremony, which will be held at Thubten Choekhor Thang, has already created an early demand for accommodations as devotees from across the country and beyond seek lodging in Gelephu. The religious event will take place from March 6 to March 29, ensuring sustained business activity for nearly a month. རུམ་གྱི་སྐོར་ལས་འདི་ཧ་ལམ་ཅིག་ལུ་ཀོལ་འོང་འདི་ཞུ་ནི། ག་ཅི་སྦེ་སླབ་ད་ཨ་ནི་བཟུམ་ཊའིམ་ནང་འདི་ད་མི་གི་གེ་ཌ་རིང་ཟེར། We started receiving calls for room bookings a few days ago. People tend to gather for such events, and our six-room hotel has already booked three rooms for March. The actually six rooms ཡོད་པ། The three rooms འདི་བུཀ་བྱས་ཅི་ཞུ་ནི་མཱརཆ་གི་དོན་ལུ། कोही बेला मान्छेहरू यति हुँदैन हो। There are usually not many visitors here. However, with the upcoming Wanglung ceremony, most of our rooms are already booked. पनि आउँदैन, अब यस्तै चलिबस्छ है। We have received visitors, mostly monks and elderly citizens. Currently, around four rooms are booked for the upcoming days. ཧ་ལམ་ད་ལྟོ་བཏུབ་པའི་ནང་མི་ནེགསི་མནཐ་གི་དོན་ལུ་ཏེ། Gelephu is preparing to welcome a large number of devotees. For hoteliers and businesses, the early surge in bookings signals a promising future, reinforcing the town's growing reputation as both a religious and economic hub. With approximately 58 hotels in Gelephu, only two hold three-star ratings. This highlights an opportunity for further investment in the hospitality sector as demand continues to rise. For Karma Wangdi in Sarpang, Namgay Dem, BBS News. In sports, Bhutan's Transport United has been eliminated from the ongoing KP Oli Cup Football Championship. They lost against Nepal's defending champions Machhindra FC today after conceding a goal in the 81st minute. The tightly contested quarter-final matchup was played at the ANFA ground at Kathmandu in Nepal. Besides Transport United, another club from Uzbekistan joined seven Nepalese clubs in the tournament. The KP Oli Cup, launched in 2023 by the National Youth Federation of Nepal, aims to promote regional cooperation and nurture emerging talent. A recap of the headlines. Japan extends largest ever loan to Bhutan for hydropower development. Bhutan Airlines partners with RSPN to promote carbon neutral flying through carbon offset program. And Bhutan One Health Symposium aims for stronger multi-sectoral collaboration. In the weather forecast from the NCHM, mostly cloudy weather is expected over the country during the next three days. Light rain or snowfall is likely over high altitude areas and passes towards the evening and night hours. Thunderstorms accompanied by lightning and gusty winds are likely over a few places in the northern and western parts of the country during this time. Well, that is all for tonight. Thank you for joining us. Take care. The Bhutan Food and Drug Authority thereby informs the public that in accordance with Section 16.5 of the Bhutan Livestock Act of 2001, the slaughtering, importation and sale of meat products will be strictly prohibited from February 28 to March 29, 2025. This measure is being implemented to observe Chomtril Dizang, the first month in the Bhutanese calendar. In line with this directive, the Bhutan Food and Drug Authority will be closely monitoring exit and entry point as well as other relevant areas to ensure compliance. Any individuals or entities found in violation of this order will be dealt with in strict accordance with the Bhutan Livestock Rules and Regulations 2017. The public is kindly reminded to adhere to these regulations, as non-compliance will result in appropriate enforcement actions. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phones/apple. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Ministry of Agriculture and Livestock thereby informs the general public of a confirmed outbreak of African swine fever in Zomlingthang village under Gelephu Gewog, Sarpang Dzongkhag. The ASF outbreak affecting one household with four pigs was confirmed through RT-PCR test on 21st of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotel and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire and according to the Forest and Nature Conservation Rules and Regulations, there are certain penalties that are imposed on them la. Could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain, and as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country ལགས། Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས། Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. System that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland urban interface. a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to actually bringing these plans into life la. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that la? Well, the thinning exercise doesn't necessarily mean to extract all the forested areas. It doesn't mean deforestation la. Thinning is actually a selective cutting of trees la. So we cut trees that are not healthy la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Ministry of Agriculture and Livestock thereby informs the general public of a confirmed outbreak of African swine fever, ASF, in Drugel Jab village under Tsengtho Gewog, Paro Dzongkhag. The ASF outbreak affecting one household with nine pigs was confirmed through RT-PCR test on 24th of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. In accordance with Section 38(1) of the Anti-Corruption Act of Bhutan 2011 and Asset Declaration Rules 2022, the Anti-Corruption Commission thereby notifies all covered persons to file your annual asset declaration of the income year 2024 within the period from 1st of March till 30th of April 2025. Kindly note that AD filed in the month of May will be considered as late declaration, while AD filed from 1st June onwards shall be considered as non-declaration. It is the responsibility of every covered person to file his or her AD within the stipulated deadline. Failure would invite penalties as per sections 38(4) and 5 of the ACAB 2011 and sections 53 and 54 of the ADR 2022. To confirm whether you are a covered person, kindly refer Annexure 1 and 2 of the ADR 2022 available at www.acc.org.bt. For clarification inquiries, kindly contact the AD administrator of your agency or Asset Declaration Management Division, ACC, at admd@acc.org.bt or call 02337423 or 17112453. Are you dreaming of studying abroad? Let Chesed Rikshung Education Consultancy and Placement Firm turn the dream into reality. With over 3 years of experience, we have successfully guided students to top universities across the world. We offer a wide range of courses, including engineering, teaching, nursing, business, and IT. Partnering with trusted universities for a smooth and worry-free process. Here's why you should choose us. You can pay after your visa offer. Our experts craft them for free to boost your visa success. Moreover, we provide accommodation services and pick and drop services. Start your future with confidence. With Chesed Rikshung Education Consultancy and Placement Firm, your trusted partner in overseas education. With the reference to Gyalrab Nyoen Limited announcement regarding fee collection in Kuensel Phodrang with Kuensel dated 20th January 2025, the Department of Culture and Dzongkha Development, Ministry of Home Affairs informs that Kuensel Phodrang has now been officially designated under the National Monuments of the Bhutan. The National Monument Fund Supervision Committee will oversee the collection of entry fees from international and regional visitors with effect from 1st of March 2025. They request the cooperation of all visitors, tour operators, and relevant agencies in supporting this initiative to ensure its smooth implementation. For further details or inquiries, please contact the Department of Culture and Dzongkha Development at 02322284 or 325116 or 325118 or 322694 during office hours. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02322600 during office hours or visit www.bbs.bt. The Dzongkhag administration in Punakha has initiated 280 meter of road widening works from the Dzong viewpoint to Punakha Central School. In this context, the Dzongkhag has arranged the following timing for commuters. The work will start at 9 a.m. and it will be open to traffic after every 20 minutes. The lunch breaks is from 1 p.m. to 2 p.m. and the work again starts from 2 p.m. The traffic will be open again after 20 minutes. Evening and night, 6 p.m. to 12 midnight. The traffic will open at the top of every hour if required. Please note that the road will open during emergencies as and when required. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.